ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཀྱི་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་དང་པ་ར་ཏེ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་གི་ཏེ་ལོ་ལྟར་སྨོན་ལམ་མཆོད་མེ་གི་ནང་ལུ་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་ཀྱི་ཁ་ཐུན་དགེ་སྦྱོར་གྱི་ཏེ་དཔེ་ཆ་འདི་སྒོ་འབྱེད་མཛད་གནང་ནུག། ཏེ་ཐུན་གྱི་དཔེ་ཆ་འདི་གཞུང་གྲྭ་ཚང་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་འབད་དེ་བསྡུ་སྒྲིག་འབད་ཡོདཔ་ད་ཏེ་ཨ་ལུ་ཚུ་ལུ་ལོ་ན་ཆུང་ཀུ་གི་སྒང་ལས་ར་ཆོས་ཀྱི་བརྩི་མཐོང་དང་གོམས་འདྲིས་ཚུ་ཚུད་བཅུག་ནི་གི་དོན་ལུ་ཨིན་མས། ཏེ་དཔེ་ཆ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལུ་བཀྲམ་སྟེ་སློབ་ཕྲུག་ཚུ་གི་ལྷབ་སྦྱང་དང་ཏེ་ཉིན་ལྟར་གྱི་ཆོས་ཕྱོགས་ཀྱི་ལས་རིམ་ཚུ་ནང་ལུ་བཙུགས་ནིའི་ལས་རིམ་འདུག། ཆུ་ཁ་རྫོང་ཁག་ལོག་ཅི་ན་རྒེད་འོག་ནང་ལུ་སྟག་ཏི་ཟམ་གསརཔ་རྐྱབ་མི་དེ་གིས་ཏེ་ལོག་ཅི་ན་དང་ཉེ་འདབས་ཀྱི་རྒེད་འོག་ཚུ་ལུ་ཏེ་མཐུད་འབྲེལ་ཡར་དྲག་བཏང་སྟེ་འཚོ་བའི་གནས་སྟངས་ཚུ་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། དེ་ཡང་ཏེ་ད་རེས་ས་གནས་ཀྱི་མི་ཚུ་གིས་ཏེ་སྐྱེལ་འདྲེན་དང་ཞབས་ཏོག་ཚུ་ཡང་ཏེ་ཡར་དྲག་བཏང་སྟེ་དཔལ་འབྱོར་གྱི་གོ་སྐབས་ཚུ་ལེགས་ཤོམ་ཐོབ་པའི་རེ་བ་བསྐྱེདཔ་ཨིན་མས། སྟག་ཏི་རོང་ཆུ་འདི་དུས་ཚོད་མང་ཤོས་ཅིག་ར་ཆུང་ཀུ་སྦེ་ར་འབབ་དོ་ཡོད་རུང་གནམ་བྱཱར་གྱི་དུས་ཚོད་ཁར་འདྲེས་དོ་ཡོདཔ་ལས་འཕྲལ་འཕྲལ་ར་མི་ཚུ་ཕར་ཚུར་རྒྱུན་འགྲུལ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་སེར་མང་ཤོས་ཅིག་ར་འཚོ་བ་སྐྱོང་ནི་གི་དོན་ལུ་སོ་ནམ་དང་སྒོ་ནོར་ལུ་བརྟེན་དོ་ཡོདཔ་ལས་ཟམ་ཅིག་མེད་མི་ལུ་བརྟེན་འཚོ་བའི་གནས་སྟངས་ལུ་ཐོ་སྦོམ་སྦེ་ར་ཕོག་སྟེ་འདུག། དེ་ཡང་གནམ་བྱཱར་གྱི་དུས་ཚོད་ཁར་འཕྲལ་འཕྲལ་ར་སོ་ནམ་པ་ཚུ་ལུ་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་གདོང་ལེན་བྱུང་སྟེ་འདུག། ཨིན་རུང་ད་རེས་རོང་ཆུ་སྡེ་དགུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་སྟེ་ཡོདཔ་ལས་སྟབས་མ་བདེཝ་འདི་སེལ་ཏེ་ཡོདཔ་ད་ཟམ་འདི་ཡང་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། पहिला चाहिँ एकदमै दुःख थियो। ཧེ་མ་འབད་བ་ཅིན་ཟམ་ཅིག་མེད་མི་ལུ་བརྟེན་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་ང་བཅས་ཚུ་སྐྱེལ་འདྲེན་འབད་ནི་དང་ལཱ་ཁག་བཏང་ནི་ཡོད། ཏེ་ཆརཔ་རྐྱབ་ཅི་ར་རོང་ཆུ་འདི་འདྲེས་ནི་ཡོད། ཨིན་རུང་ད་རེས་ཟམ་གསརཔ་ཅིག་རྐྱབ་སྟེ་ཡོདཔ་ལས་རྒེད་འོག་བཞི་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས། एकदमै बेनिफिट भएको छ ल। यो खोलाले गर्दाखेरि साग ཟམ་ཅིག་མེད་པའི་སྒང་ལས་སོ་ནམ་པ་ཚུ་ལུ་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་ནང་ལཱ་ཁག་བཏང་ནི་ཡོད། དེ་ཡང་དམིགས་བསལ་གྱིས་ར་གནམ་བྱཱར་གྱི་དུས་ལུ་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་མི་ཚུགས་དོ་ཡོདཔ་ལས་འོང་འབབ་ལུ་ཐོ་སྦོམ་སྦེ་ར་ཕོག་ནི་ཡོད། ཨིན་རུང་ད་རེས་ང་བཅས་ག་ར་སེམས་དགའ་སྟེ་ཡོད། जनताहरू खुसीमा थिए। གནམ་མེད་ས་མེད་མི་སེར་ལུ་ཁག་ཆེ་ཏོག་ཏོ་གི་ཟམ་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཟམ་པ་མེད་པ་ལས་བརྟེན་ཏེ་གིས་ཏེ་གནམ་མེད་ས་མེད་ད་ང་བཅས་ལོག་ཅི་ན་རྒེད་འོག་རྐྱངམ་ཅིག་མ་འདྲ་བར་ད་ཡར་དུང་ནག་དང་མེ་ཏོག་ཁ་རྒེད་འོག་དེ་བཟུམ་སྦེ་ར་དགེ་གླིང་རྒེད་འོག་གི་མི་འདི་ཚུ་ནཱ་ལས་འགྲོ་འགྲུལ་འབདཝ་མས། ཕུན་ཚོགས་གླིང་རྒེད་འོག་གི་ཡང་ཏེ་ནཱ་ལས་འགྲོ་འགྲུལ་འབདཝ་མས་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ཟམ་པ་མེདཔ་ད་ལུ་ད་མི་འདི་ཚུ་ཡང་ཞག་ནཱ་ར་གནས་དགོཔ་ཐོན་ནི་ཟེར་ཞུ་ནི་སྦེ་ཨིན། ཟམ་འདི་ཡང་འགྲོ་སོང་དངུལ་ཀྲམ་ས་ཡ་ 24 བཏང་སྟེ་རྐྱབ་ནུག། ཏེ་ཟམ་འདི་ལས་བརྟེན་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྟབས་བདེ་ཏོག་ཏོ་སྦེ་སྐྱེལ་ནི་དང་འགྲོ་འགྲུལ་གྱི་གནས་སྟངས་འདི་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་པའི་ན་གཞོན་ཚུ་གིས་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཡུ་ཊུབ་ཚུ་ནང་ལས་ཕར་ཏེ་གློག་བརྙན་ཐུང་ཀུ་རེ་བཟོ་སྟེ་བཙུགས་མི་ཚུ་སྤྲོ་སྣང་ཆེཝ་སྦེ་ཡོདཔ་མ་ཚད་ཏེ་གོ་བརྡ་ཚུ་ཡང་སྤེལ་དོ་ཡོདཔ་ཨིན་མས། ཨིན་རུང་ཏེ་དེ་ཚུ་ལས་བརྟེན་ཏེ་སྦེ་འོང་འབབ་བཟོ་ནི་འདི་འཇམ་ཏོང་ཏོ་མེད་ནི་དེ་གིས་ཏེ་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་དེ་གིས་གནད་དོན་འདི་སེལ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཡོངས་གྲགས་ལུ་ཆང་ཟེ་ཟེར་སྐྱེས་ལོ་23ལང་མི་སངས་རྒྱས་དབང་ཕྱུག་གིས་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཡུ་ཊུབ་ཚུ་ནང་ལས་ཕར་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ལྟ་མི་ཚུ་ར་འབད་རུང་སྤྲོ་བ་བྱུང་བཅུག་དོ་ཡོདཔ་ཨིན། ཨིན་རུང་གནས་སྟངས་འདི་མནོ་མནོ་བསམ་བཞིན་འགྱོ་མི་བཏུབ་དོ་ཡོདཔ་ཨིན་མས། Good morning to you all, respected. ཏེ་སངས་རྒྱས་ཁོ་ར་སློབ་རིམ་ལྔ་པ་ལས་བརྒལ་མ་ད་རུང་ཁོ་རའི་སྤྲོ་བ་དང་སེམས་དང་འཁྲིལ་ཏེ་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ཕར་ལོགས་མི་སེམས་ཁར་དགོད་བྲོའི་སྣང་བ་ཤར་བཅུག་ནི་དང་སྤྲོ་བ་ཐེབས་བྱུང་བཅུག་ནིའི་ལཱ་ཚུ་འབད་དེ་ར་སྡོད་ནུག། ཧེ་མ་ཚར་གཅིག་སྤྲོ་བའི་དོན་ལུ་སྦེ་འབད་མི་འདི་ད་རེས་ཁོ་རའི་འཚོ་བ་སྐྱོང་ཚུགས་པའི་གོ་སྐབས་ཅིག་སྦེ་ཐོན་ཏེ་འདུག། དཔེ་ཆ་ཅིག་ལེགས་ཤོམ་ཅིག་མ་བལྟ་བའི་སྒང་ལས་སྨོ་ལགས། ཏེ་འབད་མི་ཚུགས་པས་ཟེར་ཏེ་མེན་པས་ལགས། དཔེ་ཆ་མ་བལྟ་རུང་ང་བཅས་འབད་ཚུགས་པས་ལགས། ཏེ་ཀོན་ཊེནཊ་ཀྲི་ཨེཊ་འབད། དེ་ལས་ཏེ་ཡུ་ཊུབ་ནང་ལས་ཕར་འབད། ང་ར་ཧེ་མ་མནོ་དེ་ལགས། བོ་ལེ་རོ་རེ་བཏང་ཨ་ནི་སྦེ་ག་རི་ལས་ཧབ་སྡོད་ནི་ནི། ཏེ་དེ་མེན་པས་ལགས། རང་གི་སྤྲོ་བ་ག་ཅི་ཡོད་ཨ་ནི་ནང་ལཱ་འབད་བ་ཅིན་ཏེ་ང་བཅས་ཀྱིས་འབད་ཚུགས་པས་ལགས། ད་ང་གི་སྤྲོ་བ་འདི་ཞབས་ཁྲ་འཐེན་ནི་དང་ཏེ་ཀོན་ཊེནཊ་འདི་ཚུ་ཀྲི་ཨེཊ་འབད་ད་མི་འདི་ཚུ་དགའ་བཅུག་འབད་སེམས་དགའ་བས་ལགས། ཏེ་སངས་རྒྱས་བཟུམ་སྦེ་ར་འབྲུག་པའི་ན་གཞོན་མང་ཤོས་ཅིག་གིས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གནད་དོན་མ་འདྲཝ་གི་ཐོག་ལུ་གློག་བརྙན་ཐུང་ཀུ་རེ་བཟོ་ནིའི་ལཱ་ལུ་སྤྲོ་བ་བསྐྱེད་ས་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་ཁོང་ཚུ་གིས་སླབ་མི་ནང་དེ་ཚུ་ལས་བརྟེན་འོང་འབབ་བཟོ་ཚུགས་པའི་གོ་སྐབས་ཚད་ཅིག་ལས་བརྒལ་མེད་པའི་གདོང་ལེན་བྱུངམ་མས་ཟེར་ཨིན་མས། ཏེ་གནད་དོན་དེ་སེལ་ནིའི་དོན་ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་དང་ཡོངས་འབྲེལ་ཐོག་ལུ་ནང་དོན་བཟོ་ནིའི་སྦྱོང་བརྡར་དེ་ནང་ཉིནམ་ལྔ་གི་རིང་ལུ་བཅའ་མར་གཏོགས་ནུག། ཕརསཊ་ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མེན་ན་སྨོ་ལགས། ང་བཅས་ར་ཀོན་ཊེནཊ་ཀྲི་ཨེ་ཊརསི་དེ་ཚུ་མངམ་གིས་ར་ད་ཡུ་ཊུབ་བཟོ་ཕེསི་བུཀ་ཊིཀ་ཊོཀ་ནང་ལས་ཏི་རུ་ག་དེ་སྦེ་ཨརན་འབད་ནི་ཨིན་ན་ཨ་ནི་མི་ཤེས་པས་པ་ལགས། ཨ་ནི་ནང་འོང་སྦེ་མོ་ནི་ཊའི་ཟེ་ཤཱན་འདི་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་ལྷབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཨིན་ཊར་ཨེཀ་ཤཱན་དེ་ལས་ང་བཅས་ར་ཀོན་ཊེནཊ་གི་ཨེ་ན་ལི་སིས་དེ་ཚུ་ག་དེ་སྦེ་འབད་ནི་ཨིན་ན་ཨ་ནི་དེ་ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གིས་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན་བི་ཌིའོ་ག་དེ་སྦེ་བཙུགསཔ་ད་ལུ་ག་དེ་སྦེ་ཏི་རུ་ཐོབ་ག། ཏེ་བི་ཌིའོ་ཨོ་ཌི་ཡེནསི་ག་ལུ་བཏང་ནི་ཨིན་ན་རང་གི་ཨོ་ཌི་ཡེནསི་ཊར་གེཊ་སེཊ་ཨཔ་ཅིག་འབད་ནི་གི་ཏེ་ཨ་ནི་འདི་ཚུ་ལྷབ་ཚུགས་པས་ཟེར་ཞུ་ནི་ཡོད། ཏེ་གཙོ་བོ་ར་རང་གི་ཨ་ནི་མེན་པ་ལགས། ཏེ་འབྲུག་རྒྱལ་ཁབ་ནང་ལུ་འབདཝ་ད་ལུ་there are lots of limitation སྨོ་ལགས། ཏེ་ཨ་ནི་འབདཝ་ད་ལུ་རང་གི་ཨེ་ཀའུནཊ་འདི་མོ་ནི་ཊའིཛ་འབདཝ་ད་འདི་གནམ་མེད་ས་མེད་དཀའ་ངལ་སྦོམ་འདི་ར་ཨ་ནི་ཟེར་ཞུ་ནི་ཨིན་ལགས་རྒྱལ་ཁབ་ནང་ལུ། ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགསཔ་ཅིག། ཏེ་འདྲ་བཤུས་དབང་ཆ་དང་གསར་བཟོ་གོང་འཕེལ་སྡེ་ཚན་གྱིས་འབད་བ་ཅིན་ལས་རིམ་དེ་བཟུམ་འགོ་འདྲེན་འཐབ་མི་དེ་ཡང་གཞུང་གི་དཔལ་འབྱོར་ལྷན་ཐབས་མ་དངུལ་འོག་ལུ་འབྲུག་ལུ་བརྡ་བརྒྱུད་གསར་བཟོ་ལས་སྡེ་གོང་འཕེལ་གྱི་དོན་ལུ་ཨིན་ཟེར་བཤད་ཅི། གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་དེ་བཟུམ་སྦེ་ཨིན་སི་ཊ་གརམ་དེ་ལས་དེ་བཟུམ་སྦེ་ད་ཊིཀ་ཊོཀ་དེ་ཚུ་ནང་ལས་ཕར་མདོར་བསྡུ་བ་ཅིན་ད་མོ་ནི་ཊའིཛ་དེ་ཚུ་ཡང་རུང་ཁོང་ར་ཧེ་མ་མི་ཤེས་པས་པ་ལགས། ག་དེ་སྦེ་བཟོ་ནི་ཨིན་ན་མི་ཤེས་པས། ཨ་ནི་ཤེསཔ་བཟོ་ནི་ཨིན་མས། དེ་ནང་དེ་ཉིད་ལས་དེ་ནང་ལུ་གློག་བརྙན་བཟོཝ་ད་ལུ་དེ་ནང་ལུ་བཟོ་བཅུག་པའི་གི་སྐབས་ལུ་ཡང་ཕར་ལས་ཀྱི་ལྟ་མི་མི་ཚུ་གི་སེམས་ག་དེ་སྦེ་དེ་ནང་ལྟ་ཚུགསཔ་བཟོ་ནི་ཨིན་ན་དེ་ཚུ་ཡང་ཐབས་ཤེས་དེ་ཚུ་ག་ར་ནང་སྟོན་མས་པ་ལགས། ཨ་ནི་ལུ་དམིགས་ཏེ་སྦེ་གལ་ཆེ་ཤོས་ཅིག་ཏེ་ན་གཞོན་དེ་ཚུ་ལུ་ཏེ་ད་དེ་བཟུམ་གྱི་རིག་རྩལ་དེ་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། ཏེ་རྒྱབ་སྐྱོར་དང་རིག་རྩལ་དོ་མཉམ་ཚུགས་མི་དེ་གིས་ལཱ་འདི་སྤྲོ་བ་ཆེ་ཏོག་ཏོ་སྦེ་འོང་ནི་ཨིནམ་མ་ཚད་འབྲུག་པའི་ན་གཞོན་ནང་དོན་བཟོ་ནི་སྤྲོ་བ་ཡོད་མི་ཚུ་གི་དོན་ལུ་མ་འོངས་པའི་མི་ཚེ་གསརཔ་ཅིག་སྒོ་ཕྱེ་ཚུགས་ནི་ཨིན་མས། སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་གར་ཐོབ་ལ་ན་ཇེན་ཇེན་ལ། ཨེ་ཁོ། ག་ཅི་ཡོད་ཅི་ན། ག་ཅི་འོང་ནི་དེ། ཀྲིང་ཀྲུང་ན་ས་ཅི་སོང་དེ་ནུ་སི། ཝ་ཀྲིང་ཀྲུང་ཡ། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་4པའི་ཚེས་16། གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས། གཞན་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི། ལས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི། ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་ཉིནམ་ཕྱེད་ལས་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་ཡང་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉིན་མ་ཆུ་ཚོད་1དང་ཏེ་སྐར་མ་13ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་17ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་སྨནམ་འགྱོ་ནི་དང་སྟོན་ནི་ཚུ་ལེགས་ཤོམ་ཡོད་རུང་གནམ་གཏོང་ལེན་འབད་ནི་དང་ཉིནམ་ཕྱེད་ལས་ཏེ་གསོན་ཤུགས་ཀྱིས་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཏེ་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་ཏེ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22་སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱངས་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22གི་རིང་ཏི་རུ་དངུལ་ཀྲམ་འབུམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་གྱི་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་ཕའིབ་སི་ཊར་རེ་ཊིང་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། ཀརྨ་ཕིཌ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཌ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ས་གནས་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་ཨ་ནེམ་ཅིག་ཁར་ད་ར་ང་བཅས་ཏེ་ལེགས་བཤད་ལམ་བཟང་ཟེར་ཆོས་དང་འབྲེལ་བའི་གི་ཏེ་ལས་རིམ་ཕུལ་སའི་གི་ས་གོ་ཨིན་ཟེར་ཞུ་ནི། ཏེ་ད་རིས་འབད་དེ་འབད་རུང་ད་ང་བཅས་ར་གི་ད་དུས་ཆེན་ལྔ་འཛོམས་ཀྱི་སྐོར་ལས་ཏེ་ལས་རིམ་ཅིག་ཕུལ་གེ་ཟེར་ང་བཅས་ར་གི་གྲོས་བསྟུན་གྱི་ཐོག་ལས་འབད་ཞིནམ་ད་ལས་ད་རིས་ལས་རིམ་ཅིག་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། ཟླཝ་བཞི་པོ་དེ་ར་ས་ག་ཟླཝ་ཟེར་ག་ནི་བ་དུས་ཆེན་ཁྱད་པར་ཅན་ཅིག་ཨིན་མས་ཟེར་ཞུ་ནི། དེ་གི་ནང་དོན་ཉིད་ལས་ཟླཝ་བཞི་པའི་གི་ཚེས་15གི་ཉིནམ་འདི་དུས་ཆེན་ཅིག་མེན་པར་འབད་ཞིནམ་ད་ལས་དུས་ཆེན་ལྔ་འཛོམས་ཟེར་གནམ་མེད་ས་མེད་ཁྱད་པར་ཅན་ཅིག་སྦེ་བརྩིཝ་ཨིན་ཟེར། ཨ་ནི་འབད་ནི་དེ་གིས་ད་རིས་དུས་ཆེན་ལྔ་འཛོམས་ཀྱི་ཉིནམ་དང་བསྟུན་ཏེ་སྦེ་བརྩི་སྲུང་ཅིག་ཞུ་གེ་ཟེར་ནཱ་མཁས་དབང་བྱམས་པ་རྒྱལ་མཚན་ལུ་ཞུ་བ་ཕུལ་ཞུ་ནུག། ད་རིས་མཁས་དབང་བྱམས་པ་རྒྱལ་མཚན་གྱིས་གཙོས་པའི་གི་ང་བཅས་ར་གི་བླམ་སློབ་དཔོན་དང་དེ་བཟུམ་སྦེ་འབྲུག་ལུ་སྤྱོད་ཚུལ་སེང་གེ་བརྩེ་བ་ཉམས་ལེན་འབད་མི་ཏེ་དག་པ་ཅིག་གིས་ཏེ་བཅའ་མར་གཏོགས་གནང་ཡི། དེ་ལུ་ང་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ལགས་ལགས། གོང་ལུ་ངོ་སྤྲོད་ཕུལ་དོ་བཟུམ་སྦེ་ར་ད་ད་རིས་ཀྱི་ཟླཝ་བཞི་པ་འདི་ས་ག་ཟླཝ་ཟེར་གནམ་མེད་ས་མེད་དུས་ཆེན་ཁྱད་པར་ཅན་ཅིག་སྦེ་བརྩིཝ་ཨིན་མས་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ར་ད་རིས་ཀྱི་ཟླཝ་འདི་ནང་ལུ་ང་བཅས་ར་གི་མི་སེར་འདི་ཚུ་དགེ་བ་སྒྲུབ་བཅུག་གེ་ཟེར་ཤ་ཁང་འདི་ཚུ་ཡང་ཤ་བཏོན་གནང་མ་བཅུག་པར་སྒོ་བསྡམས་ཏེ་སྦེ་ཟླཝ་གཅིག་དེ་སྦེ་བཞག་གནང་མི་ཨིན་ཟེར་ཞུ་ནི། ངོ་སྤྲོད་བཟུམ་ཅིག་འབད་ན་མཁས་དབང་གིས་ས་ག་ཟླཝ་ཟེར་བའི་གི་ལོ་རྒྱུས་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ང་བཅས་འབྲུག་རྒྱང་བསྒྲགས་ཀྱི་ལས་རིམ་གཟིགས་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་འགོ་དང་པ་ར་ང་བཅས་ས་ག་ཟླཝ་ཟེར་ག་ཅི་སྦེ་སླབ་ཨིན་ན་ཟེར་མས་པ་ལགས། ཏེ་ས་ག་ཟླཝ་ཟེར་མི་འདི་སྤྱིར་བཏང་གི་ས་ག་ཟེར་མི་འདི་ང་བཅས་རྒྱུ་སྐར་གྱི་གྲས་ལས་སྐར་མའི་མིང་ཅིག་ཨིན་པ་ལགས། ཏེ་ཨ་ནི་ཟླཝ་བཞི་པའི་གི་ཚེས་ལུ་ཚེས་15གི་སྐབས་ལུ་ཀྲིག་ཀྲི་ཁོ་ས་ག་ཨ་ནི་སྐར་མ་ས་ག་འདི་ཤར་འོང་མས་པ་ལགས། ཏེ་ཨ་ནི་ཏེ་སྐར་མ་ས་ག་འདི་ལུ་ཉ་སྐར་ཟེར་སླབ་མས། ཟླ་བ་ཉ་གང་མི་སྐབས་ལུ་ཤར་ནི་འདི་གིས་ཉ་སྐར་ཟེར། ཏེ་ཨ་ནི་གི་དུས་ཚོད་ལུ་བརྟེན་ཏེ་གིས་སྦེ་ཏེ་ཨ་ནི་ཟླཝ་ཧྲིལ་བུམ་འདི་ལུ་ས་ག་ཟླཝ་ཟེར་སྐར་མ་ལས་བརྟེན་ཏེ་གིས་སྦེ་ཟླཝ་འདི་ལུ་ས་ག་ཟླཝ། ད་དེ་བཟུམ་སྦེ་ཟླཝ་གཞན་མི་ནང་ལུ་ནག་པ་ཟླཝ་ཐ་སྐར་དང་རྒྱལ་ལ་སོགས་པའི་གི་ཟླཝ་སོ་སོ་སོ་སྦེ་མིང་བཏགས་ནི་ཡོད། ཨ་ནི་འབདཝ་ད་ང་བཅས་ཀྱི་ཏེ་ད་རེས་ཀྱི་ཟླཝ་བཞི་པ་འདི་ཏེ་ས་ག་ཟླཝ་ཟེར་ཏེ་ཨ་ནི་ཉ་སྐར་ལས་བརྟེན་ཏེ་སྐར་མ་ལས་བརྟེན་ཏེ་བཏགས་གནང་གནངམ་ཨིན་པས་ཟེར་ཞུ་ནི། ལགས། ས་ག་ཟླཝ་ཁོ་ར་ར་གནམ་མེད་ས་མེད་དུས་ཆེན་ཨིན་པའི་ཁར་ལུ་ཏེ་དུས་ཆེན་ལྔ་འཛོམས་ཟེར་ཚེས་15གི་ཉིནམ་འདི་གནམ་མེད་ས་མེད་དུས་ཆེན་སྦོམ་སྦེ་ར་བརྩིཝ་མས་པ་ལགས། ཏེ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལེ་ཤ་ཅིག་ར་འདུག་ལགས། དེ་གི་ནང་དོན་ཉིད་ལས་ དུས་ཆེན་ལྔ་འཛོམས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩིཝ་ཨིན་མས། ཨ་ནི་སྐོར་ལས་ངོ་སྤྲོད་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ཨ་ནི་ང་བཅས་ཀྱི་སྤྱིར་བཏང་གི་ཟླཝ་བཞི་པ་འདི་ཚེས་1་ལས་གནམ་གང་ཚུན་ཚོད་ཀྱི་རིང་ལུ་ཏེ་ཟླཝ་གཅིག་ར་དུས་བཟང་སྦེ་བརྩིཝ་ཨིན་ལགས། དེ་ནང་དེ་ཉིད་ལས་ཏེ་ང་བཅས་ཚེས་15་འདི་ཏེ་ང་བཅས་ཀྱིས་དུས་ཆེན་ལྔ་འཛོམས་ཟེར་བརྩི་ཡི་ཟེར་ཞུ་ནི། ད་དུས་ཆེན་ལྔ་འཛོམས་བརྩིཝ་ད་ད་ལ་ལུ་གིས་དེ་ནང་ལུ་དུས་ཆེན་གསུམ་འཛོམས་ཨིན་པས་བཞི་འཛོམས་ཨིན་པས་ཟེར་མི་ལེ་ཤ་ཡོད་ལགས། འབད་དེ་འབད་ས་ཅིག་རུང་ད་ང་བཅས་ལྷོ་ལུང་པ་ནང་ལུ་དུས་ཆེན་ལྔ་འཛོམས་སྦེ་ཡོངས་སུ་གྲགས་ཏེ་ཡོད། དེ་མ་ཚད་ང་བཅས་སྐྱབས་མགོན་ངག་དབང་རྣམ་རྒྱལ་གྱི་ཏེ་གདུལ་ཞིང་ཨིན་པས། སྐྱབས་མགོན་ངག་དབང་རྣམ་རྒྱལ་གྱི་ཡོངས་འཛིན་ཏེ་ནཱ་ཡོངས་འཛིན་ལྷ་དབང་བློ་གྲོས་ལྟར་དུ་འབད་བ་ཅིན་ཏེ་དུས་ཆེན་ལྔ་འཛོམས་སྦེ་ཨ་ནི་སྦེ་བཞེསཔ་མས་ཟེར་ཞུ་ནི། ད་དུས་ཆེན་ལྔ་འཛོམས་ཟེརཝ་ད་ལུ་སྤྱིར་བཏང་གི་ང་བཅས་དུས་ཆེན་ལེ་ཤ་བརྩི་ནི་ཡོད་པ་ལགས། ཡོད་དེ་འབད་ས་ཅིག་རུང་ང་བཅས་ཀྱི་ནང་ལས་སྤྱིར་བཏང་གི་ནང་པ་སངས་རྒྱས་པའི་གི་ནང་ན་ལུ་གཙོ་བོ་འདི་ལྷ་བླ་ན་མེད་པ་སྟོན་པ་བཅོམ་ལྡན་འདས། ཏེ་ད་ང་བཅས་ཀྱི་ཐམས་ཅད་ཀྱི་མཐར་ཐུག་འདི་སྟོན་པ་བཅོམ་ལྡན་འདས་ཨིན་པས་པ་ལགས། ཏེ་ཨ་ནི་འབད་ནི་འདི་གིས་དུས་བཟང་འདི་སྟོན་པ་བཅོམ་ལྡན་འདས་ཀྱི་དུས་བཟང་འདི་ཚུ་འདི་ཁྱད་པར་དུ་འཕགསཔ་སྦེ་བརྩི་དགོ་པས་པ་ལགས། ཏེ་ཨ་ནི་འབདཝ་ད་སྟོན་པ་བཅོམ་ལྡན་འདས་ཆོ་གའི་སྤྲུལ་པའི་སྐུ་སྦེ་བྱོནམ་ད་དེ་ནང་ལུ་ཁོ་གི་མཛད་པ་ལེ་ཤ་ཅིག་ཡོད་དེ་འབད་ས་ཅིག་རུང་མཛད་པ་གཙོ་བོ་འདི་མཛད་པ་12་ཟེར་བརྩིཝ་མས་པ་ལགས། ཏེ་ལྷུམས་སུ་ཞུགས་པ་དང་སྐུ་བལྟམས་པ་ལ་སོགས་པ་རིམ་པ་བཞིན་དུ་སྐུ་མྱ་ངན་ལས་འདས་པ་ཚུན་ཚོད་ཀྱི་ནང་ལུ་མཛད་པ་12་སྟོན་གནང་ནུག་པ་ལགས། མཛད་པ་12་སྟོན་གནང་མི་ནང་ལས་ཡང་ཏེ་མཛད་པ་ལྔ་འདི་ཏེ་ཨ་ནི་ཉིནམ་གཅིག་ཁར་ཕོག་ཕོགཔ་ལགས། ཏེ་ཨ་ནི་འབདཝ་ད་ལུ་དཔེར་ན་ང་བཅས་ཀྱིས་དུས་ཆེན་ལྔ་འཛོམས་ཟེར་བའི་སྒང་ལས་དང་པ་འདི་ཏེ་ལྷུམས་སུ་ཞུགས་པ་མས་པ་ལགས། ལྷུམས་སུ་ཞུགས་ཟེར་མི་འདི་ང་བཅས་ཕལ་སྐད་ནང་འབད་བ་ཅིན་ཨའི་གི་ཕོཝ་ནང་འཛུལ་ཟེར་མི་འདི་མས་པ་ལགས། ཏེ་ཡུམ་སྒྱུ་མ་ལྷ་མཛེས་ཀྱི་མནལ་ལམ་ནང་ལུ་ཏེ་གླང་ཆེན་ཐལ་དཀར་མཆེ་བ་དྲུག་ལྡན་གྱི་ཚུལ་དུ་སྦེ་ཡུམ་གྱི་མངལ་ལུ་ཞུགས་གནང་ནུག་པ་ལགས། ཏེ་ཨ་ནི་ཞུགས་མི་གི་དུས་ཚོད་འདི་ཏེ་ཟླཝ་བཞི་པའི་གི་ཚེས་15་ལུ་ཀྲིག་ཀྲི་ཕོག་ནུག་པ་ལགས། ཏེ་ཨ་ནི་གིས་གཅིག་བརྩི་ལགས། ཏེ་གཉིས་པ་འདི་དེ་ལས་སྐུ་བལྟམས་པ་ཟེར་སྐུ་བལྟམས་པ་ཟེར་བ་ཅིན་ང་བཅས་འབད་ན་སྐུ་འཁྲུངས་མི་དུས་མས་པ་ལགས། ཏེ་སྐུ་འཁྲུངས་མི་དུས་འདི་ཏེ་ཨ་ནི་ཟླཝ་བཞི་པའི་གི་ཚེས་15་ལུ་ཀྲིག་ཀྲི་ཕོག་པས་ལགས། ཏེ་ག་དེ་སྦེ་ཨིན་ན་ཏེ་ཡུམ་གྱི་ལྷུམས་སུ་ཡང་དེ་ཚེ་ར་ཞུགས་འཁྲུངས་ཡང་དེ་ཚེ་ཉིནམ་གཅིག་ལུ་འཁྲུངས་འཁྲུངསམ་ཨིན་ན་ཟེར་བ་ཅིན་ཨ་ནེ་སྦེ་མེན་མས། དུས་ཅི་ལོ་བཟུམ་ཅིག་ཁར་ལུ་ཏེ་ཡུམ་གྱི་ལྷུམས་སུ་ཞུགས། སང་ཕོད་ལོ་གི་ཟླཝ་བཞི་པའི་ཚེས་15་ལུ་ཏེ་སྐུ་འཁྲུངས་འཁྲུངསམ་འབདཝ་ད་པ་ལགས། ཏེ་ཝའི་ཏེ་ག་དེ་སྦེ་ཨིན་ན་ང་བཅས་སྤྱིར་བཏང་གི་འགྲོ་ལུགས་ལྟར་དུ་འབདཝ་ད་ཟླཝ་དགུ་ལས་ཏེ་ཨའི་གི་ཕོཝ་ནང་སྡོད་ནི་མེད་ཟེརཝ་ད་སྟོན་པ་བཅོམ་ལྡན་འདས་འདི་གདུལ་བྱ་ཐུན་མོང་མ་ཡིན་པ་འདི་ཚུ་གི་ངོ་ལུ་ཏེ་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་ཡུམ་གྱི་མངལ་ནང་ལུ་ཡང་གདུལ་བྱ་འདུལ་ཏེ་གི་སྦེ་ཏེ་མཛད་པ་དེ་སྦེ་སྐྱོང་གནང་སྟེ་གི་སྦེ་ཟླ་བ་12་བཞུགས་གནང་ནུག་པ་ལགས། ད་ཨ་ནི་ཟླཝ་12་ཀྱི་རྒྱབ་ལས་ཟླཝ་བཞི་པའི་ཚེས་15་ལུ་ཀྲིག་ཀྲི་སྐུ་འཁྲུངས་འཁྲུངསམ་ཨིན་ཟེར་ཞུ་ནི། ད་དེའི་རྟིང་ཤུལ་ད་ཏེ་གཅིག་ད་མངོན་པར་རྫོགས་པར་སངས་རྒྱས་ནི་འདི་ཨིན་མས། མངོན་པར་རྫོགས་པར་སངས་རྒྱས་པ་ལུ་སངས་མ་རྒྱས་པའི་ཧེ་མ་བར་དུ་གཅོད་པའི་བདུད་ཐམས་ཅད་བཏུལ་དགོ་པས་པ་ལགས། ད་ཨ་ནི་བདུད་བཏུལཝ་ད་ལུ་གཙོ་བོ་འདི་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་གིས་གཙོས་པའི་བདུད་ཀྱི་ཆོ་འཕྲུལ་ལེ་ཤ་ཅིག་འབག་འོང་། སྟོན་པ་བཅོམ་ལྡན་འདས་ད་མཉམ་པར་བཞག་སྟེ་གི་སྦེ་མངོན་པར་རྫོགས་པར་སངས་རྒྱས་ནི་གི་ལྷོདཔ་ད་བདུད་འདི་ཚུ་གིས་ཨའོ་ད་སྟོན་པ་བཅོམ་ལྡན་འདས་འདི་སངས་རྒྱས་སོང་པ་ཅིན་ཁོ་གིས་ཆོས་སྟོན་ཆོས་སྟོན་མི་ཁ་ལས་འཇིག་རྟེན་གྱི་ཁམས་ནང་ག་ར་ཆོས་སྟོན་ག་ར་ཆོས་སྒྲུབ་སྦེ་འཁོར་བ་འདི་སྟོངམ་ཐོན་འགྱོ་ནི་མས། འཁོར་བ་སྟོངམ་ཐོན་འགྱོ་བ་ཅིན་འདི་ཏེ་ང་བཅས་ཆ་རོགས་དང་ང་བཅས་འཁོར་མིན་འདུག་ཟེར་ཁོང་མ་བཟོད་པར་ཏེ་སྟོན་པ་བཅོམ་ལྡན་འདས་ལུ་བར་ཆད་རྐྱབ་པར་འགྱོ་ནི་པ་ལགས། ཟད་པའི་གཟུགས་བསྟན་ཡང་དེ་སྦེ་རིའི་རྒྱལ་པོ་རི་རབ་ལ་སོགས་པ་འཕངས། ཨ་ནི་སྦེ་བར་ཆད་ག་དེ་ཅིག་རྐྱབ་སྟེ་འབད་ས་ཅིག་རུང་སྟོན་པ་བཅོམ་ལྡན་འདས་ལུ་བར་ཆད་ཀྱིས་གླགས་མ་ཁེལ་བར་དེ་ལས་སྲོད་ལ་བདུད་བཏུལ་ལོ་ཟེར་བ་ཅིན་ང་བཅས་གནམ་སོ་ཁམས་ཅིག་ཁར་ཨིན་མས་པ་ལགས། སྲོད་འཁོར་ཕག་གི་དུས་ཟེར་སླབ་མས། ཏེ་ཨ་ནེམ་ཅིག་ཁར་ལུ་སྟོན་པ་བཅོམ་ལྡན་འདས་ཀྱིས་ཏེ་བདུད་ཀྱི་སྡེ་ཐམས་ཅད་ཐལ་བར་བརླག་ཏོ་ཏོ། འདི་ཏེ་བདུད་བཏུལ་བའི་མཛད་པ་ཟེར་མི་འདི་ཨ་ནཱ་ཁར་ཨིན་ལགས། ད་ཨ་ནཱ་ལས་དཔེར་ན་བདུད་བཏུལ་ཞིནམ་ལས་དེ་ལས་གུང་ལ་མཉམ་པར་བཞག། གནམ་ནུབ་མོ་འདི་ཁོ་ར་སྟོན་པ་བཅོམ་ལྡན་འདས་མཉམ་པར་བཞག་པའི་གི་ཤུལ་མ་ཏེ་ཐོ་རངས་མངོན་པར་རྫོགས་པར་སངས་རྒྱས་ནུག་པ་ལགས། ཏེ་གནམ་ནངས་ནི་གནམ་མ་ནངསམ་ཅིག་ཁར་ལུ་སངས་རྒྱས་སོ་ནུག་པ་ལགས། ད་ཨ་ནི་འབདཝ་ད་ཚེས་15་གི་ཕྱི་རུ་ཁམས་ལས་བདུད་བཏུལ་ད་ནུག། ཏེ་ཚེས་15་གི་གནམ་སྲོ་བའི་ནངས་པ་ཚེས་16་གི་དུས་ཚོད་དག་མ་བཟུམ་མའི་ཧེ་མ་ལས་ཏེ་མངོན་པར་རྫོགས་པར་སངས་རྒྱས་སོ་ནུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ལ་ལུ་གིས་བདུད་བཏུལ་བ་འདི་དང་ཏེ་སངས་རྒྱས་པའི་དུས་ཚོད་འདི་མི་འཐད་པས། ཏེ་བདུད་བཏུལ་བ་འདི་ཚེས་15་ལུ་འབད་ཏེ་སངས་རྒྱས་མི་འདི་ཚེས་16་ལུ་བྱུང་ནི་མས་ཟེརཝ་ད་ཏེ་ང་བཅས་རྩིས་ཀྱི་ལམ་ལུགས་ལྟར་དུ་དུས་ཚོད་རྩིས་ཐངས་ཅིག་འདུག་པ་ལགས། དུས་ཚོད་རྩིས་འགྱོཝ་ད་ལུ་ཚེས་འདི་ག་དེ་སྦེ་རྩིཝ་སྨོ་ཟེརཝ་ད་ནམ་ལངས་ལས་ནམ་ལངས་ཀྱི་བར་དུ་དུས་ཚོད་རྩིཝ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཚེས་15་གི་དུས་ཚོད་ཁར་ར་སངས་རྒྱསཔ་མས། ཏེ་ཨ་ནི་སྦེ་འབད་ནི་འདི་གིས་སྟོན་པ་བཅོམ་ལྡན་འདས་མདོར་བསྡུ་བ་ཅིན་ཏེ་ཡུམ་གྱི་ལྷུམས་སུ་ཞུགས་པ་དང་སྐུ་བལྟམས་པ་དང་བདུད་བཏུལ་བ་དེ་ལས་ཅིག་ཏེ་མངོན་པར་རྫོགས་པར་སངས་རྒྱས། མཐར་ལུ་གདུལ་བྱ་ཐམས་ཅད་ཡོངས་སུ་རྫོགས་པ་ལུ་ཆོས་ཀྱི་འཁོར་ལོ་བསྐོར་ཚར་བའི་གི་ཤུལ་མ་དེ་ལས་སྐུ་མྱ་ངན་ལས་འདས་པའི་དུས་ཚོད་དེ་ཟླཝ་བཞི་པའི་ཚེས་15་ལུ་ཕོགཔ་མས་པ་ལགས། ད་ཨ་ནི་འབདཝ་ད་དུས་ཆེན་ལྔ་ཏེ་སྤྱིར་བཏང་གི་མཛད་པ་12་ནང་ལས་དུས་ཏེ་མཛད་པ་རྒྱ་ཆེན་པོ་ལྔ་དེ་ཨ་ནི་ཉིནམ་གཅིག་ལུ་ཕོག་ནི་འདི་གིས་ཏེ་དུས་ཆེན་གནམ་མེད་ས་མེད་ཁྱད་པར་དུ་འཕགས་པ་དུས་ཆེན་ལྔ་འཛོམས་ཟེར་ཏེ་ང་བཅས་བརྩི་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། ཏེ་འདི་དང་གཅིག་ཁར་ལུ་ཅིག་ཏེ་ང་བཅས་ར་གི་དགེ་བ་སྒྲུབ་མི་ལེ་ཤ་ཅིག་ར་འདུག་ཟེར་ཞུ་ནི། སྒྲུབ་ཐབས་དེ་ཚུ་ག་དེ་སྦེ་སྒྲུབ་དགོཔ་ཨིན་ན། ད་འདི་ཐུགས་ཀྱི་དྲན་གསོ་ཕུལ་དགོཔ་འདི་ཁག་ཆེ་བས་ལགས། ཨ་ནི་སྐོར་ལས་ཅིག་གསུང་གནང་ཤིག་ཞུ་ནི། ས་ཨ་རྟག་ང་བཅས་ར་འབད་དགོ་པའི་ཁར་ལུ་ལཱ་ལེགས་ཤོམ་ད་རིས་ས་ག་ཟླཝ་འདི་དུས་བཟང་ཅིག་མས་པ། ཨ་ནི་ཅིག། ལགས་སོ་ལགས། ད་ ས་ག་ཟླ་བའི་གི་དུས་བཟང་ནང་ལུ་གཙོ་བོ་ང་བཅས་ཀྱིས་དགེ་བ་ག་ཅི་ར་འབད་དེ་འབད་ས་ཅི་རུང་དགེ་བ་འབུམ་ཐོབ་ཟེར་གསུངམ་མས་པ་ལགས། ད་རིས་ང་བཅས་ཟླ་གཅིག་ལས་མ་ཆག་སྟེ་འབད་ས་ཅི་རུང་ད་ཤེས་འབུམ་གཅིག་ཆག་པའི་གི་ཕན་ཡོན་འདི་ཐོབ་ཟེར་གསུངམ་མས་པ་ལགས། ད་ཨ་ནི་འབདཝ་ད་ང་བཅས་འབུམ་འགྱུར་གྱི་ཟླ་བ་ཨིན་མས། ཏེ་གནམ་མེད་ས་མེད་ང་བཅས་འབདན་ཁེབ་ས་འབདན་ཁེབ་ས་སྦོམ་ཐོབ་པའི་དུས་ཚོད་ཨིན་མས་པ་ལགས། ད་ཨ་ནི་འབདན་འདི་ང་བཅས་ཀྱི་ལུས་ངག་ཡིད་གསུམ་གྱི་དགེ་སྦྱོར་ལུ་བརྩོན་ནི་འདི་གནམ་མེད་ས་མེད་གལ་ཆེ་དྲགས་ཨིན་པས། དེ་ནང་དེ་ཉིད་ལས་སྟོན་པ་བཅོམ་ལྡན་འདས་ཀྱིས་གསུངས། སངས་རྒྱས་ཀྱིས་གསུངས་མི་བཀའ་འགྱུར་ལ་སོགས་པ་མཇལ་ནི་དང་དེའི་དོན་ཉམས་སུ་བླང་ནི་དེ་ཨིན་མས། དེའི་དོན་ཉམས་སུ་བླངས་ཏེ་འོངམ་ད་ཉམས་སུ་བླང་བའི་བླང་ཐངས་སོ་སོ་ལེ་ཤ་འདུག་པ་ལགས། ཏེ་ལ་ལུ་གིས་མ་ཎི་བགྱང་བཛྲ་གུ་རུ་བགྱང་ཏེ་ལ་ལུ་གིས་གཅོད་བཏང་སྦེ་སྦེ་དེ་སྦེ་ཉམས་ལེན་འབད་ཐངས་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་རང་རང་སོ་སོ་གི་ཉམས་ལེན་ག་ཨིན་པ་དེ་འབད་བ་མ་ཚད་ཨ་ནི་གི་སྐབས་ལུ་རིམ་པ་ལྷག་པར་དུ་ཡང་ཡི་དམ་གྱི་ལྷ་སྒྲུབ་ནི་གཟུངས་སྔགས་བགྲང་ནི་ད་གཅོད་ཀྱི་ཉམས་ལེན་འབད་ནི་ལ་སོགས་པ་ག་དེ་དྲག་དྲག་བརྩོན་གནང་པ་ཅིན་ཏེ་འབུམ་འགྱུར་གྱི་དགེ་བ་ཟེར་ཐོབ་ཟེར་གསུངམ་མས། དཔེར་ན་ང་བཅས་ཏེ་ལྕང་ལཱ་གནམ་དགུན་རྐྱབ་པ་ཅིན་དེའི་གྲུབ་འབྲས་ལས་འབྲས་བུ་ལེགས་ཤོམ་མི་ཚོར་བ་ལགས། ཏེ་གནམ་བྱཱར་འབདཝ་ད་ཏེ་འབྲས་བུ་གནམ་མེད་ས་མེད་ལེགས་ཤོམ་སྦེ་ཚོར་དོ་བཟུམ་སྦེ་སྦེ་ཏེ་ད་རིས་ང་བཅས་ནཱ་འབད་བ་ཅིན་ཏེ་ད་རིས་ཚེས་15་དང་དེ་གི་ཟླཝ་ནང་ལུ་འབད་བ་ཅིན་དགེ་བ་ག་དེ་ཅིག་འབད་བ་ཅིན་ཏེ་ཨ་ནེམ་ཅིག་གི་འབྲས་བུ་དེ་ཐོབ་ཚུགས་པའི་གི་མཐུ་དང་ནུས་པ་འདུག། ཨ་ནི་འབད་ནི་དེ་གིས་ཏེ་དགེ་བའི་ལཱ་ལུ་དགེ་སྦྱོར་གྱི་ལཱ་ལུ་ག་དེ་དྲག་དྲག་བརྩོན་གནང་དགོ་ཟེར་དེ་སྦེ་ཞུ་ནི་ཨིན་ལགས། ལགས། ཉམས་ལེན་ལེ་ཤ་འདུག་པ་ལགས། ཁྲོས་མ་ཟེར་འདུག། དེ་བཟུམ་སྦེ་བསྐྱེད་རྫོགས་རིན་ཆེན་ཕྲེང་བ་ཟེར་འདུག། ལེ་ཤ་ཅིག་ར་གནང་ནི་འདུག་པ་ལགས། གཅོད་ཀྱི་ག་ཡང་གཅོད་ཨིན་མས་པ། ཨ་ནི་འབདཝ་ད་ག་ར་ཅོག་ར་འཐདཔ་ཨིན་ན་སོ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 ་ཡོདཔ་ཨིན་ན། ཞི་བྱེད་གཅོད་ཀྱི་ནང་ན་ལུ་ལགས། གཅོད་ཀྱི་ནང་ལུ་ད་ད་རེས་ནངས་པ་གཅོད་གནང་མི་ལེ་ཤ་ཡོད་ཟེར་ཞུ་ནི། མ་གཅིག་ལབ་ཀྱི་སྒྲོན་མ་གི་ཉམས་ལེན་གནང་མི་ཅིག། དེ་བཟུམ་སྦེ་སྦེ་ང་བཅས་མ་གཅིག་ཁྲོས་མ་ནག་མོ་གི་ཉམས་ལེན་གནང་མི། གཅོད་ཟོར་སེང་གེ་རྩེ་བ་གནང་མི། གཅོད་ཟོར་རིན་ཆེན་ཕྲེང་བ་གནང་མི་ལེ་ཤ་ཡོད་ཟེར་ཞུ་ནི། ད་ག་ར་མཐར་ཐུག་པ་ཅིན་འདི་ཏེ་སྟོན་པ་བཅོམ་ལྡན་འདས་ཀྱི་གསུང་གསང་བ་བསམ་གྱིས་མི་ཁྱབ་པ་འདི་ལུ་མཐར་ཐུག་དགོ་པས། མདོར་བསྡུ་བ་ཅིན་སྟོན་པ་བཅོམ་ལྡན་འདས་ཀྱི་གསུང་ནང་ལས་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་ང་བཅས་ཀྱི་འབུམ་པོ་ཏི་12་དང་ཤེར་ཕྱིན་པོ་ཏི་20་ལྷགཔ་ཅིག་མས། ཨ་ནི་གི་ཉམས་ལེན་གཙོ་བོ་ཉམས་ལེན་གུ་ཕབ་སྟེ་འོངམ་ད་ཏེ་བདག་མེད་ཀྱི་དོན་རྟོགས་པའི་གི་ཉམས་ལེན་འདི་ཏེ་གཅོད་འདི་ཨིན་པས་ཟེར་ཞུ་ནི། ཏེ་མཐར་ཐུག་གི་དོན་འདི་གཅིག་ཨིན་ཏེ་འབད་ས་ཅི་རུང་ལགས། ཏེ་ད་ང་བཅས་བླ་མ་བརྒྱུད་པའི་གི་ཕྱག་སྲོལ་ལས་བརྟེན་ཏེ་གིས་སྦེ་བླ་མ་འདི་ཚུ་ལུ་བཀའ་བབས་ལུང་བསྟན་ལས་བརྟེན་ཏེ་གིས་སྦེ་ཏེ་ད་གནང་ཐངས་ཨ་ཙི་རེ་སོ་སོ་ཡོདཔ་མ་གཏོགས་ཏེ་མཐར་ཐུག་གི་དོན་ལུ་འདི་གཅིག་ར་ཨིན་ཟེར་ཞུ་ནི། ཏེ་ད་ང་བཅས་འབྲུག་ལུ་གཅོད་ཟོར་སེང་གེ་རྩེ་བ་བཟུམ་ཅིག་འབད་དེ་འབད་ས་ཅི་རུང་ལགས། ད་རིས་ད་ནངས་པ་ཐོན་ཐོན་པའི་གཅོད་ད་ཆོས་གསརཔ་ཅིག་མེནམ་འབད་ཞིན་ན་ད་མཐར་ཐུག་པ་ཅིན་སྟོན་པ་བཅོམ་ལྡན་འདས་ཀྱི་གསུང་། དེ་ནང་ལས་མར་རིམ་པ་བཞིན་དུ་ཏེ་ད་རྒྱ་གར་ལས་འབད་བ་ཅིན་དེ་ལས་ད་སློབ་དཔོན་ཨཱརྱ་དེ་བ་ལ་སོགས་པ་དང་དེ་ལས་བོད་གངས་ཅན་གྱི་ལྗོངས་ལུ་གཙོ་བོ་འདི་ང་བཅས་སྒྲུབ་བརྒྱུད་ཀྱི་སྟོན་པ་ཁ་ཅིག་གི་ནང་ན་ལུ་གཅོད་ཀྱི་བཀའ་བབས་བྱུང་མི་འདི་ཏེ་ང་བཅས་ཀྱི་རྗེ་བཙུན་ཨ་ཝ་དྷཱུ་ཏི་པ་ཟེར་ཞུཝ་མས། ཏེ་ཨ་ནི་ལུ་འདི་ཀུན་མཁྱེན་པདྨ་དཀར་པོ་གི་བླ་མ་ཨིན་མས་པ་ལགས། ཏེ་ཨ་ནི་རྗེ་བཙུན་ཨ་ཝ་དྷཱུ་ཏི་པ་ལུ་ཏེ་མ་གཅིག་ལབ་ཀྱི་སྒྲོན་མ་གི་ཞལ་མངོན་སུམ་དུ་གཟིགས། བཀའ་བབས་ལུང་བསྟན་གཏད་ཞིན་ན་སྦེ་མཐར་མ་གཅིག་ལབ་ཀྱི་སྒྲོན་མ་དེ་རྗེ་བཙུན་ཨ་ཝ་དྷཱུ་ཏི་པ་ལུ་ཐིམ། ཨ་ནི་སྦེ་འབད་ཞིན་ཏེ་རྗེ་བཙུན་ཨ་ཝ་དྷཱུ་ཏི་པ་ལུ་བཀའ་བབས། རྗེ་བཙུན་ཨ་ཝ་དྷཱུ་ཏི་པ་གི་སློབམ་འདི་ཀུན་མཁྱེན་པདྨ་དཀར་པོ་འབདཝ་ད་ཏེ་ཀུན་མཁྱེན་པདྨ་དཀར་པོ་ལུ་ཏེ་གདམས་ངག་ཡོངས་སུ་རྫོགས་པ་གནང་། དེ་མ་ཚད་ད་རུང་ཀུན་མཁྱེན་པདྨ་དཀར་པོ་ལུ་ཕ་དམ་པ་སངས་རྒྱས་ཀྱི་ཞལ་གཟིགས་ཞིན་ན་སྦེ་ཏེ་བཀའ་བབས་ལུང་བསྟན་ཐོབ་སྦེ་ཏེ་ཀུན་མཁྱེན་པདྨ་དཀར་པོ་གི་གསུང་འབུམ་ནང་ལུ་གཅོད་ཟོར་སེང་གེ་རྩེ་བའི་གི་ཉམས་ལེན་ད་ལྟོ་ཨ་ནི་བཟུམ་སྦེ་གཅོད་བཏང་ནི་རྐྱངམ་ཅིག་མེནམ་འབད་ཞིན་ན་མར་རྩ་རླུང་འཁྲུལ་འཁོར་གྱི་རིམ་པ་འདི་ཚུ་ག་ར་ཆ་ཚང་སྦེ་ཏེ་དེ་སྦེ་བཙུགས་གནང་སྟེ་ཡོད་ཟེར་ཞུ་ནི། ཏེ་སྤྱིར་བཏང་གི་ང་བཅས་གཅོད་ག་ར་ལུ་རོགས་ཁ་ལག་ཚང་བའི་ཉམས་ལེན་ཡོད་པ་ལགས། ཏེ་ད་ནཱ་ང་བཅས་འབྲུག་ལུ་གཅོད་ཟོར་སེང་གེ་རྩེ་བ་ནང་བཟུམ་ཅིག་འབད་དེ་འབད་ས་ཅི་རུང་ཏེ་ད་ཅི་ནཱ་ལུ་ཞུ་དོ་བཟུམ་སྦེ་ད་ང་བཅས་གཞུང་གྲྭ་ཚང་ནང་ལས་གཙུག་ལག་སློབ་དཔོན་རིན་པོ་ཆེ་མཆོག་གིས་དབུ་ཁྲིད་གནང་སྦེ་ད་གཅོད་བཏང་སྡོད་པ་རྐྱངམ་ཅིག་གིས་མི་བཏུབ་པས། ཁོང་ལུ་ལམ་རིམ་ཡོངས་སུ་རྫོགས་པ་ཅིག་དགོ་པས་ཟེར་ཏེ་དེ་སྦེ་འབདཝ་ད་ལུ་ཏེ་གཅོད་ཀྱི་འཇུག་སྒོ་13་ཟེར་བཟོ་གནང་སྟེ་ཡོད། ཏེ་གཅོད་ཀྱི་འཇུག་སྒོ་13་ནང་ལུ་ཏེ་ནཱ་གཅོད་བཏང་སྟེ་སྡོད་ནི་རྐྱངམ་ཅིག་མེན། མར་སྔོན་འགྲོ་ལས་འགོ་བཙུགས་ཏེ་ཉམས་ལེན་འབད་དགོ། ཏེ་མཇུག་ལུ་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོ་བསྐྱེད་རིམ་དང་རྫོགས་རིམ་ཚུན་ཚོད་ཀྱི་གདམས་ངག་ཡོངས་སུ་རྫོགས་པ་ཅིག། ཐ་ན་ང་བཅས་ཆོས་སྒྲུབ་པ་ལུ་དགེ་སློང་འབད་མ་དགོ་པར་ང་བཅས་མགུ་སྐྱིད་ར་སྐྱིད་པའི་ཤུལ་ལས་དེ་གུ་ར་དེ་ལས་ཏེ་ཡར་ཟུང་འཇུག་རྡོ་རྗེ་འཆང་གི་གོ་འཕང་ཐོབ་ཚུགས་པའི་གི་ཆོས་ཡོངས་སུ་རྫོགས་པ་ཅིག་ཉམས་ལེན་འབད་ནི་གི་རིམ་པ་ཅིག་དེ་སྦེ་བཟོ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། གུ་རུ་རིན་པོ་ཆེ་གི་སྤྲེལ་ཟླ་ཚེས་10་བཟུམ་ཅིག་གི་སྐབས་ལུ་འབད་བ་ཅིན་ཨིན་ཅི་མིན་ཅི་ར་ཏེ་གུ་རུ་རིན་པོ་ཆེ་གི་བཛྲ་གུ་རུ་བགྱང་ནི་འདི་དང་འདྲཝ་སྦེ་ཏེ་གུ་རུ་རིན་པོ་ཆེ་གི་གསོལ་འདེབས་འདི་ཚུ་ཕུལ་དགོ་ཟེར། ད་ད་རིས་འདི་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་དུས་ཆེན་ལྔ་འཛོམས་སྐོར་ལས་འབད་དོ་བ་ལགས། ཨ་ནི་འབདཝ་ད་ལུ་གཅོད་ཚོགས་རེ་དང་ཆོས་འདྲ་མི་འདྲ་འབད་དེ་འབད་ས་ཅིག་རུང་བཏུབ་པས་ཨིན་ན་ལགས། དགེ་བ་འདི་འདྲ་ནི་ར་ཐོབ་ག་ལགས། ད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་ལགས། ང་བཅས་མིའི་རྣམ་རྟོག་ལུ་དེ་སྦེ་ཡོད་པ་ལགས། ད་སྤྲེལ་ཟླའི་ཚེས་10་ལུ་གུ་རུ་རིན་པོ་ཆེ་མ་བཏངམ་འབད་ཞིན་ན་ང་གིས་སྤྱན་རས་གཟིགས་སྒྲུབ་པ་ཅིན་གུ་རུ་རིན་པོ་ཆེ་དགོངསམ་ཁྲེལ་ནི་བཟུམ་ཅིག་སྦེ་སྦེ། ད་སྤྱན་རས་གཟིགས་དུས་ཆེན་ལུ་ང་མ་ཎི་མ་བགྱང་པར་གུ་རུ་རིན་པོ་ཆེ་ལུ་གསོལཝ་བཏབ་པ་ཅིན་སྤྱན་རས་གཟིགས་སེམས་ཕམ་ནི་བཟུམ་སྦེ་སྦེ་ང་བཅས་སེམས་ཀྱི་རྣམ་རྟོག་དེ་སྦེ་ཐོབ་པ་ལགས། འདི་ངོ་མ་རྩ་ལས་མེན་ཟེར་ཞུ་ནི། དུས་བཟང་ག་ཅི་ལུ་འབད་དེ་འབད་ས་ཅིག་རུང་ཉམས་ལེན་ག་ཅི་འབད་རུང་བཏུབ་ལགས། འདི་ང་བཅས་ཀྱིས་ཁོང་གི་དོན་དག་ངོ་མ་འདི་ཧ་གོ་དགོ་པ་ལགས། དོན་དག་ངོ་མ་འདི་ག་ཅི་སྨོ་ཟེརཝ་ད་དོན་དག་ངོ་མ་མཐར་ཐུག་ས་སྟོན་པ་བཅོམ་ལྡན་འདས་གཅིག་ར་ཨིན། སངས་རྒྱས་བཅོམ་ལྡན་འདས་ཀྱིས་ང་བཅས་སེམས་ཅན་འདི་ཚུ་འཁོར་བ་ལས་སྒྲོལ་ནི་གི་ཐབས་སྟོནམ་ད་ལ་ལུ་གིས་གུ་རུ་རིན་པོ་ཆེ་བཟུམ་ཅིག་བྱོནམ་ད་དད་པ་ཡོད་ནི་འདི་གིས་སྟོན་པ་བཅོམ་ལྡན་འདས་ཁོ་ར་གིས་ར་གུ་རུ་རིན་པོ་ཆེ་ཅིག་བཟོ་གནང་གནངམ་སྦེ་སྤྲུལ་ཏེ་གནང་གནངམ་སྦེ། ད་ལ་ལུ་གིས་ད་རུང་གུ་རུ་རིན་པོ་ཆེ་བྱོན་ཏེ་འབད་ས་ཅིག་རུང་ང་བཅས་བཟུམ་མི་གིས་ཉན་མ་བཏུབ་ད་ ཨའོ་ད་ཁོ་གུ་རུ་རིན་པོ་ཆེ་གིས་འབད་མི་ཚུགས་པས། སྤྱན་རས་གཟིགས་ཅིག་བཏངམ་དྲག་པས་ཟེར་བའི་སྒང་ལས་སྤྱན་རས་གཟིགས་ཅིག་ལུ་སྤྲུལ་གནངམ་མས། ཨའོ་ད་འདི་གིས་འབད་མ་ཚུགས་པའི་སྒང་ལས་ད་ང་བཅས་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་བྱོན་པ་ཅིན་ཁོ་འདི་གིས་གདུལ་བྱ་ཨིན་མས་ཟེརཝ་ད་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་སྤྲུལ་ཏེ་བྱོནམ་མས། ཏེ་ཨ་ནི་འབདཝ་ལས་ང་བཅས་སྐྱབས་མགོན་ངག་དབང་རྣམ་རྒྱལ་ལུ་དད་པ་སྐྱེས་འབདཝ་ད་ཏེ་ཚོགས་བསགས་སྒྲིབ་སྦྱང་འབད་བྱུངམ་མས་པ་ལགས། ཏེ་དོན་དག་ངོ་མ་ལུ་ཁོང་ཐོན་ས་ག་ར་གཅིག་ལས་ཨིན་མས་པ་ལགས། སྟོན་པ་བཅོམ་ལྡན་འདས་ཀྱིས་སེམས་ཅན་གྱི་དོན་རྒྱ་ཆེན་པོ་མཛད་ནི་གི་དོན་དུ་ལུ་ཐབས་མཁས་ཀྱི་ཐུགས་རྗེ་སྦེ་ཐབས་མཁས་ཀྱི་མཛད་པ་སྦེ་རྣམ་པ་སོ་སོ་ཐོན་པ་མ་གཏོགས་མཐར་ཐུག་གི་དོན་དུ་ལུ་སངས་རྒྱས་གཅིག་ར་ཨིན། ཨ་ནི་འབད་འབད་ནི་འདི་ང་བཅས་གུ་རུ་རིན་པོ་ཆེ་གིས་དུས་བཟང་བཏངམ་ད་ལུ་གཅོད་བཏང་པ་ཅིན་མ་གཅིག་ལབ་ཀྱི་སྒྲོན་མ་འདི་ཐུགས་མཉེས་འོང་། དེ་འབདཝ་ད་གུ་རུ་རིན་པོ་ཆེ་ཐུགས་མི་ཕམ་ག་ཟེར་མནོ། དེ་སྦེ་ཟེར་དགོཔ་རྩ་ལས་ར་མེད། ངོ་མ་ངོ་མ་མཐར་ཐུག་ལུ་འབདཝ་ད་ཁོང་སྤྲུལ་གཞི་གཅིག་ར་ཨིན། ཨ་ནི་འབད་འབད་ནི་འདི་གིས་ཏེ་ང་བཅས་ཀྱིས་དུས་བཟང་ག་ཅི་ལུ་འབད་དེ་འབད་ས་ཅི་རུང་ལགས། ཏེ་ཨ་ནི་དགེ་བ་རང་གིས་ག་འབད་མི་འདི་གི་ཕན་ཡོན་འདི་ར་ཐོབ་སྡོད་ནི་མ་གཏོགས་གཅིག་པོ་ལུ་ཏེ་སྡིག་པ་འོང་ནི་གི་རྣམ་གཞག་རྩ་ལས་མེད། མེདཔ་མ་ཚད་དཔེར་ན་གཅོད་འདི་གུ་རུ་རིན་པོ་ཆེ་གིས་དུས་བཟང་ནང་བཏང་སྟེ་འབད་ས་ཅི་རུང་དེའི་ཕན་ཡོན་འདི་ཏེ་བརྒྱ་འགྱུར་སྟོང་འགྱུར་སྦེ་ར་ཏེ་དུས་བཟང་གི་ཁྱད་པར་ཨིན་མས་ཐོབ་སྡོད་ནི་མ་གཏོགས་གཅིག་པོ་ལུ་ཏེ་ང་བཅས་ཀྱི་སེམས་ཀྱི་ཏེ་རྣམ་རྟོག་འདི་གིས་དེ་སྦེ་བཟོ་སྦེ་ཡོདཔ་མ་གཏོགས་གཅིག་པོ་འདི་རྩ་ལས་མེད། ད་ཨ་ནི་འབད་ནི་འདི་ག་དེ་སྦེ་འབད་དེ་འབད་ས་ཅི་རུང་བཏུབ། ད་ཅི་ཞུ་དོ་བཟུམ་སྦེ་སྤྱན་རས་གཟིགས་དང་རྗེ་བཙུན་སྒྲོལ་མ་མ་འཆམ་མི། སྤྱན་རས་གཟིགས་དང་གུ་རུ་རིན་པོ་ཆེ་སྟབས་མ་བདེཝ་ཐོན་ཐོནམ་ག་ནི་ཡང་མེད། ཨ་ནི་འབད་འབད་ནི་འདི་ང་བཅས་ཀྱིས་སྤྱན་རས་གཟིགས་ལུ་གསོལཝ་བཏབ་ད་པ་ཅིན་གུ་རུ་རིན་པོ་ཆེ་དེ་བ་ཐུགས་མཉེས། ཏེ་གུ་རུ་རིན་པོ་ཆེ་གིས་སྤྱན་རས་གཟིགས་དཔེར་ན་ང་བཅས་བར་ཆད་ལམ་སེལ་ནང་འབད་དེ་འབད་ས་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ་སྤྲུལ་སྐུ་པདྨ་འབྱུང་གནས་ཐམས་ཅད་གཅིག་ཨིན་ཟེར་ཏེ་མཐར་ཐུག་ལུ་ལྷོདཔ་ད་དེ་སྦེ་ཡོད། ཨ་ནི་འབད་འབད་ནི་འདི་གིས་ཏེ་འདི་གི་ཐུགས་བསམ་བཞེས་མི་དགོ། ག་ར་གིས་ཉམས་ལེན་འབད་ཐངས་འདི་ཏེ་ཨ་ནི་སྦེ་སྦེ་རང་གི་གདོང་ཁར་ཡོད་མི་འདི་གཙོ་བོ་སྦེ་སྦེ་ཉམས་ལེན་འབད་ད་པ་ཅིན་ཏེ་གུ་རུ་རིན་པོ་ཆེ་དང་སྤྱན་རས་གཟིགས་དང་རྗེ་བཙུན་སྒྲོལ་མ་དང་ཏེ་དམ་པ་རིགས་ཀྱི་ལྷ་ཚོགས་ཐམས་ཅད་ཐུགས་དགྱེས་པ་ཏན་ཏན་ཨིན་ཟེར་ཞུ་ནི། ལགས། གཞན་ཨ་རྟག་འབད་བ་ཅིན་ཏེ་ང་བཅས་ཀྱིས་དྲི་བ་ཅིག་ཕུལ་ཏེ་དེ་བཟུམ་སྦེ་ཐུན་ཅིག་བཏང་། དྲི་བ་ཅིག་ཕུལ་ཐུན་ཅིག་བཏང་སྦེ་གོ་རིམ་འདི་ཨ་ནི་སྦེ་འགྱོ་སྦེ་འདུག་པ། ཏེ་ད་རེས་སེང་གེ་རྩེ་བ་གི་སྐབས་ལུ་འབད་བ་ཅིན་ཧ་ལམ་སྐར་མ་40་དེ་ཅིག་འབདཝ་ད་ལུ་ཏེ་དྲི་བ་དྲིས་ལན་ཡོངས་སུ་རྫོགས་པ་སྦེ་ཕུལ་མི་ཚུགས་པས། དགོངསམ་མ་ཁྲེལ་ཟེར་ཞུ་ནི། མཇུག་ར་ལགས་ད་ད་རེས་ཀྱི་དོན་ཚན་འདི་ངོ་མ་ཉམས་ལེན་པ་བཅའ་མར་གཏོགས་མི་དང་དེ་བཟུམ་སྦེ་ད་ང་བཅས་ར་རྒྱང་མཐོང་གཟིགས་མི་ཚུ་གིས་སྨོན་ལམ་ག་དེ་སྦེ་བཏབ་དགོ་ག་ལགས། ད་ང་བཅས་ད་རེས་ཀྱི་དུས་ཆེན་ལྔ་འཛོམས་ཀྱི་སྐབས་ལུ་ལགས་ཐུགས་ཀྱི་དྲན་གསོ་ཅིག་གནང་བཀའ་དྲིན་བསྐྱང་གནང་ཟེར་ཞུ་ནི། ད་གཙོ་བོ་འདི་ཏེ་ད་ང་བཅས་ར་སྨན་ལྗོངས་ཆོས་ཀྱི་ཞིང་ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་སྒྲུབ་མི་ཙང་ཙང་ག་ར་གིས་ཏེ་ང་བཅས་རྒྱལ་ཁབ་ནང་ལུ་འདི་ཆོས་སོ་སོ་མ་སྒྲུབ་སྟེ་འབད་ས་འབད་ས་ཅིག་རུང་ཧ་ལམ་ང་བཅས་ཀྱི་རྩ་ཁྲིམས་ཆེན་མོ་འདི་ཉམས་ལེན་འབད་ད་པ་ཅིན་ཆོས་སྒྲུབ་པའི་ཁག་ཆེ་གལ་ཆེ་བས། འབད་དེ་འབད་ས་ཅིག་རུང་མི་སེར་གྱིས་རང་རང་སོ་སོའི་ཆོས་སྒྲུབ་མི་ཚུ་ལྷག་པར་དུ་དུས་བཟང་གི་དུས་ཚོད་ལུ་ད་རེས་སྨོན་ལམ་བཏབ་ཐངས་ལེ་ཤ་ཡོད་ལགས། སངས་རྒྱས་དང་བྱང་ཆུབ་སེམས་དཔའི་གི་ས་དང་པོ་ཐོབ་པའི་སྐབས་ལས་སྨོན་ལམ་12000་གཉིས་པ་ནང་ལས་12000་དེ་ལས་100000་སྦེ་སྨོན་ལམ་ལེ་ཤ་ཡོད། འབད་དེ་འབད་ས་ཅིག་རུང་དེ་བཟུམ་སྦེ་12000་དང་12000་ང་བཅས་ཀྱིས་བཏབ་མ་ཤེས་ཏེ་འབད་ས་ཅིག་རུང་ད་གཅིག་གུ་བཟུང་སྟེ་འབད་བ་ཅིན་སྟོན་པ་བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་ཁྱོད་ཀྱི་སྐུ་གསུང་ཐུགས་ཀྱི་རྐྱེན་ག་དེ་སྦེ་ཟད་སོཔ་སྨོ། ཨ་ནི་བཟུམ་སྦེ་ངེ་གི་ལུས་ངག་ཡིད་གསུམ་གྱི་རྐྱེན་དེ་ཟད་འགྱོ་བཅུག་ཟེར། སྟོན་པ་བཅོམ་ལྡན་འདས་ཁྱོད་ཀྱི་སྐུ་གསུང་ཐུགས་ཀྱི་ཡོན་ཏན་ག་དེ་སྦེ་ཐོབ་ཐོབ་སྨོ། ཨ་ནི་བཟུམ་སྦེ་ང་ལུ་ལུས་ངག་ཡིད་གསུམ་གྱི་ཡོན་ཏན་ང་ཡང་ཨ་ནི་སྦེ་ཐོབ་ཚུགས་བཅུག་ཟེར། སྟོན་པ་བཅོམ་ལྡན་འདས་ཁྱོད་ཀྱིས་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་ག་དེ་སྦེ་མཛད་ཚུགས་པས། ནམ་ཅིག་གི་ཚེ་ང་གིས་ཡང་ཨ་ནི་སྦེ་འགྱོ་ཚུགས་བཅུག་ཟེར། མདོར་བསྡུ་བ་ཅིན་ང་སོ་སོ་སྐྱེ་བོ་ཅིག་ད་ལྟོ་ནམ་ཅིག་གི་ཚེ་ལུ་སྟོན་པ་བཅོམ་ལྡན་འདས་ཅོག་ར་འཐདཔ་སྦེ་སྐུ་མཉམ་པར་གྱུར་ཅིག། གསུང་མཉམ་པར་གྱུར་ཅིག། ཐུགས་མཉམ་པར་གྱུར་ཅིག། ཡོན་ཏན་ཕྲིན་ལས་མཉམ་པར་གྱུར་ཅིག། མདོར་བསྡུ་བ་ཅིན་སྟོན་པ་བཅོམ་ལྡན་འདས་ཁྱོད་ར་ཅོག་ར་འཐདཔ་སྦེ་འོང་བཅུག་ཟེར། ང་གིས་དགེ་བ་སྒྲུབ་ས་ཅིག་ཨ་ནི་གི་རྒྱུ་ལུ་འགྱོ་བཅུག་ཟེར། ཏེ་སྟོན་པ་བཅོམ་ལྡན་འདས་བཟུམ་སྦེ་ང་འགྱོ་བ་ཅིན་ང་གིས་སེམས་ཅན་གྲངས་ལས་འདས་པ་ཅིག་ལུ་ཕན་ཐོགས་ཚུགས་ནི་མས། ད་ཨ་ནི་གི་དོན་དུ་ལུ་ང་གིས་དགེ་བ་སྒྲུབ་ནི། ང་གིས་དགེ་བ་སྒྲུབ་མི་ཚུ་གིས་སྟོན་པ་བཅོམ་ལྡན་འདས་ཅོག་ར་འཐདཔ་སྦེ་ཏེ་ང་གིས་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ལུ་ཕན་ཐོགས་ཚུགས་བཅུག་ཟེར། ཏེ་ཨ་ནི་སྦེ་ཐུགས་སྨོན་གནང་ད་པ་ཅིན་དུས་བཟང་ཡང་སྟོན་པ་བཅོམ་ལྡན་འདས་ཀྱི་དུས་བཟང་ཨིན་པས། ཏེ་དགེ་བའི་རྩ་བ་ཐམས་ཅད་ཨ་ནི་གི་ཆེད་དུ་འགྱོ་བའི་སྒང་ལས་ཏེ་གནམ་མེད་ས་མེད་ཀྱི་ཕན་ཡོན་རྒྱ་ཆེན་པོ་ཡོད། ཏེ་ག་ར་གིས་ཨ་ནི་སྦེ་གསན་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་མཁས་དབང་ལུ་བསྟུན་གྲོས་ཕུལ་བཞིན་དུ་ཏེ་མཁས་དབང་གིས་རྒྱབ་སྐྱོར་སྦོམ་སྦེ་ར་གནང་ཡི་ལགས། ད་རེས་དུས་ཆེན་ལྔ་འཛོམས་ཀྱི་སྐོར་ལས་ལས་རིམ་ཅིག་བཟོ་དགོ་པས་ཟེར་ཏེ་ད་མཁས་དབང་ལུ་བསྟུན་གྲོས་ཕུལ་བཞིན་དུ་མཁས་དབང་གི་ཁ་ཐུག་ལས་འབད་ཞིནམ་ད་ལས་ད་རེས་སེང་གེ་རྩེ་བ་ཉམས་ལེན་པ་50་ལྷགཔ་ཅིག་དེ་སྦེ་བྱོན་གནང་ཡི། ཏེ་དེ་ཏེ་ཕྱག་ལཱ་མེདཔ་མེན་མས་ལགས། ཏེ་ག་ར་ཕྱག་ལཱ་ཡོད་མི་ཙང་ཙང་ཨིན་མས། ཏེ་ང་བཅས་ག་ར་བརྩི་སྲུང་གཅིག་ཁར་ཞུ་གེ་ཟེར་ཏེ་ཐུགས་བཞེད་གནང་ཞིནམ་ལས་བྱོན་གནང་མི་ལུ་ང་དང་དེ་བཟུམ་སྦེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་གཙོས་པའི་ལས་བྱེདཔ་ག་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་ད་མཁས་དབང་གིས་གཙོས་པའི་གི་བླམ་དང་སློབ་དཔོན་ཏེ་དེ་བཟུམ་སྦེ་ཧ་ལམ་ཏེ་རྫོང་ཁག་20་ནང་ར་ཡོད་པའི་གི་ལོ་རྒྱུས་མས་ལགས། སྟོང་ཕྲག་སྟོང་ཕྲག་སྦེ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་རེས་ཀྱི་དོན་ཚན་འདི་དུས་ཆེན་ལྔ་འཛོམས་འབད་ནི་དེ་གིས་ང་བཅས་ག་ར་སང་མཉམ་དུ་དགེ་བའི་གི་རྟེན་འབྲེལ་ང་རའི་ཁ་ཐུག་ལས་ཕུལ་གེ་ཟེར་ཞུ་ནི། ག་རའི་ཁ་ཐུག་ལས་གཅིག་ཁར་སྦེ་སྟབས་དཀར་བཅང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀྲ་ཤིས་བདེ་ལེགས་ལགས། འགོ་བཙུགས་གནང་ལགས། སྐུ་གསུང་ཐུགས་ཀྱི་བྱིན་གྱིས་བརླབ་ཏུ་གསོལ། ན་མོ་གུ་རུ། གང་དག་ཆོས་དབྱིངས་ཀྱི་ཀློང་ན། འཁྲུགས་པ་རྡོ་རྗེ་ ལགས། ལ། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110་ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5-star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབབ་པའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6 དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆོས་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་ དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོའི་ནང་ལུ་ཏེ་སྐྱབས་རྗེ་རིན་པོ་ཆེ་ལུ་བློན་ཆེན་གྱི་བཀའ་ཁྲིད་གནང་དགོ་པའི་གི་ཞུ་བ་ཕུལ་བཞིན་དུ་སྐྱབས་རྗེ་མཆོག་གིས་ཏེ་ཤུལ་མའི་ཟླཝ་གི་སྤྱི་ཚེས་15ལས་ཐིམ་ཕུག་ལུ་བཀའ་ཁྲིད་གནང་ནི་སྦེ་ཞལ་གྱིས་བཞེས་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཊིག་ཊོག་དང་ཏེ་ཡུ་ཊུབ་ཚུ་ནང་ལས་ཕར་ཏེ་གློག་བརྙན་ཐུང་ཀུ་རེ་བཟོ་སྟེ་བཙུགས་མི་ཚུ་ལས་ཏེ་འོང་འབབ་བཟོ་ཚུགས་ནི་འདི་འཇམ་ཏོང་ཏོ་ཅིག་མེནམ་ལས་ཏེ་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་འདི་གིས་གནད་དོན་འདི་སེལ་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཤུལ་མའི་ཟླཝ་གི་ཏེ་སྤྱི་ཚེས་15ལས་ཐིམ་ཕུག་ལུ་བཀའ་ཁྲིད་གནང་ནི་ཨིན་མས། དེ་ཡང་ཏེ་ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་ནང་ལུ་ཏེ་བློན་ཆེན་གྱི་བཀའ་ཁྲིད་གནང་དགོ་པའི་ཞུ་བ་ཕུལ་བའི་གི་ཤུལ་ལུ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་ལུ་བཀའ་ཁྲིད་འདི་ནང་ཚེ་མི་རྟག་པ་དང་ལས་རྒྱུ་འབྲས་ཏེ་དེ་ལས་དམ་ཆོས་སྒྲུབ་དགོཔ་ཁག་ཆེ་བའི་གི་སྐོར་ལས་དང་དེ་གཞན་མི་ནང་པའི་ཆོས་ཀྱི་གཞི་རྩ་ཚུ་གི་སྐོར་ལས་ཏེ་ཚུད་དེ་ཡོདཔ་ཨིན་མས། ཏེ་ད་རུང་སྐྱབས་རྗེ་མཆོག་གིས་དཀྱིལ་ཆོག་རྡོ་རྗེ་ཕྲེང་བ་གི་བཀའ་དབང་ཟབ་མོ་ཡང་གནང་ནི་སྦེ་ཞལ་གྱིས་བཞེས་ནུག། སྐྱབས་རྗེ་རིན་པོ་ཆེ་གིས་ཏེ་ད་རེས་ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་གི་ནང་ལུ་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་ཀྱི་ཁ་ཐུན་དགེ་སྦྱོར་གྱི་དཔེ་ཆ་འདི་སྒོ་འབྱེད་མཛད་གནང་ནུག། ཏེ་ཐུན་གྱི་དཔེ་ཆ་འདི་གཞུང་གྲྭ་ཚང་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་འབད་དེ་བསྡུ་སྒྲིག་འབད་ཡོདཔ་ད་དེ་ཡང་ཏེ་ཨ་ལུ་ཚུ་ལོ་ན་ཆུང་ཀུ་གི་སྒང་ལས་ར་ཏེ་ཆོས་ཀྱི་བརྩི་མཐོང་དང་གོམས་འདྲིས་ཚུ་ཚུད་བཅུག་ནི་གི་དོན་ལུ་ཨིན་མས། ཏེ་དཔེ་ཆ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལུ་བཀྲམ་སྟེ་ཏེ་སློབ་ཕྲུག་ཚུ་གི་ལྷབ་སྦྱང་དང་ཏེ་ཉིན་ལྟར་གྱི་ཆོས་ཕྱོགས་ཀྱི་ལས་རིམ་ཚུ་ནང་ལུ་ཡང་ཏེ་བཙུགས་ནི་གི་ལས་རིམ་འདུག། སྤྱི་ལོ་2023ལས་2047ཚུན་ཚོད་ཀྱི་ཏེ་ཐིམ་ཕུག་གི་བཟོ་བཀོད་འཆར་གཞི་དང་འཁྲིལཝ་ད་ཉེན་ཁ་ཡོད་པའི་གི་ས་གོ་ཚུ་ནང་ལུ་བཟོ་སྐྲུན་གྱི་ལཱ་ཚུ་འགོ་མ་བཙུགས་པའི་ཧེ་མ་ཏེ་ས་ཁམས་འཕྲུལ་རིག་གི་ཏེ་བརྟག་ཞིབ་ཚུ་འབད་དགོཔ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་གྱི་འཐུས་མི་གིས་ཞུ་མི་ནང་ལམ་ལུགས་དེ་ལས་བརྟེན་ཏེ་སྦེ་ཏེ་སྤྱིར་བཏང་གི་མི་སེར་ཚུ་ལུ་སྡོད་ཁྱིམ་ཚུ་རྐྱབ་ད་དངུལ་འབྲེལ་གྱི་བྱེམ་ཕོག་ནི་མས་ཟེར་མས། ཨིན་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ཏེ་ས་ཁམས་འཕྲུལ་རིག་གི་བརྟག་ཞིབ་དེ་མི་མང་ཉེན་སྲུང་གི་དོན་ལས་ཁག་ཆེ་ཤོས་ཅིག་འབདཝ་ལས་ཏེ་དགོས་མཁོ་དང་འཁྲིལ་ཏེ་ངེས་པར་དུ་འགོ་འདྲེན་འཐབ་དགོ་ཟེར་མས། རྒྱལ་ཡོངས་ཚོགས་སྡེའི་འགྲུལ་སྐྱོད་མཛད་རིམ་ནང་ཁམས་དྭངས་རམ་སྦྱར་གྱི་འཐུས་མི་གིས་ཐིམ་ཕུག་གི་ཁྱིམ་ས་ཚུ་ནང་ས་ཁམས་འཕྲུལ་རིག་གི་བརྟག་ཞིབ་དེ་ངེས་པར་དུ་འབད་དགོཔ་སྦེ་ཡོད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ནུག། དེ་ཡང་འཐུས་མི་དེ་གིས་འབད་བ་ཅིན་ཁྱིམ་ས་ཚུ་བརྟན་ཏོག་ཏོ་དང་ཐང་སྦེ་ཡོད་པའི་ཁར་ད་རེས་ཀྱི་འཆར་གཞི་ནང་ཚུད་དེ་ཡོད་རུང་ཁྱིམ་གྱི་ཇོ་བདག་ཚུ་གིས་བརྟག་ཞིབ་དེ་གི་དོན་ལུ་དངུལ་ཀྲམ་འབུམ་ཕྱེད་དང་གཉིས་དེ་ཅིག་ག་ཅི་སྦེ་སྤྲོད་དགོཔ་ཨིན་ན་ཟེར་ཞུ་ཡི། ད་ས་འདི་ཐིམ་ཕུག་ལུ་ཉོ་ཚུགས་པར་གསེར་ལས་དཀོན་མས་པ་ལགས། དཀོན་པའི་གི་རྗེས་སུ་ད་ཨ་ནི་བཟུམ་གྱི་ཁྲལ་ཨ་ནི་བཟུམ་གྱི་ཊེཀ་ནི་ཀལ་གྱི་རོགས་སར་ཊི་ཕི་ཀེཊ་གི་དོན་ལས་གཅིག་འབུམ་50་རེ་བཏབ་དགོཔ་སྦེ་འབདཝ་ད་དེ་གིས་ནཱ་བུ་གི་ཧོངས་ལས་ཞིབ་འཚོལ་ཚུ་ག་དེ་སྦེ་མཛད་ཚུགས་ག། སྤྱིར་བཏང་མི་མང་ལུ་ཁེ་ཕན་འདི་ག་དེ་སྦེ་ར་ཡོད་ག་ཟེར་བ་གི་ཏེ་དྲི་བ་སྦེ་ཞུ་དོ། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལམ་ལུགས་འདི་སྤྱི་ལོ་2023ལས་2047ཚུན་གྱི་ཐིམ་ཕུག་གི་བཟོ་བཀོད་འཆར་གཞི་དང་ཐིམ་ཕུག་གི་ཁྲོམ་ཚོགས་བཟོ་བཀོད་དང་འཁྲིལ་ཏེ་ཨིན་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་འབྲུག་རྒྱལ་ཁབ་འདི་ས་ཡོམ་གྱི་ཉེན་ཁ་ཡོད་པའི་ས་གོ་ནང་ཆགས་ཏེ་ཡོདཔ་ལས་ཐབས་ལམ་འདི་ཉེན་ཐུབ་ཅན་དང་ཉེན་སྲུང་ཡར་དྲག་བཏང་ནི་གི་དོན་ལུ་ཡང་ཨིན་ཟེར་ཞུ་ཡི། དེ་བཟུམ་སྦེ་བློན་པོ་གིས་ཞུ་མི་ནང་ཁྱིམ་ས་ཚུ་ཕྱི་ལས་བལྟ་བའི་སྐབས་བརྟན་ཏོག་ཏོ་སྦེ་མཐོང་རུང་ས་ཁམས་དང་འབྲེལ་སྟབས་མ་བདེཝ་ཚུ་འོང་སྲིད་ནི་ཨིནམ་ལས་ཉེན་ཁ་ཡོད་ཟེར་ཨིན་མས། ད་གཅིག་འདི་ལོ་རྒྱུས་འདྲཝ་མ་འདྲཝ་སོ་སོ་ཅིག་འདི་ག་ཅི་འདུག་ཟེར་བ་ཅིན་ལགས། ད་རེས་ཨ་ནི་ལམ་ལུགས་འདི་ང་བཅས་ར་གསརཔ་འགོ་བཙུགསཔ་ཅིག་འབད་ནི་འདི་གིས་ལ་ལུ་གིས་རོགས་ཁྱིམ་གྱི་ཇོ་བདག་འདི་ཚུ་གིས་དུས་ཚོད་གནམ་མེད་ས་མེད་འགོརཝ་མས་ཟེར། ཟླཝ་དྲུག་དང་བདུན་འགོརཝ་མས། འདི་གནམ་མེད་ས་མེད་འཕྲོ་བརླག་བཏངམ་མས་ཟེར་ཨ་ནི་བཟུམ་གྱི་ལོ་རྒྱུས་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མར་མདོ་ཆེན་ཅིག་ཁར་མར་ལྷན་ཁག་ནང་ལུ་ཁ་སླབ་འབདཝ་ད་ལུ་ཏེ་ཁོང་གིས་ཏེ་ད་ལྟོ་ལམ་ལུགས་གསརཔ་འབད་ནི་དེ་གིས་ལགས། ད་ལྟོ་འགོ་བཙུགསཔ་ཅིག་འབད་ནི་དེ་གིས་ག་ར་མགུ་འཐོམ་དོ་བཟུམ་སྦེ། ད་ལ་ལུ་གྲོས་སྟོན་པ་འདི་ཚུ་གིས་ཀོན་སལ་ཊེནཊ་འདི་ཚུ་གིས་ལཱ་མང་ཧེང་ཟེརཝ་ཅིག་གནམ་མེད་ས་མེད་ལེན། དེ་ལས་ལ་ལུ་གིས་གནང་བཞག་མི་གི་ལོ་རྒྱུས་ཡང་འདུག་ལགས། ཏེ་ངོ་མ་འབད་བ་ཅིན་བདུན་ཕྲག་གཅིག་ནང་ལས་ཕར་བཟོ་བའི་གི་ལོ་རྒྱུས་དེ་སྦེ་ཤེག་འདི་ཁོ་ར་གིས་འདི་ང་ལུ་དེ་སྦེ་སླབ་དེས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་འབད་བ་ཅིན་ཧེ་མའི་འཆར་གཞི་གི་གཞི་བཀོད་ནང་ཉེན་ཁ་ཡོད་པའི་ས་ཁོངས་ཚུ་ནང་ལས་ཕར་བཟོ་སྐྲུན་གྱི་ལཱ་ཚུ་འགོ་འདྲེན་འཐབ་མ་ཆོགཔ་སྦེ་ཡོད་ཟེར་ཨིན་མས། ཨིན་རུང་འཆར་གཞི་གསརཔ་དང་འཁྲིལ་བ་ཅིན་བརྟག་ཞིབ་ཀྱི་ལཱ་ཚུ་འབད་བའི་སྐབས་ཐབས་ལམ་ཚུ་བརྒྱུད་དེ་ཉེན་ཁ་ཚུ་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོད་པ་ཅིན་བཟོ་སྐྲུན་གྱི་ལཱ་ལ་ལུ་ཅིག་འགོ་འདྲེན་འཐབ་བཅུག་འོང་ཟེར་ཨིན་མས། ཏེ་བློན་པོ་གིས་ཞུ་མི་ནང་ཁྱིམ་གྱི་ཇོ་བདག་ཚུ་ལུ་འགྲོ་སོང་ཐེབས་གནས་ནི་ཨིན་མི་གི་ཐད་ཁར་ངོས་ལེན་ཡོད་ཟེར་ཨིན་རུང་གཞུང་གི་ཧོངས་ལས་མི་མང་ཉེན་སྲུང་གི་དོན་ལས་འོས་འབབ་དང་ལྡན་པའི་ཐབས་ལམ་ཚུ་བཏོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཨི་ཊོན་ཧའུསི་རྒྱལ་སྤྱིའི་སློབ་གྲྭ་ནང་ལུ་འབྲུག་པའི་སློབ་ཕྲུག་དང་ཕམ་ཚུ་གིས་ཏེ་སློབ་གྲྭ་འདི་ག་དེ་སྦེ་འོང་ནི་ཨིན་ན་གི་ལྟ་སྐོར་དང་ཉམས་མྱོང་ཚུ་ཐོབ་ནུག། ཏེ་ཁ་ཙ་རྒྱལ་སྤྱིའི་སློབ་གྲྭ་འདི་གིས་སྒོམ་སྦྱང་གི་ཏེ་ཉིནམ་ཅིག་འགོ་འདྲེན་འཐབ་ས་ལུ་འབྲུག་པའི་སློབ་ཕྲུག་དང་ཕམ་ཚུ་གིས་སློབ་སྟོན་པ་ཚུ་དང་གཅིག་ཁར་ཡང་ཏེ་ཕྱད་ནི་གི་གོ་སྐབས་ཚུ་ཐོབ་སྟེ་འདུག། སློབ་ཕྲུག་ཨ་ལུ་དང་ཁོང་རའི་ཕམ་ཚུ་གིས་རྩ་གཞུང་ཚུ་གི་སྤྱན་ཞུ་དང་སློབ་སྟོན་པ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་སློབ་གྲྭ་འདི་ནང་གི་ཤེས་ཡོན་གྱི་ལམ་ལུགས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། དེ་ཡང་སྐྱེས་ལོ་3ལས་6ཚུན་འབད་མི་སློབ་ཕྲུག་ཨ་ལུ་ཚུ་གིས་རེ་ཇི་ཡོ་ཨེ་མི་ལི་ཡ་གི་ཐབས་ལམ་འདི་དང་འཁྲིལ་ཏེ་ལྷབ་སྦྱང་འབད་ནི་ཨིན་མས། ཏེ་ཐབས་ལམ་འདི་ཡང་སློབ་ཕྲུག་ཁོང་ར་གིས་ར་ཨ་ལུ་གཅེས་སྐྱོང་དང་ཤེས་ཡོན་ཚུ་ལྷབ་ནི་འདི་ཨིནམ་ད་དེ་སྒང་རྩེདམོ་གི་ཐོག་ལས་ལྷབ་སྦྱང་འབད་ནི་ཚུ་ཚུདཔ་ཨིན་མས། དེ་ལས་སློབ་གྲྭ་ཆུང་བའི་ལོ་རིམ་ནང་སྐྱེས་ལོ་6ལས་11ཚུན་གྱི་སློབ་ཕྲུག་ཚུ་གིས་རྒྱལ་སྤྱིའི་སློབ་གྲྭ་ཆུང་བའི་རྩ་གཞུང་དང་སིང་ག་པོར་གྱི་རྩིས་ཀྱི་རྩ་གཞུང་དང་མཉམ་སྡེབ་འབད་དེ་འདྲི་དཔྱད་དང་གསར་གཏོད་ཚུ་ལུ་གཙོ་རིམ་བཟུང་ནི་ཨིན་མས། ཏེ་སྐྱེས་ལོ་11དང་16ཚུན་གྱི་སློབ་ཕྲུག་ཚུ་གིས་ཀེམ་བྲིཇ་གི་འབྲིང་རིམ་འོག་མའི་རྩ་གཞུང་དང་རྒྱལ་སྤྱིའི་སྤྱིར་བཏང་གི་འབྲིང་རིམ་འོག་མའི་ཤེས་ཡོན་ལག་ཁྱེར་དང་མཐུན་པའི་ཤེས་ཡོན་ཚུ་ལྷབ་སྦྱང་འབད་ནི་ཨིན་མས། དེ་བཟུམ་སྦེ་ར་སྐྱེས་ལོ་16ལས་18ཚུན་འབད་མི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྒྱལ་སྤྱིའི་གནས་ཚད་དང་པའི་ཤེས་ཡོན་ཚུ་བྱིན་ནི་དང་དེ་ལས་བརྟེན་ཆོས་ཚན་ཚུ་གི་སྐོར་ལས་གཏིང་ཟབ་དྲགས་སྦེ་ཤེས་ཚུགས་ནི་དང་དཀའ་ངལ་སེལ་ཐབས་ཀྱི་རིག་རྩལ་ཚུ་ཡང་ཐོབ་ཚུགས་ནི་ཨིན་མས། This experience day is an opportunity for family. ད་རེས་ཀྱི་ལས་རིམ་འདི་ཕམ་ཚུ་གིས་སློབ་གྲྭའི་སྐོར་ལས་ཤེས་ཚུགས་ནིའི་དོན་ལུ་ཨིན། དེ་མ་ཚད་ཤེས་ཡོན་ལྷབ་སྦྱང་དང་དྲི་ལན་ཚུ་ཡང་འབད་དེ་འབྲེལ་བ་བཟུང་ནིའི་དོན་ལུ་ཨིན། And EtonHouse International Education. རྫོང་ཁའི་ཆོས་ཚན་འདི་ཡང་ཆོས་ཚན་གཙོ་བོའི་གྲངས་སུ་བཙུགས་ནི་ཨིནམ་ད་དེ་དང་གཅིག་ཁར་དབྱིན་སྐད་དང་རྒྱ་ནག་གི་ཁ་སྐད་ཚུ་ཡང་ལྷབ་སྦྱང་འབད་ཚུགས་ནི་ཨིན་མས། ཏེ་ཨི་ཊོན་ཧའུསི་དང་འཁྲིལ་བ་ཅིན་སློབ་གྲྭ་འདི་འབྲུག་པའི་ན་གཞོན་ཚུ་རྒྱལ་སྤྱིའི་གནས་ཚད་དང་མཐུན་པའི་ལྕོགས་གྲུབ་ཅན་སྦེ་བཟོ་ནི་དང་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཞི་བཞག་སྟེ་ཡོདཔ་ཨིན་མས། ཏེ་ཨི་ཊོན་ཧའུསི་རྒྱལ་སྤྱིའི་སློབ་གྲྭ་འདི་ཡང་དུས་ཅི་སྤྱི་ཟླ་8པའི་ནང་ལས་སྒོ་ཕྱེ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ལོག་ཅི་ན་རྒེད་འོག་ནང་ལུ་སྟག་ཏི་ཟམ་གསརཔ་རྐྱབ་མི་དེ་གིས་ཏེ་ལོག་ཅི་ན་དང་ཉེ་འདབས་ཀྱི་རྒེད་འོག་ཚུ་ལུ་མཐུད་འབྲེལ་ཡར་དྲག་བཏང་སྟེ་འཚོ་བའི་གནས་སྟངས་ཚུ་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། དེ་ཡང་ཏེ་ད་རེས་ས་གནས་ཀྱི་མི་ཚུ་གིས་སྐྱེལ་འདྲེན་དང་ཞབས་ཏོག་ཚུ་ཡར་དྲག་བཏང་སྟེ་དཔལ་འབྱོར་གྱི་གོ་སྐབས་ཚུ་ལེགས་ཤོམ་ཐོབ་པའི་རེ་བ་བསྐྱེདཔ་ཨིན་མས། སྟག་ཏི་རོང་ཆུ་འདི་དུས་ཚོད་མང་ཤོས་ཅིག་ར་ཆུང་ཀུ་སྦེ་ར་འབབ་དོ་ཡོད་རུང་གནམ་བྱཱར་གྱི་དུས་ཚོད་ཁར་འདྲེས་དོ་ཡོདཔ་ལས་འཕྲལ་འཕྲལ་ར་མི་ཚུ་ཕར་ཚུར་རྒྱུན་འགྲུལ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་སེར་མང་ཤོས་ཅིག་ར་འཚོ་བ་སྐྱོང་ནི་གི་དོན་ལུ་སོ་ནམ་དང་སྒོ་ནོར་ལུ་བརྟེན་དོ་ཡོདཔ་ལས་ཟམ་ཅིག་མེད་མི་ལུ་བརྟེན་འཚོ་བའི་གནས་སྟངས་ལུ་ཐོ་སྦོམ་སྦེ་ར་ཕོག་སྟེ་འདུག། དེ་ཡང་གནམ་བྱཱར་གྱི་དུས་ཚོད་ཁར་འཕྲལ་འཕྲལ་ར་སོ་ནམ་པ་ཚུ་ལུ་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་ནང་གདོང་ལེན་བྱུང་སྟེ་འདུག། ཨིན་རུང་ད་རེས་རོང་ཆུ་དེ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་སྟེ་ཡོདཔ་ལས་སྟབས་མ་བདེཝ་དེ་སེལ་ཏེ་ཡོདཔ་ད་ཟམ་དེ་ཡང་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། पहिला चाहिँ एकदमै दुःख थियो। ཧེ་མ་འབད་བ་ཅིན་ཟམ་ཅིག་མེད་མི་ལུ་བརྟེན་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་ང་བཅས་ཚུ་སྐྱེལ་འདྲེན་འབད་ནི་དང་ལཱ་ཁག་བཏང་ནི་ཡོད། ཏེ་ཆརཔ་རྐྱབ་ཅི་ར་རོང་ཆུ་དེ་འདྲེས་ནི་ཡོད། ཨིན་རུང་ད་རེས་ཟམ་གསརཔ་ཅིག་རྐྱབ་སྟེ་ཡོདཔ་ལས་རྒེད་འོག་བཞི་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས། एकदमै बेनिफिट भएको छ ल। यो खोलाले गर्दाखेरि साग ཟམ་ཅིག་མེད་པའི་སྒང་ལས་སོ་ནམ་པ་ཚུ་ལུ་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་ནང་ལཱ་ཁག་བཏང་ནི་ཡོད། དེ་ཡང་དམིགས་བསལ་གྱིས་ར་གནམ་བྱཱར་གྱི་དུས་ལུ་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་མི་ཚུགས་དོ་ཡོདཔ་ལས་འོང་འབབ་ལུ་ཐོ་སྦོམ་སྦེ་ར་ཕོག་ནི་ཡོད། ཨིན་རུང་ད་རེས་ང་བཅས་ག་ར་སེམས་དགའ་སྟེ་ཡོད། जनताहरू खुसीमा छौँ। གནམ་མེད་ས་མེད་མི་སེར་ལུ་ཁག་ཆེ་ཏོག་ཏོ་གི་ཟམ་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཟམ་པ་མེད་པ་ལས་བརྟེན་ཏེ་གིས་ཏེ་གནམ་མེད་ས་མེད་ད་ང་བཅས་ལོག་ཅི་ན་རྒེད་འོག་རྐྱངམ་ཅིག་མ་འདྲཝ་ད་ཡར་དུམ་ན་དང་མེ་ཏོག་ཁ་རྒེད་འོག་དེ་བཟུམ་སྦེ་ར་དགེ་ལེགས་རྒེད་འོག་གི་མི་དེ་ཚུ་ནཱ་ལས་འགྲོ་འགྲུལ་འབདཝ་མས། ཕུན་ཚོགས་གླིང་རྒེད་འོག་གི་ཡང་ ཏེ་ནཱ་ལས་འགྲོ་འགྲུལ་འབདཝ་མས་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ཟམ་པ་མེདཔ་ད་ལུ་མི་འདི་ཚུ་ཡང་ཞག་ནཱ་ར་གནས་དགོཔ་ཐོན་ཡི་ཟེར་ཞུ་ནི་སྦེ་ཨིན། ཟམ་འདི་ཡང་འགྲོ་སོང་དངུལ་ཀྲམ་ས་ཡ་24་བཏང་སྟེ་རྐྱབ་ནུག། ཏེ་ཟམ་འདི་ལས་བརྟེན་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྟབས་བདེ་ཏོག་ཏོ་སྦེ་སྐྱེལ་ནི་དང་འགྲོ་འགྲུལ་གྱི་གནས་སྟངས་འདི་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། མོང་སྒར་རི་ས་གཡུས་ཚན་གྱི་ཏེ་ཁྱིམ་གུང་པ་35་ལྷགཔ་ཅིག་གིས་འཐུང་ཆུ་གཙང་ཏོག་ཏོ་ཚུ་ཏེ་ལངམ་སྦེ་ཐོབ་མ་ཚུགས་པར་ལོ་མང་རབས་ཅིག་སོང་ཡོདཔ་ཨིན་མས། ཏེ་དེ་ཡང་ཆུའི་རྐ་འདི་ཐག་རིང་ས་ཡོད་པའི་གི་ཁར་ལུ་ཆུ་དུང་འདི་ཡང་ཏེ་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་ཆུ་བརྟན་ཏོག་ཏོ་ཅིག་སྦེ་མ་ཐོབ་པར་འདུག། ཨིན་རུང་ཆུ་མ་ལངམ་པའི་དཀའ་ངལ་འདི་སེལ་ནི་གི་དོན་ལུ་ས་གནས་གཞུང་གིས་ཁྱིམ་གུང་པ་རེ་ལུ་ཏེ་ཆུ་མཛོད་ཁང་ཚུ་རྐྱབ་ནི་འགོ་བཙུགས་དོ་ཡོདཔ་ཨིན་མས། རི་ས་གཡུས་ཚན་འདི་ས་གླིང་རྒེད་འོག་གི་མཐའ་ཟུར་ཅིག་ཨིནམ་ད་གཡུས་ཚན་འདི་རྒེད་འོག་ལྟེ་བ་ལས་ཀི་ལོ་མི་ཊར་17་དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་ལོ་ངོ་མང་རབས་ཅིག་གི་རིང་ས་གནས་ཀྱི་མི་སེར་ཚུ་གིས་ཀི་ལོ་མི་ཊར་13་ལྷགཔ་ཅིག་གི་ས་ཁར་ཡོད་མི་རྡོ་ལགཔ་ཅན་ཆུའི་རྐ་ལུ་བརྟེན་སྡོད་དོ་ཡོདཔ་ད་ཆུ་མཛོད་ཁང་ཅིག་ནང་ལས་སྦེ་མི་སྡེ་ནང་འཁོད་ལུ་ཆུ་བཀྲམ་སྤེལ་འབདཝ་ཨིན་མས། ཨིན་རུང་མི་སེར་ཚུ་གིས་འབད་བ་ཅིན་ཆུ་ལངམ་སྦེ་མི་ཐོབ་དོ་ཡོདཔ་ད་གདོང་ལེན་སྦོམ་ཤོས་ར་གནམ་བྱཱར་གྱི་སྐབས་ལུ་བྱུང་དོ་ཡོདཔ་ཨིན་མས། ཏེ་དེ་ཡང་རྡོ་ལགཔ་ཅན་ཆུའི་རྐ་ལས་མཐུད་དེ་ཡོད་མི་ཆུ་དུང་འདི་ཚུ་ཡང་ནང་ཚན་ཏོག་དྲགས་ཅིག་ལས་བརྒྱུད་དེ་འགྱོ་དགོ་དོ་ཡོདཔ་ལས་འཕྲལ་འཕྲལ་སྦེ་ར་ཆུ་དུང་འདི་གས་འགྱོ་བའི་སྐབས་ཉམས་བཅོས་འབད་བར་འགྱོ་ནི་འདི་གནམ་མེད་ས་མེད་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་དེ་བཟུམ་མའི་གནས་སྟངས་ཚུ་ཤར་བའི་སྐབས་ཆར་ཆུ་ལུ་བརྟེན་སྡོད་དགོཔ་ཐོནམ་མས་ཟེར་ཨིན་མས། ཆུའི་རྐ་འདི་ཐག་རིང་ས་ཆགས་ཏེ་ཡོདཔ་ད་ཆུ་དུང་འདི་ནགས་ཚལ་སྟུག་དྲགས་བརྒྱུད་དེ་ཐོན་ཡོདཔ་ལས་ཆུ་དུང་བསུབ་པའི་སྐབས་བཟོ་བར་འགྱོ་མི་ཚུགས་པས། དེ་མ་ཚད་གནམ་བྱཱར་ལུ་འདི་ཧེང་སྐལ་ར་གནས་སྟངས་འདི་སྐྱོ་སུ་ཐོན་ནི་འདུག། ང་འདི་བྲང་ས་ཟུར་ལུ་སྡོད་དོ་ཡོདཔ་ད་ང་བཅས་ནཱ་ལུ་འདི་ཆུ་ཐིགས་པ་རེ་ལས་བརྒལ་མི་འོང་པས། ཏེ་ང་བཅས་ནཱ་ལུ་ཁྱིམ་གུང་པ་དྲུག་ཡོདཔ་ད་གཡུས་ཚན་འདི་ནང་ལས་ང་བཅས་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད། དེ་མ་ཚད་གཙང་སྦྲ་བསྟེན་ནི་འདི་གནམ་མེད་ས་མེད་ལཱ་ཁག་འདུག། རྡོ་ལེབ་ཅན་ལས་ཆུ་བཀྲམ་སྤེལ་འདི་དུས་རྒྱུན་དུ་ར་ཡོད་པ་ཅིན་དཀའ་ངལ་འདི་སེལ་ཚུགས་ནི་མས། དེ་འབདཝ་ད་ཆུའི་རྐ་འདི་ཀི་ལོ་མི་ཊར་13་དེ་ཅིག་གི་ས་ཁར་ཡོདཔ་ལས་ཆུ་དུང་ཚུ་སྟབས་མ་བདེཝ་ཐོན་པའི་སྐབས་བཅོ་ཁ་རྐྱབ་པར་འགྱོ་མི་ཚུགས་པས། དེ་ལས་མར་སྦེ་ཕོག་སྟེ་ནི། ཏེ་དཀའ་ངལ་འདི་སེལ་ཐབས་ལུ་ད་རེས་ས་གླིང་རྒེད་འོག་གིས་རི་སའི་ཁྱིམ་གུང་རེ་ལུ་ཆུ་ལི་ཊར་7000་ལྷག་ཙམ་རེ་ཤོང་པའི་ཆུ་མཛོད་ཁང་བཟོ་སྐྲུན་གྱི་ལཱ་ཚུ་འབད་དོ་ཡོདཔ་ཨིན་མས། ལོ་ལྟར་བཞིན་དུ་ད་ཆུ་གི་ད་འཐུང་ཆུ་གི་མ་དངུལ་འདི་ད་བཏང་དང་བཏང་བཞིན་པ་ཡོད་ཟེར་ཞུ་དོ་ལགས། ཨིན་ཏེ་ར་འབད་རུང་ད་ང་བཅས་ར་གི་ད་གནམ་གཤིས་འགྱུར་བ་ལུ་བརྟེན་ཏེ་གིས་ད་ཆུ་གི་རྐ་ཚུ་ཡང་ད་མང་ཆེ་བ་ཅིག་སྐམ་འགྱོཝ་ལས་བརྟེན་དུས་ཅི་ང་བཅས་ར་གི་ད་རྒེད་འོག་ཚོགས་འདུ་ནང་ལས་སྦེ་གྲོས་གཞི་བྱུང་འབདཝ་ད་ལུ་ཅ་ཆས་ད་སི་མེནཊ་དང་ད་ང་བཅས་ར་གི་ད་ལྕགས་ཀྱི་རིགས་རྣམས་ཚུ་ང་བཅས་རྒེད་འོག་ཁ་ཐུག་ལས་ཀྱི་རྒྱབ་སྐྱོར་གནང་ཞིནམ་ལས་ད་མི་སེར་གྱི་ཁ་ཐུག་ལས་ད་ལཱ་འབད་ནི་གི་ཏེ་ཐད་དུ་སོངམ་ད་ལུ་ད་ཁོང་ར་གིས་ད་འཇིམ་དང་ད་རྡོ་རུག་ཚུ་ཁོང་ར་གིས་སྦེ་ཉོ་སྟེ་གིས་ད་ལཱ་མཉམ་རུབ་སྦེ་འབད་དེ་ཡོད་ཟེར་ཞུ་ནི། ཏེ་དེ་བཟུམ་མའི་ལས་འགུལ་ཚུ་ཡང་ཁྲི་དང་པའི་གཡུས་ཚན་དང་ཀ་ལ་སྤང་གཡུས་ཚན་ཚུ་ནང་ཡང་འབད་བའི་བསྒང་ར་འདུག། ཏེ་རྒེད་འོག་གི་གཡུས་ཚན་གསུམ་ག་རའི་ནང་ཁྱིམ་གུང་པ་70་ལུ་འཐུང་ཆུ་བཀྲམ་སྤེལ་འབད་ནིའི་དོན་ལས་མ་དངུལ་ས་ཡ་1་ལྷགཔ་ཅིག་འགྲོ་སོང་བཏང་དོ་ཡོདཔ་ཨིན་མས། ཏེ་ཆུ་མཛོད་ཁང་བཟོ་སྐྲུན་གྱི་ལཱ་ཚུ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ལས་འགོ་བཙུགས་ཡོདཔ་ད་དུས་ཅི་གི་རྩིས་ལོ་ནང་འཁོད་ལུ་ར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ན་གཞོན་ཚུ་གིས་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཏེ་ཡུ་ཊུབ་ཚུ་ནང་ལས་ཕར་གློག་བརྙན་ཐུང་ཀུ་རེ་བཟོ་སྟེ་བཙུགས་མི་ཚུ་གིས་ཏེ་སྤྲོ་སྣང་ཆེ་ཏོག་ཏོ་ཡོདཔ་མ་ཚད་གོ་བརྡ་ཚུ་ཡང་སྤེལ་དོ་ཡོདཔ་ཨིན་མས། ཨིན་རུང་ཏེ་དེ་ཚུ་ལས་བརྟེན་ཏེ་འོང་འབབ་བཟོ་ནི་འདི་ཏེ་འཇམ་ཏོང་ཏོ་ཅིག་མེན་ནི་དེ་གིས་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་ཏེ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་དེ་གིས་གནད་དོན་འདི་སེལ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཡོངས་གྲགས་ལུ་ཆང་ཟེ་ཟེར་སྐྱེས་ལོ་23་ལང་མི་སངས་རྒྱས་དབང་ཕྱུག་གིས་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཡུ་ཊུབ་ཚུ་ནང་ལས་ཕར་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ལྟ་མི་ཚུ་ར་འབད་རུང་སྤྲོ་བ་བྱུང་བཅུག་དོ་ཡོདཔ་ཨིན། ཨིན་རུང་གནས་སྟངས་འདི་མནོ་མནོ་བསམ་བཞིན་འགྱོ་མི་བཏུབ་དོ་ཡོདཔ་ཨིན་མས། Good morning to you all, respected. ཏེ་སངས་རྒྱས་ཁོ་ར་སློབ་རིམ་ལྔ་པ་ལས་བརྒལ་མ་ད་རུང་ཁོ་རའི་སྤྲོ་བ་དང་སེམས་དང་འཁྲིལ་ཏེ་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ཕར་ལོགས་མི་སེམས་ཁར་དགོད་བྲོའི་སྣང་བ་ཤར་བཅུག་ནི་དང་སྤྲོ་བ་ཐེབས་བྱུང་བཅུག་ནིའི་ལཱ་ཚུ་འབད་དེ་ར་སྡོད་ནུག། ཧེ་མ་ཚར་གཅིག་སྤྲོ་བའི་དོན་ལུ་སྦེ་འབད་མི་འདི་ད་རེས་ཁོ་རའི་འཚོ་བ་སྐྱོང་ཚུགས་པའི་གོ་སྐབས་ཅིག་སྦེ་ཐོན་ཏེ་འདུག། པེ་ཤ་ཅིག་ལེགས་ཤོམ་ཅིག་མ་བཏབ་པའི་སྒང་ལས་སྨོ་ལགས། ཏེ་འབད་མི་ཚུགས་པས་ཟེར་འདི་མེན་པས་ལགས། པེ་ཤ་མ་བཏབ་རུང་ང་བཅས་འབད་ཚུགས་པས་ལགས། ཏེ་ཀོན་ཊེནཊ་ཀྲི་ཨེཊ་འབད་དེ་ལས་ཏེ་ཡུ་ཊུབ་ནང་ལས་ཕར་འབད་ ང་ར་ཧེ་མ་མནོ་སྟེ་ལགས། བོ་ལེ་རོ་རེ་བཏང་ཨ་ནི་སྦེ་ག་རི་ལས་ཧབ་སྡོད་ནི་ནི་དེ་དེ་མེན་མས་ལགས། རང་གི་སྤྲོ་བ་ག་ཅི་ཡོད་ཨ་ནི་ནང་ལཱ་འབད་བ་ཅིན་འདི་ག་ཅི་གིས་འབད་ཚུགས་པས་ལགས། ད་ང་གི་སྤྲོ་བ་འདི་ཞབས་ཁྲ་འཐེན་ནི་དང་ཏེ་ཀོན་ཊེནཊ་འདི་ཚུ་ཀྲི་ཨེཊ་འབད་ད་མི་འདི་ཚུ་དགའ་བཅུག་འབད་སེམས་དགའ་བས་ལགས། ཏེ་སངས་རྒྱས་བཟུམ་སྦེ་ར་འབྲུག་པའི་ན་གཞོན་མང་ཤོས་ཅིག་གིས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གནད་དོན་མ་འདྲཝ་གི་ཐོག་ལུ་གློག་བརྙན་ཐུང་ཀུ་རེ་བཟོ་ནིའི་ལཱ་ལུ་སྤྲོ་བ་བསྐྱེད་ས་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་ཁོང་ཚུ་གིས་སླབ་མི་ནང་དེ་ཚུ་ལས་བརྟེན་འོང་འབབ་བཟོ་ཚུགས་པའི་གོ་སྐབས་ཚད་ཅིག་ལས་བརྒལ་མེད་པའི་གདོང་ལེན་བྱུངམ་མས་ཟེར་ཨིན་མས། ཏེ་གནད་དོན་དེ་སེལ་ནིའི་དོན་ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་དང་ཡོངས་འབྲེལ་ཐོག་ལུ་ནང་དོན་བཟོ་ནིའི་སྦྱོང་བརྡར་དེ་ནང་ཉིནམ་ལྔ་གི་རིང་ལུ་བཅའ་མར་གཏོགས་ནུག། ཕརསཊ་ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མེན་ན་སྨོ་ལགས། ང་བཅས་ར་ཀོན་ཊེནཊ་ཀྲི་ཨེ་ཊརསི་འདི་ཚུ་མངམ་གིས་ར་ད་ཡུ་ཊུབ་བཟོ་ཕེསི་བུཀ་ཊིཀ་ཊོཀ་ནང་ལས་ཏི་རུ་ག་དེ་སྦེ་ཨརན་འབད་ནི་ཨིན་ན་ཨ་ནི་མི་ཤེས་པས་པ་ལགས། ཨ་ནི་ནང་འོང་སྦེ་མོ་ནི་ཊའི་ཟེ་ཤཱན་འདི་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་ལྷབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཨིན་ཊར་ཨེཀ་ཤཱན་དེ་ལས་ང་བཅས་ར་ཀོན་ཊེནཊ་གི་ཨེ་ན་ལི་སིས་འདི་ཚུ་ག་དེ་སྦེ་འབད་ནི་ཨིན་ན་ཨ་ནི་འདི་ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གིས་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན་བི་ཌིའོ་ག་དེ་སྦེ་བཙུགསཔ་ད་ལུ་ག་དེ་སྦེ་ཏི་རུ་ཐོབ་ག། ཏེ་བི་ཌིའོ་ཨོ་ཌི་ཡེནསི་ག་ལུ་བཏང་ནི་ཨིན་ན་རང་གི་ཨོ་ཌི་ཡེནསི་ཊར་གེཊ་སེཊ་ཨཔ་ཅིག་འབད་ནི་གི་ཏེ་ཨ་ནི་འདི་ཚུ་ལྷབ་ཚུགས་པས་ཟེར་ཞུ་ནི་ཨིན། ཏེ་གཙོ་བོ་ར་རང་གི་ཨ་ནི་མེན་པ་ལགས། ཏེ་འབྲུག་རྒྱལ་ཁབ་ནང་ལུ་འབདཝ་ད་ལུ་there are lots of limitation སྨོ་ལགས། ཏེ་ཨ་ནི་འབདཝ་ད་ལུ་རང་གི་ཨེ་ཀའུནཊ་འདི་མོ་ནི་ཊའིཛ་འབདཝ་ད་འདི་གནམ་མེད་ས་མེད་དཀའ་ངལ་སྦོམ་འདི་ར་ཨ་ནི་ཟེར་ཞུ་ནི་ཨིན་ལགས་རྒྱལ་ཁབ་ནང་ལུ། ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགསཔ་ཅིག། ཏེ་འདྲ་བཤུས་དབང་ཆ་དང་གསར་བཟོ་གོང་འཕེལ་སྡེ་ཚན་གྱིས་འབད་བ་ཅིན་ལས་རིམ་དེ་བཟུམ་འགོ་འདྲེན་འཐབ་མི་དེ་ཡང་གཞུང་གི་དཔལ་འབྱོར་ལྷན་ཐབས་མ་དངུལ་འོག་ལུ་འབྲུག་ལུ་བརྡ་བརྒྱུད་གསར་བཟོ་ལས་སྡེ་གོང་འཕེལ་གྱི་དོན་ལུ་ཨིན་ཟེར་བཤད་ཅི། གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་དེ་བཟུམ་སྦེ་ཨིན་སི་ཊ་གརམ་དེ་ལས་དེ་བཟུམ་སྦེ་ད་ཊིཀ་ཊོཀ་དེ་ཚུ་ནང་ལས་ཕར་མདོར་བསྡུ་བ་ཅིན་ད་མོ་ནི་ཊའིཛ་དེ་ཚུ་ཡང་རུང་ཁོང་ར་ཧེ་མ་མི་ཤེས་པས་པ་ལགས། ག་དེ་སྦེ་བཟོ་ནི་ཨིན་ན་མི་ཤེས་པས། ཨ་ནི་ཤེསཔ་བཟོ་ནི་ཨིན་མས། དེ་ནང་དེ་ཉིད་ལས་དེ་ནང་ལུ་གློག་བརྙན་བཟོཝ་ད་ལུ་དེ་ནང་ལུ་བཟོ་བཅུག་པའི་གི་སྐབས་ལུ་ཡང་ཕར་ལས་ཀྱི་ལྟ་མི་མི་ཚུ་གི་སེམས་ག་དེ་སྦེ་དེ་ནང་ལྟ་ཚུགསཔ་བཟོ་ནི་ཨིན་ན་དེ་ཚུ་ཐབས་ཤེས་དེ་ཚུ་ག་ར་ནང་སྟོན་མས་པ་ལགས། ཨ་ནི་ལུ་དམིགས་ཏེ་སྦེ་གལ་ཆེ་ཤོས་ཅིག་ན་གཞོན་དེ་ཚུ་ལུ་ཏེ་ད་དེ་བཟུམ་གྱི་རིག་རྩལ་དེ་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། ཏེ་རྒྱབ་སྐྱོར་དང་རིག་རྩལ་དོ་མཉམ་ཚུགས་མི་དེ་གིས་ལཱ་འདི་སྤྲོ་བ་ཆེ་ཏོག་ཏོ་སྦེ་འོང་ནི་ཨིནམ་མ་ཚད་འབྲུག་པའི་ན་གཞོན་ནང་དོན་བཟོ་ནི་སྤྲོ་བ་ཡོད་མི་ཚུ་གི་དོན་ལུ་མ་འོངས་པའི་མི་ཚེ་གསརཔ་ཅིག་སྒོ་ཕྱེ་ཚུགས་ནི་ཨིན་མས། སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་གར་ཐོབ་ལ་ན་ཇེན་ཇེན་ལ། ཨེ་ཁོ། ག་ཅི་ཡོད་ཅི་ན། ག་ཅི་འོང་ནི་དེ། ཀྲིང་ཀྲུང་ན་སབ་ཅི་སོང་དེ་ནུ་སི། ཝ་ཀྲིང་ཀྲུང་ཡ། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོའི་ནང་བློན་ཆེན་གྱིས་སྐྱབས་རྗེ་རིན་པོ་ཆེ་ལུ་བཀའ་ཁྲིད་གནང་དགོ་པའི་ཞུ་བ་ཕུལ་བཞིན་དུ་སྐྱབས་རྗེ་མཆོག་གིས་ཤུལ་མའི་ཟླཝ་གི་སྤྱི་ཚེས་15ལས་ཐིམ་ཕུག་ལུ་བཀའ་ཁྲིད་གནང་ནི་སྦེ་ཞལ་གྱིས་བཞེས་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཡུ་ཊུབ་ཚུ་ནང་ལས་ཕར་ཏེ་གློག་བརྙན་ཐུང་ཀུ་རེ་བཟོ་སྟེ་བཙུགས་མི་ཚུ་ལས་འོང་འབབ་བཟོ་ཚུགས་ནི་འདི་འཇམ་ཏོང་ཏོ་ཅིག་མེདཔ་ལས་ཏེ་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་འདི་གིས་གནད་དོན་འདི་སེལ་ཚུགས་པའི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཏེ་དེ་ལས་སྡོད་གནས་སྤོ་ནི་དང་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲུག་པ་11དང་སྐར་མ་13ལས་འབད་བ་ཅིན་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་17གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་སྨན་སྦྱོར་ནི་དང་བསྟེན་ནི་ཚུ་ལེགས་ཤོམ་ཡོད་རུང་གནམ་གཏོང་ལེན་འབད་ནི་དང་ཉིནམ་ཕྱེད་ཚུན་ཚོད་ལུ་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་བཀའ་དྲིན་ཆེ་ལགས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21 དང་22 སྤྱི་ཟླ་6པའི་སྤྱི་ཚེས་6 དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱངས་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026 སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་དེ་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12 ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་100,065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་ཕའིབ་སི་ཊར་རེ་ཊིང་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གི་གནས་ཚུལ་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་སྟེ་ཕུལ་མི་ཕུརཔ་རྡོ་རྗེ་དང་སྤ་རོ་དབང་གསལ་སྤེལ་ཁང་ལས་བརྡ་ཁ་བསྒྱུར་མི་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་བསྡུ་སྒྲིག་འབད་དེ་ཡོད་མི་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན་ཚུ་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་མོང་སྒར་རྒྱལ་པོ་གཞིས་རྒྱལ་སྲུང་སྦྱོང་བརྡར་ལྟེ་བའི་ནང་རྒྱལ་སྲུང་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ནུག། མི་དབང་རྒྱལ་བཙུན་མཆོག་གིས་དབང་འདུས་ཕོ་བྲང་བལ་གླང་བྲག་ལུ་ཀཿཐོག་འོད་གསལ་བསམ་གཏན་གླིང་དགོན་པ་ལུ་ཀཿཐོག་དགྲ་འདུལ་བྱང་ཆུབ་མཆོད་རྟེན་གྱི་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་སྤང་རི་ཟམ་པ་ལུ་ཡོད་པའི་ཏཱ་ར་ལྷ་ལྡན་ཞིང་ཁམས་ནང་སྒྲོལ་མ་21གི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་མོང་སྒར་རྒྱལ་པོ་གཞིས་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བའི་ནང་སྤྱི་ལོ་2026ལོའི་རྒྱལ་སྲུང་སྦྱོང་བརྡར་ཤོག་ཐེངས་དང་པ་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱལ་པོའི་ཞིང་རྒྱལ་སྲུང་སྦྱོང་བརྡར་ལྟེ་བ་ལས་སྦེ་པདྨ་ཐང་དང་ཁོ་ཐང་ཁ་དེ་ལས་རྒྱ་མཚོ་གླིང་གི་རྒྱལ་སྲུང་སྦྱོང་བརྡར་ལྟེ་བའི་རྒྱལ་སྲུངཔ་ཚུ་ལུ་གསུང་བཤད་གནང་ཡོདཔ་ཨིན། ད་ང་བཅས་རའི་གི་རྒྱལ་ཁབ་ཀྱི་དུས་རབས་21དང་22ཀྱི་ཕྱག་ལཱ་འདི་འགོ་བཙུགས་པའི་སྒང་ཨིན་ལགས། ད་རེས་ཀྱི་ཕྱག་ལཱ་འདི་མ་འོངས་པ་གི་གཞི་འགྱམ་འདི་ཏེ་དོ་རུང་ར་ཐེབས་ཅིག་ར་སྒྲིང་སྒྲིང་བཟོ་གནང་དོ་ས། ཏེ་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དེས་ལགས། གྲུབ་འབྲས་དོ་རུང་ཅིག་ག་ཅི་མཇལཝ་མས་ཟེར་བ་ཅིན་བདེ་སྲུངཔ་དང་རྒྱལ་སྲུངཔ་ཚུ་ནཱ་ལས་སྦྱོང་བརྡར་མཐར་འཁྱོལ་སྦེ་འབདཝ་ད་ལུ་ཏེ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་བི་ཌིའོ་རྣམ་པ་སྣ་ཚོགས་ང་བཅས་ག་ར་གིས་མཐོང་ས་ཨིན་ལགས། ཁྱིམ་ནང་ལུ་ལོགཔ་ད་ཕམ་སྤུན་ཆ་ག་ར་མིག་ཏོ་ནང་ལས་མིག་ཆུ་འཛག། ཁྱིམ་གྱི་སྒོ་ཁ་ལས་ར་ཨ་པ་དང་ཨའི་གིས་ད་བར་བར་ཆ་རེ་མཆོདཔ་རེ་ཕུལ། དེ་མཆོད་བཤམ་ནང་ལུ་ཞུགས་བཀལ། སྨོན་ལམ་བཏབ། ག་ར་གིས་ལགཔ་ཐལ་ལྕག་བརྡུང་། དེ་ ཀེག་ཅིག་འབག་འོང་། བུཚ་དང་བུམོ་ཚུ་གིས་རང་གི་ཨཔ་དང་ཨའི་མཇལཝ་ད་ལུ་དུས་འཕྲལ་ལས་ར་ཏི་སོ་ཟེར་ས་ལམ་ཕུལཝ་མས་ལགས། I mean, it brings tears of joy when I see this online. A sense of accomplishment, deep satisfaction. ཏེ་ཨ་ནི་མཇལཝ་ད་ལུ་རྟགས་མཚན་འདི་ཕམ་གིས་རང་གི་ཨ་ལུ་བུ་ཚུ་གི་མཆེད་རྣམས་ལུ་བལྟ་སྟེ་ངལ་རངས་པའི་གི་ཚུལ་ཨིན་ལགས། ཨ་ལུ་བུ་ཚུ་ཚུ་གིས་ད་ལྟོ་ཕོཝ་རྒྱགས་པའི་སྒང་ཨིན་པས། རང་གི་ཕམ་ལུ་བཀའ་དྲིན་བསམ་ཤེས་གུས་ཞབས་ཅིག་ལེགས་ཤོམ་སྦེ་ཕུལ། ཏི་སོ་ཟེར་མི་འདི་ད་ད་ལས་ཕར་འགོ་བཟུང་རང་གི་དྲིན་ཅན་གྱི་ཕམ་ལུ་ཕྱག་ཕྱིད་ཅིག་ལེགས་ཤོམ་སྦེ་ཞུ་གེ་ཟེར་གྱི་ཏེ་ཚུལ་ཨིན་ས། ད་ཨ་ནི་བཟུམ་སྦེ་མཇལཝ་ད་ལུ་ཏེ་འབྲུག་རྟེན་འབྲེལ་གྱི་རྒྱལ་ཁབ་ཟེར་ལཱ་ག་ཅི་ར་འབད་རུང་ཕུན་སུམ་ཚོགས་ཏོག་ཏོ་སྦེ་རྟགས་མཚན་ལེགས་ཤོམ་སྦེ་སྟོན། རྟེན་འབྲེལ་ལེགས་ཤོམ་སྦེ་རྩིས་ད་པ་ཅིན་ག་ཅི་ར་མཛད་རུང་བྱ་བ་ལམ་འགྲོ་ལེགས་ཤོམ་སྦེ་འགྱོ་འོང་ལགས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་སྒྲིང་སྒྲིང་བཟོ་དགོ་པ་ཅིན་དང་པ་ར་མི་སེར་ར་སྒྲིང་སྒྲིང་དགོ་ལགས། དེ་ལམ་ལུགས་སྲོལ་འདི་བདག་འཛིན་འཐབ་དགོ་ལགས། མཇུག་མཐའ་མཇུག་ལུ་དཔལ་འབྱོར་འདི་ཁག་ཆེ་ལགས། So in other words, for our collective future, it's imperative that we have very strong people, because at the end of the day, no matter how you define our future, it will be done so through our own people. So that is one of the reasons why moving forward, we are going to do everything to prepare our young boys and girls. And then the second thing is our culture. And this extends beyond dharmic culture or the unique Bhutanese culture. It's a culture of harmony, a culture of fealty, culture that supports service, sacrifice, culture that makes people loyal and dependable, hardworking, culture that makes people more compassionate. ཏེ་ཨ་ནི་བཟུམ་གྱི་ཡིད་བཞིན་གྱི་ནོར་བུ་ཟེར་ང་བཅས་ར་མ་པ་ལས་ར་ནཱ་འབྲུག་རྒྱལ་ཁབ་ནང་སྔོན་གོང་ལས་ར་འདུག་ས། ཏེ་ཨ་ནི་བདག་འཛིན་ལེགས་ཤོམ་སྦེ་འཐབ་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་མཇུག་མཐའ་མཇུག་ལུ་འདི་དཔལ་འབྱོར་ཟེར་མི་འདི་ཨི་ཀོ་ནོ་མི་ཨིན་པས་ལགས། So that's where I have repeatedly mentioned that by introducing national service, after a couple of years, we're expecting 13,000 cadets passing out each year. So let's do the math. In two decades, we will have 260,000. By then, I believe we'll have more than 100,000 Desuups. If you combine the two, we're expecting around 360,000 soldiers, so to speak. And at that moment, yet again I ask, are we preparing for war? Do we believe that there are going to be a lot of calamities, apocalyptic challenges, things that should concern us today? And as such, we are making adequate preparations. I don't think so, sir. We're too small a country. I don't see 360,000 soldiers taking up arms, sir. But what I do see is what has been defined as the hive strategy, sir. ད་ང་བཅས་རའི་འབྲུག་རྒྱལ་ཁབ་འདི་མི་རློབས་ཉུང་ར་ཉུང་། རྒྱལ་ཁབ་རི་ལྡེབས་ཆགས་ཀོབ་ཚུགས་ཆུང་ཀུ་ལ་ཁ་ཅིག་ལས་བརྒལ་མེད། ད་ ད་ད་ལས་ཕར་འགོ་བཟུང་སྟེ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་བདེ་སྲུངཔ་དཔལ་སྲུངཔ་རྒྱལ་སྲུངཔ་ཟེར་ཨ་ནི་སྦེ་འགོ་བཙུགས་དགོ་མི་འདི་ར་ཧའིབ་སི་ཊེ་རེ་ཊི་ཇི་ཟེར། སྦྱང་མི་གི་ཚང་བཟུམ་སྦེ་བཟོ་སྟེ་སྦེ་དུས་གཏན་འཇགས་ར་ང་བཅས་ར་རྒྱལ་བློན་འབངས་གསུམ་ཆུ་དང་ཨོམ་བཟུམ་སྦེ་མནོ་བསམ་གཅིག་སྦེ་བཏང་ལཱ་གཅིག་སྦེ་འབད། ག་ར་འུ་སྡུག་སྡུག་འུ་སྡུག་སྡུག་ཟེར་ཨ་ནི་སྦེ་སྡོད་ཚུགས་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་ག་ཅི་ར་མཛད་དགོ་རུང་ཐོགས་ཆགས་མེད་པར་ག་མནོ་མི་འདི་དོན་དག་ལེགས་ཤོམ་སྦེ་འགྲུབ་ཚུགས་ས། So I believe that this is the building block of Bhutan's future. ད་རུང་མི་དབང་མཆོག་གིས་དམག་སྡེ་ཁག་གི་འགོ་དཔོན་ཚུ་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཞབས་ཏོག་ཚུ་ཞུ་དང་ཞུ་བཞིན་པ་ཡོད་མི་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་གནང་ནུག། དེ་བཟུམ་སྦེ་བློན་ཆེན་ན་རེན་དྲ་མོ་དི་གིས་གཙོས་པའི་རྒྱ་གར་གཞུང་དང་མི་སེར་ཚུ་ལུ་ཡང་ནད་ཡམས་ཀྱི་གནས་སྟངས་ནང་ཨིན་རུང་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་རྐྱབ་ནི་ནང་རྒྱབ་སྐྱོར་གང་དྲག་གནང་མི་དང་བསྟུན་རྒྱལ་སྲུང་གི་སྦྱོང་བརྡར་ཚུ་ཡང་སྤྱི་ལོ་2024ལུ་འགོ་བཙུགས་ཚུགས་མི་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་གནང་ཡི། དེ་མ་ཚད་མི་དབང་མངའ་ཞབས་མཆོག་གིས་གསུངས་མི་ནང་འབྲུག་པའི་ཕམ་ཡོངས་ཀྱིས་རྒྱལ་སྲུང་གི་ལས་རིམ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་མི་ལུ་ཡང་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཏེ་མི་དབང་མཆོག་གིས་རྒྱལ་སྲུངཔ་ཚུ་ལུ་དཔའ་ཉམས་ཡོད་ལུགས་ཚུ་ཡང་གསུངས་གནང་ཡོདཔ་ཨིན། དེ་བཟུམ་སྦེ་ར་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་ཁོ་ཐང་ཁ་རྒྱལ་སྲུང་སྦྱོང་བརྡར་ལྟེ་བའི་ནང་རྒྱལ་སྲུངཔ་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ནུག། དེ་ལས་བློན་ཆེན་གྱིས་པདྨ་ཐང་རྒྱལ་སྲུང་སྦྱོང་བརྡར་ལྟེ་བ་དང་ཁྲིམས་སྤྱི་བློན་པོ་གིས་རྒྱ་མཚོ་གླིང་རྒྱལ་སྲུང་སྦྱོང་བརྡར་ལྟེ་བའི་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་གནང་ཡོདཔ་ཨིན་མས། ཏེ་རྟེན་འབྲེལ་མཛད་སྒོ་ཚུ་ནང་གཞུང་གྲྭ་ཚང་གི་སློབ་དཔོན་རྣམས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་དེ་ལས་དམག་སྡེའི་འགོ་དཔོན་དང་གཞུང་གི་ཆེ་མཐོའི་འགོ་དཔོན་དེ་བཟུམ་སྦེ་ར་རྒྱལ་སྤྱིའི་སྐུ་མགྲོན་ཚུ་གིས་ཡང་གྲལ་བཞུགས་གནང་ནུག། ད་རུང་ལས་རིམ་འདི་ནང་རྒྱལ་སྲུངཔ་ཚུ་གི་བཟའ་ཚང་དང་ཆ་རོགས་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། ད་རེས་ཀྱི་སྦྱོང་བརྡར་ནང་རྒྱལ་སྲུངཔ་1537གྱིས་གྲལ་ཁར་གཏོགས་ཡོདཔ་ད་དེ་ནང་ཕྱིའི་རྒྱལ་ཁབ་ཚུ་ནང་སྡོད་མི་འབྲུག་པའི་ན་གཞོན་44ཡང་ཡོདཔ་ཨིན་མས། ཏེ་ད་རེས་ཀྱི་སྦྱོང་བརྡར་ནང་ལས་མཐར་འཁྱོལ་མི་ཚུ་རྩིས་ཏེ་རྒྱལ་ཁབ་ནང་རྒྱལ་སྲུངཔ་09,860ཡོདཔ་ཨིན་མས། དེ་དང་གཅིག་ཁར་རྒྱལ་སྲུངཔ་ཚུ་གིས་སྦྱོང་བརྡར་འདི་མཇུག་བསྡུ་མི་དང་འབྲེལ་འབྲུག་རྩ་བ་གསུམ་ལུ་དད་དམ་ལྷོད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་བའི་ཁས་བླངས་ཕུལཝ་ཨིན་མས། ཏེ་རྒྱལ་སྲུང་གི་ལས་རིམ་འདི་ཡང་མི་དབང་མངའ་ཞབས་མཆོག་གིས་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ཀྱི་དོན་ལས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་དང་བཟོད་བསྲན་ཅན་དེ་ལས་ཞབས་ཏོག་ཚུ་ཞུ་ཚུགསཔ་སྦེ་བཟོ་ནི་ནང་ཐུགས་ཀྱི་དགོངས་བཞེད་བླ་ན་མེད་པ་གནང་སྟེ་གཞི་བཙུགས་གནང་ཡོདཔ་ཨིན། ཁོང་ལུ་བལྟ་སྟེ་ང་བཅས་ར་ག་ར་ངལ་རངས་དང་ཡིད་ཆེས་གཏིང་ཚུགས་པའི་ཉིནམ་ཅིག་ཨིན་ཟེར་ཞུ་ནི་ཨིན། ད་ནཱ་ལས་ཕར་ནམ་ར་འབད་རུང་རྒྱལ་སྲུངཔ་ཚུ་གིས་ང་བཅས་རའི་རྒྱལ་ཁབ་ལུ་དགོས་མཁོ་དང་བསྟུན་པའི་ཞབས་ཏོག་སྐྱེས་ལོ་35ཚུན་ཞུ་ནི་དང་དེ་ཡང་ངེའི་ རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་མཆོག་གིས་དབང་འདུས་ཕོ་བྲང་བལ་གླང་བྲག་ལུ་ཀཿཐོག་འོད་གསལ་བསམ་གཏན་གླིང་དགོན་པ་ལུ་ཀཿཐོག་དགྲ་འདུལ་བྱང་ཆུབ་མཆོད་རྟེན་གྱི་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་མཛད་གནང་ནུག། བཀྲ་ཤིས་རབ་གནས་འདི་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། དེ་བཟུམ་སྦེ་རབ་གནས་གནང་ས་ལུ་མི་དབང་སྐུ་འཁོར་དང་བླ་སྤྲུལ་ཚུ་གིས་གྲལ་བཞུགས་གནང་ཡོདཔ་མ་ཚད་དད་ཅན་གྱི་མི་སེར་ཚུ་ཡང་འཛོམས་ཡོདཔ་ཨིན་མས། ཏེ་མཐོ་ཚད་མི་ཊར་30ཡོད་མི་ཀཿཐོག་དགྲ་འདུལ་བྱང་ཆུབ་མཆོད་རྟེན་འདི་ས་ཆ་ཨེ་ཀར་4མ་ལངམ་ཅིག་ནང་བཞེངས་ཡོདཔ་ད་དེ་ནང་ལུ་མཆོད་ཁང་དང་སློབ་ཁང་གྲྭ་ཤག་དང་ཐབ་ཚང་དེ་ལས་སློབ་དཔོན་ཚུ་གི་སྡོད་ཁྱིམ་ཚུ་རྐྱབ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ས་གནས་འདི་ཁར་ཀཿཐོག་བཤད་གྲྭའི་དགེ་སློང་100དེ་ཅིག་ཤེས་ཡོན་སྦྱང་དོ་ཡོདཔ་ཨིན་མས། ཏེ་མཆོད་རྟེན་རབ་གནས་གནང་དགོ་མི་འདི་ཡང་དམ་པའི་ཆོས་ཀྱི་བསྟན་པ་དར་ནི་དང་མི་དབང་མཆོག་དང་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ནི་དེ་ལས་འབྲུག་པའི་མི་སེར་ཚུ་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་རྐྱེན་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་གྲུབ་ཚུགས་ནི་གི་དོན་ལུ་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་གཟའ་མིག་དམར་གྱི་ཚེ་ཐིམ་ཕུག་སྤང་རི་ཟམ་པ་ལུ་ཡོད་པའི་ཏཱ་ར་ལྷ་ལྡན་ཞིང་ཁམས་ནང་སྒྲོལམ་21གི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ནུག། ཏེ་བཀྲ་ཤིས་རབ་གནས་གནང་ས་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་ཡང་དབུ་བཞུགས་གནང་ཡོདཔ་ཨིན་མས། མཐོང་གྲོལ་འདི་ནང་འབུག་གི་སྐུ་འདྲ་གཙོ་བོ་འདི་རྗེ་བཙུན་སྒྲོལ་དཀར་ཡོདཔ་ད་དད་མོས་ཅན་ཚུ་གིས་སྒྲོལ་དཀར་འདི་རྣལ་འབྱོར་མ་དང་ཚེ་ཡི་ལྷ་དེ་ལས་རྒྱལ་བའི་ཡུམ་མཆོག་མ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན། འདི་གིས་སྦེ་མི་ཚུ་གི་ཕྱི་ནང་གསང་གསུམ་གྱི་སྡུག་བསྔལ་ཚུ་ཞི་ནི་དང་ཚེའི་དངོས་གྲུབ་ཐོབ་ནི་དེ་ལས་སངས་རྒྱས་ཀྱི་གོ་འཕང་ལུ་ཐོབ་ནི་དང་རྐྱེན་བར་ཆད་ཚུ་བཟློག་ནི་གི་དོན་ལས་རྗེ་བཙུན་སྒྲོལ་དཀར་ལུ་གསོལཝ་བཏབ་དོ་ཡོདཔ་ཨིན། ཏེ་མཐོང་གྲོལ་འདི་ཡང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་བཀའ་རྒྱ་གནང་མི་དང་བསྟུན་བཞེངས་ཡོདཔ་ཨིན་མས། ཨ་ནི་འདི་ཏཱ་ར་ལྷ་ལྡན་ཞིང་ཁམས་ནང་ཡོད་པའི་སྒྲོལ་མ་21གི་མཐོང་གྲོལ་ཨིནམ་ད་སྦུག་ལུ་སྐུ་འདྲ་གཙོ་བོ་སྦེ་རྗེ་བཙུན་སྒྲོལ་ལྗང་ཡོད་མི་གི་མཐོང་གྲོལ་དང་པ་འདི་སྤྱི་ལོ་2015ལུ་རབ་གནས་མཛད་གནང་ནུག། ཏེ་སྤང་རི་ཟམ་པ་ལུ་ཡོད་པའི་ཏཱ་ར་ལྷ་ལྡན་ཞིང་ཁམས་འདི་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བཞེངས་གནང་མི་དང་བསྟུན་སྤྱི་ལོ་2014ལུ་བཀྲ་ཤིས་རབ་གནས་མཛད་གནང་ནུག། ཏེ་རྒྱལ་ཁབ་ནང་སྒྲོལ་མ་21གི་ལྷ་ཁང་འགོ་དང་པ་ཅིག་ཨིན་མི་ལྷ་ཁང་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཞབས་པད་བརྟན་ནི་དང་མཛད་པ་འཕྲིན་ལས་ཚུ་དར་ཞིང་རྒྱས་ནི་གི་དོན་ལས་བཞེངས་ཡོདཔ་ཨིན་མས། དེ་བཟུམ་སྦེ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་ལྷག་པར་དུ་རྐྱེན་ངན་ཚུ་བཟློག་སྟེ་རྒྱལ་ཁབ་ནང་ཞི་བདེ་ཚུ་འབྱུང་ཐབས་ཀྱི་དོན་ལུ་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ས་སྣུམ་གྱི་གོང་ཚད་ཕབ་ཆག་འབད་མི་དེ་ཆ་དངུལ་བགོ་བཀྲམ་འབད་མི་ལས་ལྷག་སྟེ་ཡར་སེང་འགྱོ་དོ་ཡོདཔ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞུང་ལུ་དེ་འཕྲོ་ལས་མ་དངུལ་གྱི་བརྟག་ཞིབ་འབད་དགོ་པའི་གྲོས་འདེབས་ཕུལ་ནུག། དེ་བཟུམ་སྦེ་རྩིས་ཞིབ་ཡོངས་ཁྱབ་ཀྱི་ལམ་སྟོན་བརྒྱུད་དེ་མར་ཁུའི་གོང་ཚད་ཕབ་ཆག་གུ་གཞུང་ལུ་འཆར་གཞི་འདྲ་མཉམ་དང་དམིགས་གཏད་ཅན་དེ་ལས་དུས་ཚོད་དང་འཁྲིལ་ཏེ་བཟོ་དགོ་པའི་ཞུ་བ་འབདཝ་ཨིན་མས། ད་རེས་གཞུང་གིས་རྒྱལ་ཡོངས་ས་སྣུམ་གོང་ཚད་ཀྱི་ཞུ་སྐུལ་དང་འཁྲིལ་ཏེ་ས་སྣུམ་གྱི་གོང་ཚད་ཕབ་ཆག་བྱིན་མི་ལུ་བརྟེན་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་རྒྱལ་ཡོངས་ས་སྣུམ་གོང་ཚད་ཕབ་ཆག་གི་ཞུ་སྐུལ་འོག་ལུ་འགོ་ཐོག་ལུ་དངུལ་ཀྲམ་ཐེར་འབུམ་1བགོ་བཀྲམ་འབད་ཡོད་རུང་ད་རེས་ཟད་འགྲོ་ཡོངས་བསྡོམས་དངུལ་ཀྲམ་ཐེར་འབུམ་གཅིག་དང་ས་ཡ་461ལུ་ལྷོད་དེ་ཡོདཔ་སྦེ་བཀོད་ནུག། ཏེ་རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ཐབས་ལམ་འདི་ལས་བརྟེན་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ལས་རྒྱལ་ཁབ་ཀྱི་མ་དངུལ་གསོག་འཇོག་ལུ་ཉེན་ཁ་ཡོདཔ་མ་ཚད་གཞན་མི་གཙོ་རིམ་ཅན་གྱི་ལས་སྣ་ཚུ་གི་དོན་ལས་འཆར་དངུལ་མར་ཕབ་འགྱོ་དོ་ཡོདཔ་སྦེ་ཨིན་མས། དེ་མ་ཚད་གོང་ཚད་ཕབ་ཆག་གི་རྒྱབ་སྐྱོར་རྒྱ་ཆེཝ་སྦེ་འབད་མི་འདི་ཁག་ཆེཝ་དང་མ་ཆེཝ་གི་བར་ན་དབྱེ་བ་ལེགས་ཤོམ་སྦེ་མ་ཕྱེ་བས་ཟེར་ཨིན་མས། དེ་གིས་སྦེ་དབང་འཛིན་གྱིས་གཞུང་ལུ་གོང་ཚད་ཕབ་ཆག་རྒྱབ་སྐྱོར་འཕྲོ་མཐུད་དེ་བྱིན་མི་འདི་གིས་དངུལ་འབྲེལ་གྱི་གྱོང་གུད་དང་ད་ལྟོའི་རྩིས་ཁྲའི་ཧ་ལུས་དེ་ལས་མ་དངུལ་གསོག་འཇོག་ཚུ་བརྟག་ཞིབ་འབད་དགོ་པའི་གྲོས་འཆར་བཀོད་ནུག། ཏེ་ད་རེས་ཀྱི་ཟླཝ་ནང་ལས་པེ་ཊོལ་གྱི་གོང་ཚད་ཕབ་ཆག་ཡངས་ཆག་བཏང་བའི་ཤུལ་གཞུང་ལུ་འགྲོ་སོང་གཙོ་བོ་ར་ཌི་ཟེལ་ལག་ལེན་འཐབ་མི་ལུ་བརྟེན་ཏེ་འབྱུང་དོ་ཡོདཔ་སྦེ་ཨིན་མས། དེ་འབདཝ་ལས་གཞུང་གིས་སྐྱེལ་འདྲེན་དང་བཟོ་སྐྲུན་བཟོ་གྲྭ་དང་སོ་ནམ་བཟུམ་གྱི་ཌི་ཟེལ་ལག་ལེན་འཐབ་མི་ལས་སྡེ་ཚུ་ནང་ལྟ་རྟོག་འབད་དགོཔ་ཁག་ཆེཝ་སྦེ་བཤདཔ་ཨིན་མས། ཏེ་སྙན་ཞུ་ནང་ལུ་གོང་ཚད་ཕབ་ཆག་འདི་ཁག་ཆེ་བའི་ལས་སྣ་ཚུ་ལུ་རྒྱབ་སྐྱོར་འཕྲོ་མཐུད་དེ་འབད་ནི་དང་ཁག་མ་ཆེཝ་དང་ས་སྣུམ་མང་སུ་ལག་ལེན་འཐབ་མི་ཚུ་མར་ཕབ་འབད་དགོ་པའི་བཀོད་དེ་འདུག། ད་རུང་སྙན་ཞུ་དང་འཁྲིལཝ་ད་ཞུ་སྐུལ་འདི་ནང་ལུ་ལས་སྡེ་ཁག་མ་འདྲཝ་ཚུ་གིས་ས་སྣུམ་ལག་ལེན་འཐབ་མི་དང་སྣུམ་འཁོར་གྱི་དབྱེ་བ་དང་འཁྲིལ་ཏེ་ས་སྣུམ་མང་ཉུང་ག་དེ་སྦེ་ར་དགོཔ་ཨིན་ན་གི་སྐོར་ལས་ལྟ་རྟོག་འབད་དགོཔ་བཟུམ་ཅིག་ཡོདཔ་སྦེ་བཀོད་ནུག། དེ་ཡང་རྩིས་ཞིབ་ཀྱི་སྙན་ཞུ་དང་འཁྲིལཝ་ད་པེ་ཊོལ་ལུ་གོང་ཚད་ཕབ་ཆག་མ་བྱིན་ནི་སྦེ་ཐག་བཅད་པའི་ཤུལ་ལུ་མང་ཤོས་ཅིག་ས་སྣུམ་པེ་ཊོལ་བླུག་མི་གླ་འཁོར་དེད་གཡོགཔ་ཚུ་ལུ་ཐོ་ཕོག་ནུག་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་ས་སྣུམ་པེ་ཊོལ་གྱི་གོང་ཚད་འདི་ཕབ་ཆག་མེད་པར་བྱིན་དགོཔ་ཨིན་རུང་འགྲུལ་པ་ཚུ་ལས་གླ་འདི་ཡར་སེང་མེད་པར་ར་ལེན་དགོ་པས་ཟེར་ཨིན་མས། དེ་འབདཝ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞུང་ལུ་པེ་ཊོལ་གྱི་སྣུམ་འཁོར་བཏང་མི་གླ་འཁོར་ཚུ་ལུ་རྒྱབ་སྐྱོར་འབད་དགོ་པའི་རྒྱབ་སྣོན་འབད་དེ་འདུག། ད་རེས་རྒྱལ་ཁབ་ནང་ས་སྣུམ་པེ་ཊོལ་གྱི་གླ་འཁོར་བཏང་མི་6000དེ་ཅིག་དང་ཌི་ཟེལ་གྱི་གླ་འཁོར་བཏང་མི་400དེ་ཅིག་ཡོདཔ་ཨིན་མས། ཏེ་སྙན་ཞུ་འདི་ནང་ལུ་ས་སྣུམ་ལག་ལེན་མར་ཕབ་འབད་ནིའི་ལས་འགུལ་ཚུ་དམ་དམ་སྦེ་ལག་ལེན་འཐབ་དགོཔ་དང་དེ་ཡང་ཡིག་ཚང་ནང་རྐང་སྟོང་སྦེ་འགྱོ་ནི་དང་ལཱ་ཚུ་ཁྱིམ་ནང་ལས་སྦེ་འབད་ནི་འདི་ཨིན་མས། དེ་དང་གཅིག་ཁར་ལས་བྱེདཔ་ཚུ་ཕར་ཚུར་འགྱོ་དགོཔ་ཐོན་པའི་སྐབས་སྣུམ་འཁོར་གཅིག་ནང་འགྱོ་ནི་དང་གཞུང་འབྲེལ་གྱི་ལྟ་སྐོར་ཚུ་ཚད་འཛིན་འབད་ནི་དེ་བཟུམ་སྦེ་མི་མང་སྐྱེལ་འདྲེན་ཞབས་ཏོག་འདི་ལག་ལེན་འཐབ་དགོ་པའི་བཀོད་དེ་འདུག། ཏེ་དེ་བཟུམ་མའི་ཐབས་ལམ་ཚུ་ལག་ལེན་འཐབ་ནི་འགོ་བཙུགས་པའི་ཤུལ་ལྟ་རྟོག་ཡང་དམ་དམ་སྦེ་འབད་དགོ་པའི་བཀོད་དེ་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་ད་རེས་ཚུན་ས་སྣུམ་གོང་ཚད་ཕབ་ཆག་ནང་མ་དངུལ་སྦོམ་སྦེ་གཏང་དགོཔ་ཐོན་མི་ཚུ་ལོག་ཐོབ་ཚུགསཔ་སྦེ་བཟོ་ནི་གི་འཆར་གཞི་སྒྲིག་དགོཔ་སྦེ་བཀོད་དེ་འདུག། ད་རེས་ཐིམ་ཕུག་ལུ་ཌི་ཟེལ་ལུ་ཕབ་ཆག་བྱིན་པའི་ཤུལ་ལི་ཊར་རེ་ལུ་དངུལ་ཀྲམ་100་ལྷགཔ་ཅིག་དང་པེ་ཊོལ་ལུ་ཕབ་ཆག་མེད་པར་དངུལ་ཀྲམ་110་མ་ལངམ་ཅིག་གནས་དོ་ཡོདཔ་ཨིན་མས། ཏེ་ལམ་སྟོན་འདི་རྩ་ཁྲིམས་ཆེན་མོ་དང་རྩིས་ཞིབ་བཅའ་ཁྲིམས་དང་འཁྲིལ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཏོན་ཡོདཔ་ཨིན་མས། དེ་ཡང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྒྱལ་ཁབ་ཀྱི་དཔལ་འབྱོར་དང་མི་མང་གི་རྒྱུ་དངོས་ལག་ལེན་ནང་ལུ་ཕན་ཐོགས་ག་དེ་སྦེ་ཡོདཔ་ཨིན་ན་ཚུ་རྩིས་ཞིབ་འབད་དེ་སྙན་ཞུ་འབད་དགོཔ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གྲོང་གསེབ་སོ་སོའི་ཉེན་བཅོལ་ལམ་ལུགས་བསྐྱར་ཞིབ་འབད་མི་འདི་སང་ཕོད་ལས་ལག་ལེན་འཐབ་ནི་འགོ་བཙུགས་ཚུགས་པའི་རེ་བ་འདུག། དེ་ཡང་ད་རེས་གྲོང་གསེབ་སོ་སོའི་ཉེན་བཅོལ་དངུལ་ཀྲམ་30000་ཡོད་མི་འདི་150000་ལུ་ཡར་སེང་འབད་ནི་སྦེ་ཡོདཔ་ཨིན་མས། ཏེ་ད་རེས་ཀྱི་བདུན་ཕྲག་ནང་རྒྱལ་ཡོངས་ཚོགས་སྡེའི་གྲོས་བསྐོའི་མཛད་རིམ་ནང་དངུལ་རྩིས་བློན་པོ་གིས་ཞུ་མི་ནང་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་གནང་བའི་ཤུལ་ལས་རིམ་འདི་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིན་མས། བཀྲ་ཤིས་གཡང་རྩེ་ཁམས་དར་རམ་སྦྱར་གྱི་འཐུས་མི་གིས་དངུལ་རྩིས་བློན་པོ་ལུ་གཞུང་གིས་ཁས་བླངས་འབད་མི་དང་འཁྲིལ་ཏེ་གྲོང་གསེབ་ཚེ་སྲོག་ཉེན་བཅོལ་ཡར་སེང་གི་འཆར་གཞི་ག་དེ་སྦེ་ཡོད་ཟེར་དྲི་བ་ཞུ་ནུག། ཚེ་སྲོག་ཉེན་བཅོལ་འདི་གྲོང་གསེབ་ཀྱི་30000་ཐོབ་སྦེ་འབདཝ་ད་ད་དེ་ནང་ལུ་གཞུང་གི་ཧོངས་ལས་པི་རི་མི་ཡམ་འདི་195་འདི་གཞི་བཙུགས་འབད་དེ་གི་ཡོདཔ་ལགས། དེ་ལས་མི་ཉག་ཆང་གི་ང་བཅས་ར་གི་ཏེ་ལོ་ལྟར་བཞིན་དུ་དངུལ་ཀྲམ་87་འདི་བཏབ་དོ་ཟེར་ཞུ་ནི། དེ་ལས་རོགས་གཞུང་གི་ཧོངས་ལས་ཏེ་སབ་སི་ཌི་ཟེར་ང་བཅས་ར་གིས་སླབ་ཨིན་མས། ཕབ་ཆ་འདི་ཏེ་དངུལ་ཀྲམ་108་འདི་ཕབ་ཆ་སྦེ་གནང་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་30000་འདི་ཏེ་ད་རེས་གྲོང་གསེབ་ཀྱི་དེ་སྦེ་གནང་སྟེ་གི་འདུག། ད་ད་རེས་མ་དངུལ་འདི་འབོར་ཆེ་ཏོག་ཏོ་དེ་སྦེ་བྱས་སྦེ་འབདཝ་ད་1,050,000་གུ་ཡར་སེང་འབད་ནི་ཨིན་ན། འབད་དེ་འབད་དེ་འབད་བ་ཅིན་ནམ་ལས་ཏེ་གསལ་རི་རི་སྦེ་ལག་ལེན་འཐབ་ནི་གི་ཏེ་དེ་སྦེ་ཨིན་ན། ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལས་རིམ་འདི་སྤྱི་ལོ་1982་ལས་འབྲུག་གི་མི་སྡེ་ཉེན་སྲུང་གི་ལམ་ལུགས་ཅིག་སྦེ་ཡོདཔ་ད་དེ་ཡང་བཟའ་ཚང་ནང་མི་ག་ར་ཤི་རུང་ཉེན་བཅོལ་འབད་དེ་ཡོདཔ་ཨིན་མས། དེ་ལས་ལམ་ལུགས་འདི་སྤྱི་ལོ་2017་ལུ་བསྐྱར་ཞིབ་འབད་ནུག། དེ་དང་གཅིག་ཁར་དངུལ་རྩིས་བློན་པོ་གིས་གྲོང་གསེབ་མི་སེར་ཚུ་མྱ་ངན་ཕོག་པའི་དུས་ཚོད་ཁར་རྒྱབ་སྐྱོར་འབད་ནི་གི་དོན་ལུ་ཚེ་སྲོག་ཉེན་བཅོལ་འདི་སང་ཕོད་ལས་ཡར་སེང་འབད་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་བློན་པོ་གིས་ཤུལ་མའི་རྩིས་ལོ་ནང་ལས་རིམ་འདི་གི་དོན་ལུ་མ་དངུལ་ས་ཡ་590་དེ་ཅིག་ཡང་བགོ་བཀྲམ་འབད་ཡི་ཟེར་ཞུ་ནུག། ཚོགས་ཁང་ཆེན་མོའི་ནང་ལུ་ར་ང་ར་གིས་འདི་ཏེ་ཨ་ནི་ཕའི་ནན་ཤཱལ་སར་བིསི་ཨེཀཊ་འདི་ཏེ་འབད་ཚུགས་པ་ཅིན་ང་བཅས་ཀྱིས་ཏེ་ཨར་ཇེནཊ་བིལ་ཅིག་སྦེ་བཙུགས་གནང་ཟེར་ང་ནཱ་གསོལ་འདེབས་ཕུལ། དེ་འབདཝ་ད་ལུ་ཏེ་ལམ་ལུགས་དང་འཁྲིལ་ཏེ་འགྱོ་མ་བཏུབ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཤ་ང་བཅས་ཀྱི་གནམ་དགུན་གྱི་ནང་ལུ་ང་བཅས་ནཱ་ལས་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལས་ཨ་ནི་འདི་ཆ་འཇོག་གྲུབ། དེ་ལས་ད་ཏེ་གནམ་ད་ལྟོ་གནམ་བྱཱར་གྱི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ཆེན་མོའི་ནང་ལས་རྒྱལ་ཡོངས་ཚོགས་སྡེ་ནང་ལས་ཨ་ནི་ཆ་འཇོག་གྲུབ་སྟེ་གི་སྦེ་ཏེ་ང་བཅས་དངུལ་འབྲེལ་གྱི་ཞབས་ཏོག་གི་བཅའ་ཁྲིམས་འདི་ཏེ་ཐོན་འོང་ཟེར། ཏེ་དེ་ལས་ད་ང་བཅས་ཆ་འཇོག་འབད་ཚར་ཞིནམ་ལས་ཏེ་2021་གི་དོན་ལུ་ཨ་ནི་ཚུ་ཏེ་ང་བཅས་ཀྱི་གཞུང་གིས་ཏེ་འབད་ཚུགསཔ་སྦེ་ར་འབད་ནི་གི་ཏེ་ཨ་ནི་སྦེ་ཞུ་ནི་ཨིན་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་མ་གནང་པར་ཡོད་རུང་ཚོགས་སྡེ་གིས་ལས་རིམ་འདི་གུ་ན་ཧིང་སྤྱི་ཟླ་དྲུག་པའི་ནང་བསྐྱར་ཞིབ་མ་བཏུབ་བཏུབ་སྦེ་འབད་ནུག། དེ་སྒང་ཉེན་བཅོལ་གྱི་ཁྱབ་ཚད་དང་ཡར་སེང་གི་ཐད་ཁར་གྲོས་འདེབས་ཁག་དྲུག་ཡང་བཀོད་ཡོདཔ་ཨིན་མས། གྲོང་གསེབ་ཀྱི་བཟའ་ཚང་ཚུ་ནང་མི་ཤི་རྐྱེན་རེ་བྱུང་བའི་སྐབས་ལུ་ཚེ་སྲོག་ཉེན་བཅོལ་ཡར་སེང་འབད་ནི་འདི་ད་རེས་གཞུང་གིས་ཁས་བླངས་ཚུ་གི་གྲས་ལས་གཅིག་ཨིན་མས། དེ་དང་གཅིག་ཁར་ད་རེས་ལས་རིམ་འདི་གི་འོག་ལུ་འཐུས་མི་འབུམ་དྲུག་དང་སྟོང་ཕྲག་30་ལྷགཔ་ཅིག་ཚུད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེའི་དུས་བཀོད་མཛད་རིམ་ནང་བློན་ཆེན་གྱིས་ཞུ་མི་ནང་ཨ་ལུ་གསུམ་པ་སྐྱེ་བའི་སྐབས་གཞུང་གིས་འཐུས་བྱིན་ནི་གི་ལས་རིམ་འདི་ཤུལ་མའི་ཟླཝ་ལས་བསྟར་སྤྱོད་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལས་རིམ་འདི་ད་རེས་ཀྱི་གཞུང་གི་ཁས་བླངས་ཅིག་ཨིནམ་ད་དེ་ཡང་ཨ་ལུ་གསུམ་ལས་མངམ་སྐྱེ་མི་ཚུ་ལུ་ཨ་ལུ་འདི་ལོ་གསུམ་མ་ལང་ཚུན་ཚོད་ཟླ་རིམ་བཞིན་དུ་འཐུས་དངུལ་ཀྲམ་10000་རེ་བྱིན་ནི་འདི་ཨིན་མས། སྐྱེས་མཁར་ཝེ་རེང་ལའི་འཐུས་མི་གིས་འབད་བ་ཅིན་འདས་པའི་ལོ་ངོ་35་གི་ནང་འཁོད་འབྲུག་ལུ་ཨ་ལུའི་སྐྱེ་ཚད་འདི་བརྒྱ་ཆ་63་གིས་མར་ཕབ་སོང་ཡོདཔ་སྦེ་ཞུ་ཡི། དེ་ཡང་སྤྱི་ལོ་2005་ལུ་ཨ་ལུ་6000་མ་ལངམ་ཅིག་རྐྱངམ་ཅིག་སྐྱེས་ཏེ་ཡོདཔ་ཨིནམ་ད་དེ་སྤྱི་ལོ་1990་ལུ་15000་ལྷགཔ་ཅིག་སྐྱེས་མི་དང་ཕྱདཔ་ད་ཕྱེད་ཀ་ལྷགཔ་ཅིག་གིས་ར་མར་ཕབ་སོང་ནུག། ད་རུང་འཐུས་མི་གིས་འབད་བ་ཅིན་ལཱ་གཡོག་དང་འོང་འབབ་བརྟན་ཏོག་ཏོ་སྦེ་མེད་མི་ལུ་བརྟེན་ན་གཞོན་ཚུ་གིས་བཟའ་ཚང་འཆར་གཞི་བརྩམ་ནི་ནང་ཐོ་ཕོག་དོ་ཡོདཔ་ཨིན་མས། འཚོ་བའི་གི་གནས་ཚད་འདི་ཡར་ཡར་འགྱོ་སྟེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་ཏེ་ཅིག་སྦེ་ར་སྡོད། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབད་འབདཝ་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེད་འབདཝ་ད་ལས་ཏེ་གཞོནམ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབད་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་ཤེས་དེ་སྦེ་བསྐྱེད་སྦེ་ཐོནམ་མས་ཟེར་ཞུ་ནི་ལགས། ཏེ་འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་འབྲུག་གི་སྐྱེས་ཚད་འདི་1.4་གུ་ཡོདཔ་ཨིན་མས། ད་1.4་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གི་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གི་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་1.4་གིས་ལྷགཔ་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། དེ་མ་ཚད་གཞུང་གིས་གནས་སྟངས་འདི་གདོང་ལེན་འབད་ནིའི་དོན་ལས་ཨ་ལུ་གསུམ་པ་སྐྱེ་མི་ལུ་འཐུས་སྤྲོད་ནིའི་ལས་རིམ་འདི་འགོ་བཙུགས་ནིའི་འཆར་གཞི་འདུག། ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་སྟོང་ཕྲག་10་རེ་གཞུང་གི་ཧོངས་ཏོ་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་6་ནང་ལས་དུས་ཅི་དབྱིན་ཟླ་6་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། ད་རུང་བློན་ཆེན་གྱིས་འབད་བ་ཅིན་ཨ་ལུ་གཅེས་སྐྱོང་གི་མཐུན་རྐྱེན་དང་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་རྒྱ་སྐྱེད་དང་ཡར་རྒྱས་གཏང་ནིའི་ཐབས་ལམ་ཚུ་ཡང་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གི་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110་ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100,000་ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་དེ་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་དེ་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་དེ་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5 star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་དེ་ཚུ་ང་བཅས་ཀྱི་བུན་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5་པའི་སྤྱི་ཚེས་28་ལས་སྤྱི་ཟླ་6་པའི་སྤྱི་ཚེས་7་ཚུན་ཚོད་བརྒྱ་ཆ་5་ལས་15་ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100་ཀྱི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབད་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6་པའི་སྤྱི་ཚེས་1་ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6་བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322-60000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོའི་ནང་ལུ་ཏེ་སྐྱབས་རྗེ་རིན་པོ་ཆེ་ལུ་བློན་ཆེན་གྱི་བཀའ་ཁྲིད་གནང་དགོ་པའི་གི་ཞུ་བ་ཕུལ་བཞིན་དུ་སྐྱབས་རྗེ་མཆོག་གིས་ཏེ་ཤུལ་མའི་ཟླཝ་གི་སྤྱི་ཚེས་15ལས་ཐིམ་ཕུག་ལུ་བཀའ་ཁྲིད་གནང་ནི་སྦེ་ཞལ་གྱིས་བཞེས་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཏེ་ཡུ་ཊུབ་ཚུ་ནང་ལས་ཕར་ཏེ་གློག་བརྙན་ཐུང་ཀུ་རེ་བཟོ་སྟེ་བཙུགས་མི་ཚུ་ལས་ཏེ་འོང་འབབ་བཟོ་ཚུགས་ནི་འདི་འཇམ་ཐོང་ཐོང་ཅིག་མེནམ་ལས་ཏེ་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་འདི་གིས་གནད་དོན་འདི་སེལ་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཤུལ་མའི་ཟླཝ་གི་ཏེ་སྤྱི་ཚེས་15ལས་ཐིམ་ཕུག་ལུ་བཀའ་ཁྲིད་གནང་ནི་ཨིན་མས། དེ་ཡང་ཏེ་ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་ནང་ལུ་ཏེ་བློན་ཆེན་གྱི་བཀའ་ཁྲིད་གནང་དགོ་པའི་ཞུ་བ་ཕུལ་བའི་གི་ཤུལ་ལུ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་ལུ་བཀའ་ཁྲིད་འདི་ནང་ཚེ་མི་རྟག་པ་དང་ལས་རྒྱུ་འབྲས་ཏེ་དེ་ལས་དམ་ཆོས་སྒྲུབ་དགོཔ་ཁག་ཆེ་བའི་གི་སྐོར་ལས་དང་ཏེ་གཞན་མི་ནང་པའི་ཆོས་ཀྱི་གཞི་རྩ་ཚུ་གི་སྐོར་ལས་ཏེ་ཚུད་དེ་ཡོདཔ་ཨིན་མས། ཏེ་ད་རུང་སྐྱབས་རྗེ་མཆོག་གིས་དཀྱིལ་ཆོག་རྡོ་རྗེ་ཕྲེང་བ་གི་བཀའ་དབང་ཟབ་མོ་ཡང་གནང་ནི་སྦེ་ཞལ་གྱིས་བཞེས་ནུག། སྐྱབས་རྗེ་རིན་པོ་ཆེ་གིས་ཏེ་ད་རེས་ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་གི་ནང་ལུ་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་ཀྱི་ཁ་ཐུན་དགེ་སྦྱོར་གྱི་དཔེ་ཆ་འདི་སྒོ་འབྱེད་མཛད་གནང་ནུག། ཏེ་ཐུན་གྱི་དཔེ་ཆ་འདི་གཞུང་གྲྭ་ཚང་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་འབད་དེ་བསྡུ་སྒྲིག་འབད་ཡོདཔ་ད་དེ་ཡང་ཏེ་ཨ་ལུ་ཚུ་ལོ་ན་ཆུང་ཀུ་གི་སྒང་ལས་ར་ཏེ་ཆོས་ཀྱི་བརྩི་མཐོང་དང་གོམས་འདྲིས་ཚུ་ཚུད་བཅུག་ནི་གི་དོན་ལུ་ཨིན་མས། ཏེ་དཔེ་ཆ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལུ་བཀྲམ་སྟེ་ཏེ་སློབ་ཕྲུག་ཚུ་གི་ལྷབ་སྦྱང་དང་ཏེ་ཉིན་ལྟར་གྱི་ཆོས་ཕྱོགས་ཀྱི་ལས་རིམ་ཚུ་ནང་ལུ་ཡང་ཏེ་བཙུགས་ནི་གི་ལས་རིམ་འདུག། སྤྱི་ལོ་2023ལས་2047ཚུན་ཚོད་ཀྱི་ཏེ་ཐིམ་ཕུག་གི་བཟོ་བཀོད་འཆར་གཞི་དང་འཁྲིལཝ་ད་ཉེན་ཁ་ཡོད་པའི་གི་ས་གོ་ཚུ་ནང་ལུ་བཟོ་སྐྲུན་གྱི་ལཱ་ཚུ་འགོ་མ་བཙུགས་པའི་ཧེ་མ་ཏེ་ས་ཁམས་འཕྲུལ་རིག་གི་ཏེ་བརྟག་ཞིབ་ཚུ་འབད་དགོཔ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་གྱི་འཐུས་མི་གིས་ཞུ་མི་ནང་ལམ་ལུགས་དེ་ལས་བརྟེན་ཏེ་སྦེ་ཏེ་སྤྱིར་བཏང་གི་མི་སེར་ཚུ་ལུ་སྡོད་ཁྱིམ་ཚུ་རྐྱབ་ད་དངུལ་འབྲེལ་གྱི་བྱེམ་ཕོག་ནི་མས་ཟེར་མས། ཨིན་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ཏེ་ས་ཁམས་འཕྲུལ་རིག་གི་བརྟག་ཞིབ་དེ་མི་མང་ཉེན་སྲུང་གི་དོན་ལས་ཁག་ཆེ་ཤོས་ཅིག་འབདཝ་ལས་ཏེ་དགོས་མཁོ་དང་འཁྲིལ་ཏེ་ངེས་པར་དུ་འགོ་འདྲེན་འཐབ་དགོ་ཟེར་མས། རྒྱལ་ཡོངས་ཚོགས་སྡེའི་འགྲུལ་སྐྱོད་མཛད་རིམ་ནང་ཁམས་དྭངས་རམ་སྦྱར་གྱི་འཐུས་མི་གིས་ཐིམ་ཕུག་གི་ཁྱིམ་ས་ཚུ་ནང་ས་ཁམས་འཕྲུལ་རིག་གི་བརྟག་ཞིབ་དེ་ངེས་པར་དུ་འབད་དགོཔ་སྦེ་ཡོད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ནུག། དེ་ཡང་འཐུས་མི་དེ་གིས་འབད་བ་ཅིན་ཁྱིམ་ས་ཚུ་བརྟན་ཏོག་ཏོ་དང་ཐང་སྦེ་ཡོད་པའི་ཁར་ད་རེས་ཀྱི་འཆར་གཞི་ནང་ཚུད་དེ་ཡོད་རུང་ཁྱིམ་གྱི་ཇོ་བདག་ཚུ་གིས་བརྟག་ཞིབ་དེ་གི་དོན་ལུ་དངུལ་ཀྲམ་འབུམ་ཕྱེད་དང་གཉིས་དེ་ཅིག་ག་ཅི་སྦེ་སྤྲོད་དགོཔ་ཨིན་ན་ཟེར་ཞུ་ཡི། ད་ས་འདི་ཐིམ་ཕུག་ལུ་ཉོ་ཚུགས་པར་གསེར་ལས་དཀོན་མས་པ་ལགས། དཀོན་པའི་གི་རྗེས་སུ་ད་ཨ་ནི་བཟུམ་གྱི་ཁྲལ་ཨ་ནི་བཟུམ་གྱི་ཊེཀ་ནི་ཀལ་གྱི་རོགས་སར་ཊི་ཕི་ཀེཊ་གི་དོན་ལས་100,050རེ་བཏབ་དགོཔ་སྦེ་འབདཝ་ད་དེ་གིས་ནཱ་བུ་གི་ཧོངས་ལས་ཞིབ་འཚོལ་ཚུ་ག་དེ་སྦེ་མཛད་ཚུགས་ག། སྤྱིར་བཏང་མི་མང་ལུ་ཁེ་ཕན་འདི་ག་དེ་སྦེ་ར་ཡོད་ག་ཟེར་བ་གི་ཏེ་དྲི་བ་སྦེ་ཞུ་དོ། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལམ་ལུགས་འདི་སྤྱི་ལོ་2023ལས་2047ཚུན་གྱི་ཐིམ་ཕུག་གི་བཟོ་བཀོད་འཆར་གཞི་དང་ཐིམ་ཕུག་གི་ཁྲོམ་ཚོགས་བཟོ་བཀོད་དང་འཁྲིལ་ཏེ་ཨིན་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་འབྲུག་རྒྱལ་ཁབ་འདི་ས་ཡོམ་གྱི་ཉེན་ཁ་ཡོད་པའི་ས་གོ་ནང་ཆགས་ཏེ་ཡོདཔ་ལས་ཐབས་ལམ་འདི་ཉེན་ཐུབ་ཅན་དང་ཉེན་སྲུང་ཡར་དྲག་བཏང་ནི་གི་དོན་ལུ་ཡང་ཨིན་ཟེར་ཞུ་ཡི། དེ་བཟུམ་སྦེ་བློན་པོ་གིས་ཞུ་མི་ནང་ཁྱིམ་ས་ཚུ་ཕྱི་ལས་བལྟ་བའི་སྐབས་བརྟན་ཏོག་ཏོ་སྦེ་མཐོང་རུང་ས་ཁམས་དང་འབྲེལ་སྟབས་མ་བདེཝ་ཚུ་འོང་སྲིད་ནི་ཨིནམ་ལས་ཉེན་ཁ་ཡོད་ཟེར་ཨིན་མས། ད་གཅིག་འདི་ལོ་རྒྱུས་འདྲཝ་མ་འདྲཝ་སོ་སོ་ཅིག་འདི་ག་ཅི་འདུག་ཟེར་བ་ཅིན་ལགས། ད་རེས་ཨ་ནི་ལམ་ལུགས་འདི་ང་བཅས་ར་གསརཔ་འགོ་བཙུགསཔ་ཅིག་འབད་ནི་འདི་གིས་ལ་ལུ་གིས་རོགས་ཁྱིམ་གྱི་ཇོ་བདག་འདི་ཚུ་གིས་དུས་ཚོད་གནམ་མེད་ས་མེད་འགོརཝ་མས་ཟེར། ཟླཝ་དྲུག་དང་བདུན་འགོརཝ་མས། འདི་གནམ་མེད་ས་མེད་འཕྲོ་བརླག་བཏངམ་མས་ཟེར་ཨ་ནི་བཟུམ་གྱི་ལོ་རྒྱུས་ཡང་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མར་མདོ་ཆེན་ཅིག་ཁར་མར་ལྷན་ཁག་ནང་ལུ་ཁ་སླབ་འབདཝ་ད་ལུ་ཏེ་ཁོང་གིས་ཏེ་ད་ལྟོ་ལམ་ལུགས་གསརཔ་འབད་ནི་འདི་གིས་ལགས། ད་ལྟོ་འགོ་བཙུགསཔ་ཅིག་འབད་ནི་འདི་གིས་ག་ར་མགུ་འཐོམ་དོ་བཟུམ་སྦེ། ད་ལ་ལུ་གྲོས་སྟོན་པ་འདི་ཚུ་གིས་ཀོན་སཱལ་ཊེནཊ་འདི་ཚུ་གིས་ལཱ་མ་ཧེ་ཟེརཝ་ཅིག་གནམ་མེད་ས་མེད་ལེན། དེ་ལས་ལ་ལུ་གིས་གནང་བཞག་མི་གི་ལོ་རྒྱུས་ཡང་འདུག་ལགས། ཏེ་ངོ་མ་འབད་བ་ཅིན་བདུན་ཕྲག་གཅིག་ནང་ལས་ཕར་བཟོ་བའི་གི་ལོ་རྒྱུས་དེ་སྦེ་བཤད་དེ་ཁོ་ར་གིས་འདི་ང་ལུ་དེ་སྦེ་སླབ་དེས་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་འབད་བ་ཅིན་ཧེ་མའི་འཆར་གཞི་གི་གཞི་བཀོད་ནང་ཉེན་ཁ་ཡོད་པའི་ས་ཁོངས་ཚུ་ནང་ལས་ཕར་བཟོ་སྐྲུན་གྱི་ལཱ་ཚུ་འགོ་འདྲེན་འཐབ་མ་ཆོགཔ་སྦེ་ཡོད་ཟེར་ཨིན་མས། ཨིན་རུང་འཆར་གཞི་གསརཔ་དང་འཁྲིལ་བ་ཅིན་བརྟག་ཞིབ་ཀྱི་ལཱ་ཚུ་འབད་བའི་སྐབས་ཐབས་ལམ་ཚུ་བརྒྱུད་དེ་ཉེན་ཁ་ཚུ་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོད་པ་ཅིན་བཟོ་སྐྲུན་གྱི་ལཱ་ལ་ལུ་ཅིག་འགོ་འདྲེན་འཐབ་བཅུག་འོང་ཟེར་ཨིན་མས། ཏེ་བློན་པོ་གིས་ཞུ་མི་ནང་ཁྱིམ་གྱི་ཇོ་བདག་ཚུ་ལུ་འགྲོ་སོང་ཐེབས་གནས་ནི་ཨིན་མི་གི་ཐད་ཁར་ངོས་ལེན་ཡོད་ཟེར་ཨིན་རུང་གཞུང་གི་ཧོངས་ལས་མི་མང་ཉེན་སྲུང་གི་དོན་ལས་འོས་འབབ་དང་ལྡན་པའི་ཐབས་ལམ་ཚུ་བཏོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཨི་ཊོན་ཧའུསི་རྒྱལ་སྤྱིའི་སློབ་གྲྭ་ནང་ལུ་འབྲུག་པའི་སློབ་ཕྲུག་དང་ཕམ་ཚུ་གིས་ཏེ་སློབ་གྲྭ་འདི་ག་དེ་སྦེ་འོང་ནི་ཨིན་ན་གི་ལྟ་སྐོར་དང་ཉམས་མྱོང་ཚུ་ཐོབ་ནུག། ཏེ་ཁ་ཙ་རྒྱལ་སྤྱིའི་སློབ་གྲྭ་འདི་གིས་སྒོམ་སྦྱང་གི་ཏེ་ཉིནམ་ཅིག་འགོ་འདྲེན་འཐབ་ས་ལུ་འབྲུག་པའི་སློབ་ཕྲུག་དང་ཕམ་ཚུ་གིས་སློབ་སྟོན་པ་ཚུ་དང་གཅིག་ཁར་ཡང་ཏེ་ཕྱད་ནི་གི་གོ་སྐབས་ཚུ་ཐོབ་སྟེ་འདུག། སློབ་ཕྲུག་ཨ་ལུ་དང་ཁོང་རའི་ཕམ་ཚུ་གིས་རྩ་གཞུང་ཚུ་གི་སྤྱན་ཞུ་དང་སློབ་སྟོན་པ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་སློབ་གྲྭ་འདི་ནང་གི་ཤེས་ཡོན་གྱི་ལམ་ལུགས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། དེ་ཡང་སྐྱེས་ལོ་3ལས་6ཚུན་འབད་མི་སློབ་ཕྲུག་ཨ་ལུ་ཚུ་གིས་རེ་ཇི་ཡོ་ཨེ་མི་ལི་ཡ་གི་ཐབས་ལམ་འདི་དང་འཁྲིལ་ཏེ་ལྷབ་སྦྱང་འབད་ནི་ཨིན་མས། ཏེ་ཐབས་ལམ་འདི་ཡང་སློབ་ཕྲུག་ཁོང་ར་གིས་ར་ཨ་ལུ་གཅེས་སྐྱོང་དང་ཤེས་ཡོན་ཚུ་ལྷབ་ནི་འདི་ཨིནམ་ད་དེ་སྒང་རྩེདམོ་གི་ཐོག་ལས་ལྷབ་སྦྱང་འབད་ནི་ཚུ་ཚུདཔ་ཨིན་མས། དེ་ལས་སློབ་གྲྭ་ཆུང་བའི་ལོ་རིམ་ནང་སྐྱེས་ལོ་6ལས་11ཚུན་གྱི་སློབ་ཕྲུག་ཚུ་གིས་རྒྱལ་སྤྱིའི་སློབ་གྲྭ་ཆུང་བའི་རྩ་གཞུང་དང་སིང་ག་པོར་གྱི་རྩིས་ཀྱི་རྩ་གཞུང་དང་མཉམ་སྡེབ་འབད་དེ་འདྲི་དཔྱད་དང་གསར་གཏོད་ཚུ་ལུ་གཙོ་རིམ་བཟུང་ནི་ཨིན་མས། ཏེ་སྐྱེས་ལོ་11དང་16ཚུན་གྱི་སློབ་ཕྲུག་ཚུ་གིས་ཀེམ་བྲིཇ་གི་འབྲིང་རིམ་འོག་མའི་རྩ་གཞུང་དང་རྒྱལ་སྤྱིའི་སྤྱིར་བཏང་གི་འབྲིང་རིམ་འོག་མའི་ཤེས་ཡོན་ལག་ཁྱེར་དང་མཐུན་པའི་ཤེས་ཡོན་ཚུ་ལྷབ་སྦྱང་འབད་ནི་ཨིན་མས། དེ་བཟུམ་སྦེ་ར་སྐྱེས་ལོ་16ལས་18ཚུན་འབད་མི་སློབ་ཕྲུག་ཚུ་གིས་ཀེམ་བྲིཇ་གི་རྒྱལ་སྤྱིའི་གནས་ཚད་དང་པའི་ཤེས་ཡོན་ཚུ་བྱིན་ནི་དང་དེ་ལས་བརྟེན་ཆོས་ཚན་ཚུ་གི་སྐོར་ལས་གཏིང་ཟབ་དྲགས་སྦེ་ཤེས་ཚུགས་ནི་དང་དཀའ་ངལ་སེལ་ཐབས་ཀྱི་རིག་རྩལ་ཚུ་ཡང་ཐོབ་ཚུགས་ནི་ཨིན་མས། This experience day is an opportunity for family. ད་རེས་ཀྱི་ལས་རིམ་འདི་ཕམ་ཚུ་གིས་སློབ་གྲྭའི་སྐོར་ལས་ཤེས་ཚུགས་ནིའི་དོན་ལུ་ཨིན། དེ་མ་ཚད་ཤེས་ཡོན་ལྷབ་སྦྱང་དང་དྲི་ལན་ཚུ་ཡང་འབད་དེ་འབྲེལ་བ་བཟུང་ནིའི་དོན་ལུ་ཨིན། And Eaton House International Education. རྫོང་ཁའི་ཆོས་ཚན་འདི་ཡང་ཆོས་ཚན་གཙོ་བོའི་གྲངས་སུ་བཙུགས་ནི་ཨིནམ་ད་དེ་དང་གཅིག་ཁར་དབྱིན་སྐད་དང་རྒྱ་ནག་གི་ཁ་སྐད་ཚུ་ཡང་ལྷབ་སྦྱང་འབད་ཚུགས་ནི་ཨིན་མས། ཏེ་ཨི་ཊོན་ཧའུསི་དང་འཁྲིལ་བ་ཅིན་སློབ་གྲྭ་འདི་འབྲུག་པའི་ན་གཞོན་ཚུ་རྒྱལ་སྤྱིའི་གནས་ཚད་དང་མཐུན་པའི་ལྕོགས་གྲུབ་ཅན་སྦེ་བཟོ་ནི་དང་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཞི་བཞག་སྟེ་ཡོདཔ་ཨིན་མས། ཏེ་ཨི་ཊོན་ཧའུསི་རྒྱལ་སྤྱིའི་སློབ་གྲྭ་འདི་ཡང་དུས་ཅི་སྤྱི་ཟླ་8པའི་ནང་ལས་སྒོ་ཕྱེ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ལོག་ཅི་ན་རྒེད་འོག་ནང་ལུ་སྟག་ཏི་ཟམ་གསརཔ་རྐྱབ་མི་དེ་གིས་ཏེ་ལོག་ཅི་ན་དང་ཉེ་འདབས་ཀྱི་རྒེད་འོག་ཚུ་ལུ་མཐུད་འབྲེལ་ཡར་དྲག་བཏང་སྟེ་འཚོ་བའི་གནས་སྟངས་ཚུ་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། དེ་ཡང་ཏེ་ད་རེས་ས་གནས་ཀྱི་མི་ཚུ་གིས་སྐྱེལ་འདྲེན་དང་ཞབས་ཏོག་ཚུ་ཡར་དྲག་བཏང་སྟེ་དཔལ་འབྱོར་གྱི་གོ་སྐབས་ཚུ་ལེགས་ཤོམ་ཐོབ་པའི་རེ་བ་བསྐྱེདཔ་ཨིན་མས། སྟག་ཏི་རོང་ཆུ་འདི་དུས་ཚོད་མང་ཤོས་ཅིག་ར་ཆུང་ཀུ་སྦེ་ར་འབབ་དོ་ཡོད་རུང་གནམ་བྱཱར་གྱི་དུས་ཚོད་ཁར་འདྲེས་དོ་ཡོདཔ་ལས་འཕྲལ་འཕྲལ་ར་མི་ཚུ་ཕར་ཚུར་རྒྱུན་འགྲུལ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་སེར་མང་ཤོས་ཅིག་ར་འཚོ་བ་སྐྱོང་ནི་གི་དོན་ལུ་སོ་ནམ་དང་སྒོ་ནོར་ལུ་བརྟེན་དོ་ཡོདཔ་ལས་ཟམ་ཅིག་མེད་མི་ལུ་བརྟེན་འཚོ་བའི་གནས་སྟངས་ལུ་ཐོ་སྦོམ་སྦེ་ར་ཕོག་སྟེ་འདུག། དེ་ཡང་གནམ་བྱཱར་གྱི་དུས་ཚོད་ཁར་འཕྲལ་འཕྲལ་ར་སོ་ནམ་པ་ཚུ་ལུ་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་གདོང་ལེན་བྱུང་སྟེ་འདུག། ཨིན་རུང་ད་རེས་རོང་ཆུ་དེ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་སྟེ་ཡོདཔ་ལས་སྟབས་མ་བདེཝ་འདི་སེལ་ཏེ་ཡོདཔ་ད་ཟམ་འདི་ཡང་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། पहिला चाहिँ एकदमै दुःख थियो। ཧེ་མ་འབད་བ་ཅིན་ཟམ་ཅིག་མེད་མི་ལུ་བརྟེན་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་ང་བཅས་ཚུ་སྐྱེལ་འདྲེན་འབད་ནི་དང་ལཱ་ཁག་བཏང་ནི་ཡོད། ཏེ་ཆརཔ་རྐྱབ་ཅི་ར་རོང་ཆུ་འདི་འདྲེས་ནི་ཡོད། ཨིན་རུང་ད་རེས་ཟམ་གསརཔ་ཅིག་རྐྱབ་སྟེ་ཡོདཔ་ལས་རྒེད་འོག་བཞི་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས། एकदमै बेनिफिट भएको छ ल। यो खोलाले गर्दाखेरि साग। ཟམ་ཅིག་མེད་པའི་སྒང་ལས་སོ་ནམ་པ་ཚུ་ལུ་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་ནང་ལཱ་ཁག་བཏང་ནི་ཡོད། དེ་ཡང་དམིགས་བསལ་གྱིས་ར་གནམ་བྱཱར་གྱི་དུས་ལུ་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་མི་ཚུགས་དོ་ཡོདཔ་ལས་འོང་འབབ་ལུ་ཐོ་སྦོམ་སྦེ་ར་ཕོག་ནི་ཡོད། ཨིན་རུང་ད་རེས་ང་བཅས་ག་ར་སེམས་དགའ་སྟེ་ཡོད། जनताहरू खुसीमा छौँ। གནམ་མེད་ས་མེད་མི་སེར་ལུ་ཁག་ཆེ་ཏོག་ཏོ་གི་ཟམ་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཟམ་པ་མེད་པ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ད་ང་བཅས་ལོག་ཅི་ན་རྒེད་འོག་རྐྱངམ་ཅིག་མ་འདྲ་བར་ད་ཡར་དུང་ནག་དང་མེ་ཏོག་ཁ་རྒེད་འོག་དེ་བཟུམ་སྦེ་ར་དགེ་ལེགས་རྒེད་འོག་གི་མི་འདི་ཚུ་ནཱ་ལས་འགྲོ་འགྲུལ་འབདཝ་མས། ཕུན་ཚོགས་གླིང་རྒེད་འོག་གི་ཡང་ཏེ་ནཱ་ལས་འགྲོ་འགྲུལ་འབདཝ་མས་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ཟམ་པ་མེདཔ་ད་ལུ་མི་འདི་ཚུ་ཡང་ཞག་ནཱ་ར་གནས་དགོཔ་ཐོན་ནི་ཟེར་ཞུ་ནི་སྦེ་ཨིན། ཟམ་འདི་ཡང་འགྲོ་སོང་དངུལ་ཀྲམ་ས་ཡ་24བཏང་སྟེ་རྐྱབ་ནུག། ཏེ་ཟམ་འདི་ལས་བརྟེན་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྟབས་བདེ་ཏོག་ཏོ་སྦེ་སྐྱེལ་ནི་དང་འགྲོ་འགྲུལ་གྱི་གནས་སྟངས་འདི་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། མོང་སྒར་རི་ས་གཡུས་ཚན་གྱི་ཏེ་ཁྱིམ་གུང་པ་35ལྷགཔ་ཅིག་གིས་འཐུང་ཆུ་གཙང་ཏོག་ཏོ་ཚུ་ཏེ་ལངམ་སྦེ་ཐོབ་མ་ཚུགས་པར་ལོ་མང་རབས་ཅིག་སོང་ཡོདཔ་ཨིན་མས། ཏེ་དེ་ཡང་ཆུའི་རྐ་འདི་ཐག་རིང་ས་ཡོད་པའི་གི་ཁར་ལུ་ཆུ་དུང་འདི་ཡང་ཏེ་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་ཆུ་བརྟན་ཏོག་ཏོ་ཅིག་སྦེ་མ་ཐོབ་པར་འདུག། ཨིན་རུང་ཆུ་མ་ལངམ་པའི་དཀའ་ངལ་འདི་སེལ་ནི་གི་དོན་ལུ་ས་གནས་གཞུང་གིས་ཁྱིམ་གུང་པ་རེ་ལུ་ཏེ་ཆུ་མཛོད་ཁང་ཚུ་རྐྱབ་ནི་འགོ་བཙུགས་དོ་ཡོདཔ་ཨིན་མས། རི་ས་གཡུས་ཚན་འདི་ས་གླིང་རྒེད་འོག་གི་མཐའ་ཟུར་ཅིག་ཨིནམ་ད་གཡུས་ཚན་འདི་རྒེད་འོག་ལྟེ་བ་ལས་ཀི་ལོ་མི་ཊར་17དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་ལོ་ངོ་མང་རབས་ཅིག་གི་རིང་ས་གནས་ཀྱི་མི་སེར་ཚུ་གིས་ཀི་ལོ་མི་ཊར་13ལྷགཔ་ཅིག་གི་ས་ཁར་ཡོད་མི་རྡོ་ལགཔ་ཅན་ཆུའི་རྐ་ལུ་བརྟེན་སྡོད་དོ་ཡོདཔ་ད་ཆུ་མཛོད་ཁང་ཅིག་ནང་ལས་སྦེ་མི་སྡེ་ནང་འཁོད་ལུ་ཆུ་བཀྲམ་སྤེལ་འབདཝ་ཨིན་མས། ཨིན་རུང་མི་སེར་ཚུ་གིས་འབད་བ་ཅིན་ཆུ་ལངམ་སྦེ་མི་ཐོབ་དོ་ཡོདཔ་ད་གདོང་ལེན་སྦོམ་ཤོས་ར་གནམ་བྱཱར་གྱི་སྐབས་ལུ་བྱུང་དོ་ཡོདཔ་ཨིན་མས། ཏེ་དེ་ཡང་རྡོ་ལགཔ་ཅན་ཆུའི་རྐ་ལས་ཐོན་ཏེ་ཡོད་མི་ཆུ་དུང་དེ་ཚུ་ཡང་ནང་ཚན་ཏོག་དྲགས་ཅིག་ལས་བརྒྱུད་དེ་འགྱོ་དགོ་དོ་ཡོདཔ་ལས་འཕྲལ་འཕྲལ་སྦེ་ར་ཆུ་དུང་དེ་གས་འགྱོ་བའི་སྐབས་ཉམས་བཅོས་འབད་བར་འགྱོ་ནི་དེ་གནམ་མེད་ས་མེད་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་དེ་བཟུམ་མའི་གནས་སྟངས་ཚུ་ཤར་བའི་སྐབས་ཆར་ཆུ་ལུ་བརྟེན་སྡོད་དགོཔ་ཐོནམ་མས་ཟེར་ཨིན་མས། ཆུའི་རྐ་འདི་ཐག་རིང་ས་ཆགས་ཏེ་ཡོདཔ་ད་ཆུ་དུང་འདི་ནགས་ཚལ་སྟུག་དྲགས་བརྒྱུད་དེ་ཐོན་ཡོདཔ་ལས་ཆུ་དུང་བསུབ་པའི་སྐབས་བཟོ་བར་འགྱོ་མི་ཚུགས་པས། དེ་མ་ཚད་གནམ་བྱཱར་ལུ་འདི་ཧེང་སྐལ་ར་གནས་སྟངས་འདི་སྐྱོ་སུ་ཐོན་ནི་འདུག། ང་འདི་བྲང་ས་ཟུར་ལུ་སྡོད་དོ་ཡོདཔ་ད་ང་བཅས་ནང་ལུ་འདི་ཆུ་ཐིགས་པ་རེ་ལས་བརྒལ་མི་འོང་པས། ཏེ་ང་བཅས་ནང་ལུ་ཁྱིམ་གུང་པ་དྲུག་ཡོདཔ་ད་ཨི་ཚིན་འདི་ནང་ལས་ང་བཅས་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད། དེ་མ་ཚད་གཙང་སྦྲ་བསྟེན་ནི་འདི་གནམ་མེད་ས་མེད་ལཱ་ཁག་འདུག། རྡོ་ལེབ་ཅན་ལས་ཆུ་བཀྲམ་སྤེལ་འདི་དུས་རྒྱུན་དུ་ར་ཡོད་པ་ཅིན་དཀའ་ངལ་འདི་སེལ་ཚུགས་ནི་མས། དེ་འབདཝ་ད་ཆུའི་རྐ་འདི་ཀི་ལོ་མི་ཊར་13དེ་ཅིག་གི་ས་ཁར་ཡོདཔ་ལས་ཆུ་དུང་ཚུ་སྟབས་མ་བདེཝ་ཐོན་པའི་སྐབས་བཅོ་ཁ་རྐྱབ་པར་འགྱོ་མི་ཚུགས་པས། དེ་ལས་མར་སྦེ་ཕོག་སྟེ་ནི། ཏེ་དཀའ་ངལ་འདི་སེལ་ཐབས་ལུ་ད་རེས་ས་གླིང་རྒེད་འོག་གིས་རི་སའི་ཁྱིམ་གུང་རེ་ལུ་ཆུ་ལི་ཊར་7000ལྷག་ཙམ་རེ་ཤོང་པའི་ཆུ་མཛོད་ཁང་བཟོ་སྐྲུན་གྱི་ལཱ་ཚུ་འབད་དོ་ཡོདཔ་ཨིན་མས། ལོ་ལྟར་བཞིན་དུ་ད་ཆུ་གི་ད་འཐུང་ཆུ་གི་མ་དངུལ་འདི་ད་བཏང་དང་བཏང་བཞིན་པ་ཡོད་ཟེར་ཞུ་དོ་ལགས། ཨིན་ཏེ་ར་འབད་རུང་ད་ང་བཅས་ར་གི་ད་གནམ་གཤིས་འགྱུར་བ་ལུ་བརྟེན་ཏེ་གིས་ད་ཆུའི་རྐ་ཚུ་ཡང་ད་མར་ཕྱོགས་ཅིག་སྐམ་འགྱོ་བ་ལས་བརྟེན་དུས་ཅི་ང་བཅས་ར་གི་ད་རྒེད་འོག་ཚོགས་འདུ་ནང་ལས་སྦེ་གྲོས་ཆོད་བྱུང་འབདཝ་ད་ལུ་ཅ་ཆས་ད་སི་མེནཊ་དང་ད་ང་བཅས་ར་གི་ད་ལྕགས་ཀྱི་རིགས་རྣམས་ཚུ་ང་བཅས་རྒེད་འོག་ཁ་ཐུག་ལས་ཀྱི་རྒྱབ་སྐྱོར་གནང་ཞིནམ་ལས་ད་མི་སེར་གྱི་ཁ་ཐུག་ལས་ད་ལཱ་འབད་ནི་གི་ཏེ་ཐད་དུ་སོངམ་ད་ལུ་ད་ཁོང་ར་གིས་ད་འཇིམ་དང་ད་རྡོ་རུག་ཚུ་ཁོང་ར་གིས་སྦེ་ཉོ་སྟེ་གིས་ད་ལཱ་མཉམ་རུབ་སྦེ་འབད་དེ་ཡོད་ཟེར་ཞུ་ནི། ཏེ་དེ་བཟུམ་མའི་ལས་འགུལ་ཚུ་ཡང་ཁྲི་དང་པའི་གཡུས་ཚན་དང་ཀ་ལ་སྤང་གཡུས་ཚན་ཚུ་ནང་ཡང་འབད་བའི་སྒང་ར་འདུག། ཏེ་རྒེད་འོག་གི་གཡུས་ཚན་གསུམ་ག་རའི་ནང་ཁྱིམ་གུང་པ་70ལུ་འཐུང་ཆུ་བཀྲམ་སྤེལ་འབད་ནིའི་དོན་ལས་མ་དངུལ་ས་ཡ་1ལྷགཔ་ཅིག་འགྲོ་སོང་བཏང་དོ་ཡོདཔ་ཨིན་མས། ཏེ་ཆུ་མཛོད་ཁང་བཟོ་སྐྲུན་གྱི་ལཱ་ཚུ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ལས་འགོ་བཙུགས་ཡོདཔ་ད་དུས་ཅི་གི་རྩིས་ལོ་ནང་འཁོད་ལུ་ར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ན་གཞོན་ཚུ་གིས་མི་སྡེ་བརྡ་བརྒྱུད་ཊིག་ཊོག་དང་ཏེ་ཡུ་ཊུབ་ཚུ་ནང་ལས་ཕར་གློག་བརྙན་ཐུང་ཀུ་རེ་བཟོ་སྟེ་བཙུགས་མི་ཚུ་གིས་ཏེ་སྤྲོ་སྣང་ཆེ་ཏོག་ཏོ་ཡོདཔ་མ་ཚད་གོ་བརྡ་ཚུ་ཡང་སྤེལ་དོ་ཡོདཔ་ཨིན་མས། ཨིན་རུང་ཏེ་དེ་ཚུ་ལས་བརྟེན་ཏེ་འོང་འབབ་བཟོ་ནི་འདི་ཏེ་འཇམ་ཏོང་ཏོ་ཅིག་མེན་ནི་དེ་གིས་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་ཏེ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་དེ་གིས་གནད་དོན་འདི་སེལ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཡོངས་གྲགས་ལུ་ཆང་ཟེ་ཟེར་སྐྱེས་ལོ་23ལང་མི་སངས་རྒྱས་དབང་ཕྱུག་གིས་མི་སྡེ་བརྡ་བརྒྱུད་ཊིག་ཊོག་དང་ཡུ་ཊུབ་ཚུ་ནང་ལས་ཕར་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ལྟ་མི་ཚུ་ར་འབད་རུང་སྤྲོ་བ་བྱུང་བཅུག་དོ་ཡོདཔ་ཨིན། ཨིན་རུང་གནས་སྟངས་འདི་མནོ་མནོ་བསམ་བཞིན་འགྱོ་མི་བཏུབ་དོ་ཡོདཔ་ཨིན་མས། Good morning, dear all respected. ཏེ་སངས་རྒྱས་ཁོ་ར་སློབ་རིམ་ལྔ་པ་ལས་བརྒལ་མ་ད་རུང་ཁོ་རའི་སྤྲོ་བ་དང་སེམས་དང་འཁྲིལ་ཏེ་དགོད་བྲོའི་གློག་བརྙན་ཐུང་ཀུ་རེ་བཟོ་སྟེ་ཕར་ལོགས་མི་སེམས་ཁར་དགོད་བྲོའི་སྣང་བ་ཤར་བཅུག་ནི་དང་སྤྲོ་བ་ཐེབས་བྱུང་བཅུག་ནིའི་ལཱ་ཚུ་འབད་དེ་ར་སྡོད་ནུག། ཧེ་མ་ཚར་གཅིག་སྤྲོ་བའི་དོན་ལུ་སྦེ་འབད་མི་འདི་ད་རེས་ཁོ་རའི་འཚོ་བ་སྐྱོང་ཚུགས་པའི་གོ་སྐབས་ཅིག་སྦེ་ཐོན་ཏེ་འདུག། པེ་ཤ་ཅིག་ལེགས་ཤོམ་ཅིག་མ་བཏབ་པའི་སྒང་ལས་སྨོ་ལགས། ཏེ་འབད་མི་ཚུགས་པས་ཟེར་ཏེ་མེན་པས་ལགས། པེ་ཤ་མ་བཏབ་རུང་ང་བཅས་འབད་ཚུགས་པས་ལགས། ཏེ་ཀོན་ཊེནཊ་ཀྲི་ཨེཊ་འབད་དེ་ལས་ཏེ་ཡུ་ཊུབ་ནང་ལས་ཕར་འབད། ང་ར་ཧེ་མ་མནོ་དེ་ལགས། བོ་ལེ་རོ་རེ་བཏང་ཨ་ནི་སྦེ་ག་རི་ལས་ཧབ་སྡོད་ནི་ནི་ཏེ་དེ་མེན་མས་ལགས། རང་གི་སྤྲོ་བ་ག་ཅི་ཡོད་ཨ་ནི་ནང་ལཱ་འབད་བ་ཅིན་ཏེ་ག་ཅི་གིས་འབད་ཚུགས་པས་ལགས། ད་ང་གི་སྤྲོ་བ་འདི་ཞབས་ཁྲ་འཐེན་ནི་དང་ཏེ་ཀོན་ཊེནཊ་འདི་ཚུ་ཀྲི་ཨེཊ་འབད་ད་མི་འདི་ཚུ་དགའ་བཅུག་འབད་བ་སེམས་དགའ་བས་ལགས། ཏེ་སངས་རྒྱས་བཟུམ་སྦེ་ར་འབྲུག་པའི་ན་གཞོན་མང་ཤོས་ཅིག་གིས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གནད་དོན་མ་འདྲཝ་གི་ཐོག་ལུ་གློག་བརྙན་ཐུང་ཀུ་རེ་བཟོ་ནིའི་ལཱ་ལུ་སྤྲོ་བ་བསྐྱེད་ས་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་ཁོང་ཚུ་གིས་སླབ་མིའི་ནང་དེ་ཚུ་ལས་བརྟེན་འོང་འབབ་བཟོ་ཚུགས་པའི་གོ་སྐབས་ཚད་ཅིག་ལས་བརྒལ་མེད་པའི་གདོང་ལེན་བྱུངམ་མས་ཟེར་ཨིན་མས། ཏེ་གནད་དོན་དེ་སེལ་ནིའི་དོན་ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་དང་ཡོངས་འབྲེལ་ཐོག་ལུ་ནང་དོན་བཟོ་ནིའི་སྦྱོང་བརྡར་དེ་ནང་ཉིནམ་ལྔ་གི་རིང་ལུ་བཅའ་མར་གཏོགས་ནུག། ཕརསཊ་ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མེན་ན་སྨོ་ལགས། ང་བཅས་ར་ཀོན་ཊེནཊ་ཀྲི་ཨེ་ཊརསི་དེ་ཚུ་མངམ་གིས་ར་ད་ ད་ཡུ་ཊུབ་བཟོ་ཕེསི་བུཀ་ཊིཀ་ཊོཀ་ནང་ལས་ཏི་རུ་ག་དེ་སྦེ་ཨརན་འབད་ནི་ཨིན་ན་ཨ་ནི་མི་ཤེས་པས་པ་ལགས། ཨ་ནི་ནང་འོང་སྦེ་མོ་ནི་ཊའི་ཟེ་ཤཱན་འདི་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་ལྷབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཨིན་ཊར་ཨེཀ་ཤཱན་དེ་ལས་ང་བཅས་རའི་ཀོན་ཊེནཊ་གི་ཨེ་ན་ལི་སིས་འདི་ཚུ་ག་དེ་སྦེ་འབད་ནི་ཨིན་ན་ཨ་ནི་འདི་ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གི་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན་བི་ཌིའོ་ག་དེ་སྦེ་བཙུགསཔ་ད་ལུ་ག་དེ་སྦེ་ཏི་རུ་ཐོབ་ག། ཏེ་བི་ཌིའོ་ཨོ་ཌི་ཡེནསི་ག་ལུ་བཏང་ནི་ཨིན་ན་རང་གི་ཨོ་ཌི་ཡེནསི་ཊར་གེཊ་སེཊ་ཨཔ་ཅིག་འབད་ནི་གི་ཏེ་ཨ་ནི་འདི་ཚུ་ལྷབ་ཚུགས་པས་ཟེར་ཞུ་ནི་ཡོད། ཏེ་གཙོ་བོ་ར་རང་གི་ཨ་ནི་མེན་པ་ལགས། ཏེ་འབྲུག་རྒྱལ་ཁབ་ནང་ལུ་འབདཝ་ད་ལུ་there are lots of limitation སྨོ་ལགས། ཏེ་ཨ་ནི་འབདཝ་ད་ལུ་རང་གི་ཨེ་ཀའུནཊ་འདི་མོ་ནི་ཊའིཛ་འབདཝ་ད་འདི་གནམ་མེད་ས་མེད་དཀའ་ངལ་སྦོམ་འདི་ར་ཨ་ནི་ཟེར་ཞུ་ནི་ཨིན་ལགས་རྒྱལ་ཁབ་ནང་ལུ། ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགསཔ་ཅིག། ཏེ་འདྲ་བཤུས་དབང་ཆ་དང་གསར་བཟོ་གོང་འཕེལ་སྡེ་ཚན་གྱིས་འབད་བ་ཅིན་ལས་རིམ་དེ་བཟུམ་འགོ་འདྲེན་འཐབ་མི་དེ་ཡང་གཞུང་གི་དཔལ་འབྱོར་ལྷན་ཐབས་མ་དངུལ་འོག་ལུ་འབྲུག་ལུ་བརྡ་བརྒྱུད་གསར་བཟོ་ལས་སྡེ་གོང་འཕེལ་གྱི་དོན་ལུ་ཨིན་ཟེར་བཤད་ཅི། གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་འདི་བཟུམ་སྦེ་ཨིནས་ཊ་གརམ་དེ་ལས་འདི་བཟུམ་སྦེ་ད་ཊིཀ་ཊོཀ་འདི་ཚུ་ནང་ལས་ཕར་མདོར་བསྡུ་བ་ཅིན་ད་མོ་ནི་ཊའིཛ་འདི་ཚུ་ཡང་རུང་ཁོང་ར་ཧེ་མ་མི་ཤེས་པས་པ་ལགས། ག་དེ་སྦེ་བཟོ་ནི་ཨིན་ན་མི་ཤེས་པས། ཨ་ནི་ཤེསཔ་བཟོ་ནི་ཨིན་མས། དེ་ནང་དེ་ཉིད་ལས་དེ་ནང་ལུ་གློག་བརྙན་བཟོཝ་ད་ལུ་དེ་ནང་ལུ་བཟོ་བཙུགས་པའི་གི་སྐབས་ལུ་ཡང་ཕར་ལས་ཀྱི་ལྟ་མི་མི་ཚུ་གི་སེམས་ག་དེ་སྦེ་དེ་ནང་ལྟ་ཚུགསཔ་བཟོ་ནི་ཨིན་ན་འདི་ཚུ་ཐབས་ཤེས་འདི་ཚུ་ག་ར་ནང་སྟོན་མས་པ་ལགས། ཨ་ནི་ལུ་དམིགས་ཏེ་སྦེ་གལ་ཆེ་ཤོས་ཅིག་ཏེ་ན་གཞོན་འདི་ཚུ་ལུ་ཏེ་ད་དེ་བཟུམ་གྱི་རིག་རྩལ་འདི་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། ཏེ་རྒྱབ་སྐྱོར་དང་རིག་རྩལ་དོ་མཉམ་ཚུགས་མི་དེ་གིས་ལཱ་འདི་སྤྲོ་བ་ཆེ་ཏོག་ཏོ་སྦེ་འོང་ནི་ཨིནམ་མ་ཚད་འབྲུག་པའི་ན་གཞོན་ནང་དོན་བཟོ་ནི་སྤྲོ་བ་ཡོད་མི་ཚུ་གི་དོན་ལུ་མ་འོངས་པའི་མི་ཚེ་གསརཔ་ཅིག་སྒོ་ཕྱེ་ཚུགས་ནི་ཨིན་མས། སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་ག་ར་ཐོབ་ལགས། ནཱ་བྱོན་བྱོན་ལགས། ཨེ་ཁོ་ག་ཅི་འོང་ཅི་ན་ཨ་ག་ཅི་འོང་ནི་དེ་ཊིཀ་ཊོཀ་ནང་སབ་ཅིག་སོང་སྡོད་ནུག་ཟེར་བ་ཊིཀ་ཊོཀ་ཡ། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོའི་ནང་བློན་ཆེན་གྱིས་སྐྱབས་རྗེ་རིན་པོ་ཆེ་ལུ་བཀའ་ཁྲིད་གནང་དགོ་པའི་ཞུ་བ་ཕུལཝ་བཞིན་དུ་སྐྱབས་རྗེ་མཆོག་གིས་ཤུལ་མའི་ཟླཝ་གི་སྤྱི་ཚེས་15ལས་ཐིམ་ཕུག་ལུ་བཀའ་ཁྲིད་གནང་ནི་སྦེ་ཞལ་གྱིས་བཞེས་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཡུ་ཊུབ་ཚུ་ནང་ལས་ཕར་ཏེ་གློག་བརྙན་ཐུང་ཀུ་རེ་བཟོ་སྟེ་བཙུགས་མི་ཚུ་ལས་འོང་འབབ་བཟོ་ཚུགས་ནི་འདི་འཇམ་ཏོང་ཏོ་ཅིག་མེདཔ་ལས་ཏེ་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་འདི་གིས་གནད་དོན་འདི་སེལ་ཚུགས་པའི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཏེ་དེ་ལས་སྡོད་གནས་སྤོ་ནི་དང་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲུག་པ་11དང་སྐར་མ་13ལས་འབད་བ་ཅིན་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་17གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་སྨན་སྦྱོར་ནི་དང་བསྟེན་ནི་ཚུ་ལེགས་ཤོམ་ཡོད་རུང་མནའམ་གཏོང་ལེན་འབད་ནི་དང་ཉིནམ་ཕྱེད་ཚུན་ཚོད་ལུ་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Deming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5-star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101001སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་100065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་མ་མཁྱེནམ་དང་མ་མཁྱེནམ་ཅིག་རྩ་དང་པོ་ལས་མེད་ཟེར་ཞུ་ནི། ང་བཅས་ར་ལོ་ལྟར་བཞིན་དུ་རང་ཟླ་བཞི་པ་འདི་ཏེ་ས་ག་ཟླཝ་ཟེར་དུས་ཆེན་ག་ནི་བ་ཁྱད་པར་ཅན་ཅིག་སྦེ་བརྩིཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་གུ་ལུ་གཞི་བཞག་སྟེ་གིས་སྦེ་ས་ག་ཟླཝ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན་དང་ཟླཝ་འདི་ཁྱད་པར་ཅན་ཅིག་སྦེ་བརྩི་སྲུང་ཞུ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཏེ་འདི་ནང་ཕྱག་ལཱ་གནང་སྟེ་འབད་ས་ཅིག་རུང་ཏེ་ཕྱག་ལཱ་ག་བཟུམ་ར་གནང་དགོཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་སྐུ་མགྲོན་འདི་འབད་བ་ཅིན་སྤུ་ན་ཁ་བ་ལ་ཁ་གསང་ཆེན་རྡོ་རྗེ་ལྷུན་གྲུབ་བཤད་གྲྭ་ནང་ལས་ཏེ་མཁན་པོ་བསོད་ནམས་རྒྱལ་མཚན་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི། ཏེ་མཁན་པོ་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་མཁན་པོ་གིས་དང་པ་ར་ཨ་ནི་ཅིག་ཟེར་བཀའ་དྲིན་བསྐྱང་གནང་ལགས། ད་ང་བཅས་ར་མ་མཁྱེནམ་དང་མ་མཁྱེནམ་ཅིག་འདི་ག་ཡང་མི་འོང་ལགས། ཨིན་དེ་འབད་ས་ཅིག་རུང་ཏེ་ང་ར་བཟུམ་སྦེ་མ་ཤེས་མ་མཐོང་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ས་ག་ཟླཝ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན། ས་ག་ཟླཝ་ཟེར་སླབ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་ཟེར་གནང་ལགས་དང་པ་ར། ལགས། ད་དང་པ་ར་ནཱ་སློབ་དཔོན་གྱི་ལན་འདི་ང་གིས་ཐད་ཀར་དུ་མ་ཞུ་གི་ཧེ་མ་ཏེ་ད་ཨ་རྟག་ཞུ་དོ་བཟུམ་སྦེ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་འདི་ནང་ལུ་ཕྱག་ལཱ་གནང་མི་ལས་བྱེད་ཆ་མཉམ་ལུ་ཏེ་ཁྱེད་ར་ནཱ་ལས་རིམ་ག་དེམ་ཅིག་ར་ཁག་ཆེཝ་ག་དེ་སྦེ་ར་ཡོད་དེ་ར་འབད་རུང་ཏེ་ཆོས་ཕྱོགས་ཀྱི་ལས་རིམ་ཆུང་ཀུ་ཅིག་ས་གོ་བསྟན་ཏེ་ང་བཅས་ར་རྒྱལ་ཁབ་དང་མི་སེར་གཞུང་རྩ་བ་གསུམ་ལུ་ཕན་ཐོགས་པ་ཅིན་ཟེར་ཐུགས་བསམ་བཞེས་ཏེ་ཏེ་ས་གོ་ཅིག་བསྟན། ཨ་ནི་ས་གོ་འདི་ནང་ལུ་ཏེ་དུས་ནམ་ར་འབད་དེ་འབད་རུང་ང་བཅས་འདི་ནང་ལུ་གྲལ་གཏོགས་གནང་ནི་གི་གོ་སྐབས་ཅིག་གནང་སྟེ་ཡོད་མི་འདི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས། ད་སློབ་དཔོན་གསུངས་དོ་བཟུམ་སྦེ་མ་གཞི་འདི་ཏེ་ད་ས་ག་ཟླཝ་ཟེར་སླབ་མི་འདི་ཏེ་རྒྱལ་ཁབ་ནང་ལུ་འབད་བ་ཅིན་ཧ་ལམ་ག་གིས་མཁྱེན་མས་ལགས། ཏེ་དེ་ནང་ལུ་ད་རུང་ག་གིས་མཁྱེན་མས་ཟེར་སླབ་ད་ལུ་ཏེ་མ་མཁྱེན་མི་རེ་རེ་གཉིས་གཉིས་ད་རུང་འདུག་པ་སློབ་དཔོན་གསུངས་དོ་བཟུམ་སྦེ། ཏེ་ཨ་ནི་ཚུ་ལུ་ཕན་པ་ཅིན་ཟེར་སློབ་དཔོན་གྱིས་ཏེ་ཐུགས་རྒྱ་ཆེ་ས་ལས་བཞེས་ཏེ་གིས་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ཨ་ནི་ང་བཅས་ཀྱིས་ས་ག་ཟླ་བ་ཟེར་སླབ་དགོ་མི་འདི་ང་བཅས་ཀྱི་ནང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་རྩིས་ཀྱི་ཁ་ཐུག་ལས་འབདཝ་ད་ལུ་ཟླཝ་རེ་རེ་ལུ་ཁོང་ར་མིང་རེ་རེ་མ་འདྲཝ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 ་རེ་བཏང་ནི་ཡོད་པ། ད་ད་རེས་ཟླཝ་བཞི་པ་འདི་ལུ་ས་ག་ཟླཝ་ཟེར་ག་ཅི་སྦེ་བཏགས་དགོཔ་སྨོ་ཟེར་རྩིས་ཀྱི་ཁ་ཐུག་ལས་ཁུངས་བཀལ་ཏེ་འོངམ་ད་ལུ་ནམ་མཁའ་ལུ་སྐརམ་ལེ་ཤ་ར་ཡོད་པས། ཁྱེད་ར་གི་ཨིང་སྐད་ཀྱི་ཆོས་ཚན་ནང་ལུ་སླབ་དོ་བཟུམ་སྦེ་ར་ང་བཅས་ཀྱི་ནང་པའི་གི་ཆོས་ནང་ལས་ནམ་མཁའ་ལུ་སྐརམ་མ་འདྲཝ་ལེ་ཤ་ར་ཡོད་པས། ཨ་ནི་ནམ་མཁའ་ལུ་སྐརམ་ལེ་ཤ་ཡོདཔ་ད་ལུ་སྐརམ་ས་ག་འདི་ནམ་ཤརཝ་སྨོ་ཟེརཝ་ད་ལུ་ཏེ་ད་རེས་ཟླཝ་བཞི་པའི་གི་ཚེས་15ལུ། ཨ་ནི་སྐརམ་ས་ག་འདི་ཟླཝ་བཞི་པའི་གི་ཚེས་15འདི་དང་གཅིག་ཁར་ལུ་སྦེ་ཤར་ཏེ་འོང་ནི་འདི་གིས་ཏེ་ཟླཝ་འདི་གི་མཚན་མིང་ཟེར་སླབ་དོ་འབད་རུང་འདྲ་མཚན་ཟེར་སླབ་དོ་འབད་རུང་འདྲ་ཏེ་ས་ག་ཟླ་བ་ཟེར། ཏེ་ནངས་པ་གནངས་ཚེ་ང་བཅས་ཀྱི་ཟླཝ་10པའི་ནང་ལུ་ང་བཅས་ཕར་སྤ་རོ་པ་འབད་བ་ཅིན་ཉ་རུ་ཟླཝ་ཟེར་སླབ་ནི་ཡོད་པ་ཉ་ཕྲུག་ཟེར། ཨ་ནི་གི་སྐབས་སུ་ལུ་འབད་བ་ཅིན་རུང་སྐརམ་ཉ་འདི་དེ་ལས་ཟླཝ་10པའི་གི་ཚེས་15འདི་དང་གཅིག་ཁར་ཤར་འོང་ནི་འདི་གིས་ཟླཝ་འདི་ལུ་ཏེ་ཉ་རུ་ཟླཝ་ཟེར། ཨ་ནི་བཟུམ་སྦེ་ལ་ལུ་ཆོ་འཕྲུལ་ཟླཝ་ཟེར་ཟེར་ནི་ཡོད་པ། ཨ་ནི་འབདཝ་ད་ད་སློབ་དཔོན་གསུངས་དོ་བཟུམ་སྦེ་ད་རེས་ཟླཝ་བཞི་པ་འདི་ག་ཅི་སྦེ་ས་ག་ཟླཝ་ཟེར་ཞུ་དགོཔ་སྨོ་ཟེར་བ་ཅིན་ཏེ་ནམ་མཁའ་སྐརམ་ལེ་ཤ་ཅིག་ར་ཡོད་པའི་ནང་ལས་སྐརམ་ས་ག་འདི་ཏེ་ད་རེས་ཀྱི་ཚེས་15གི་ཟླཝ་ཉ་གངམ་འདི་དང་གཅིག་ཁར་ཤར་ཏེ་འོང་ནི་འདི་གིས་ཏེ་ཟླཝ་འདི་གི་མཚན་ལུ་ཡང་ས་ག་ཟླཝ་ཟེར་དེ་སྦེ་བཏགས་བཏགསཔ་ཨིན་མས་ཟེར་ཞུ། ལགས་སོ་ལགས། མཁན་པོ་གིས་ད་ལྟོ་ཧིང་སངས་ས་སྦེ་ཏེ་མི་སེར་གྱི་ཐུགས་ལུ་ཡོད་པའི་གི་དོགས་པ་འདི་ཚུ་སེལ་གནང་གནངམ་འོང་ནི་གི་ག་ར་གིས་མཁྱེན་མཁྱེན་འོང་ནི་གི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཨ་ནི་ཅིག་ལགས། ང་བཅས་ར་ལོ་གཅིག་ནང་ལུ་ཟླཝ་12འདུག་སྨོ་ལགས། ཏེ་ཟླཝ་12ཡོད་པའི་གི་གྲལ་ཁ་ལས་ས་ག་ཟླཝ་འདི་ཏེ་དུས་ཆེན་གཞན་དང་མ་འདྲཝ་སྦེ་དེ་སྦེ་ག་ར་གིས་ང་བཅས་ར་ནངས་པ་ལུ་ཏེ་གནམ་མེད་ས་མེད་དད་པ་དང་དམ་ཚིག་ཡོད་མི་འདི་ཚུ་གིས་དེ་སྦེ་ར་བརྩི་སྲུང་ཞུཝ་མས་ལགས། ད་ཨ་ནི་འབདཝ་ད་ས་ག་ཟླཝ་འདི་ཟླཝ་སོ་སོ་དང་ཕྱདཔ་ད་ག་ཅི་ཅིག་མ་འདྲཝ་ཡོདཔ་ཨིན་ན་ཟེར། འདི་ལུ་ཁྱད་ཆོས་སོ་སོ་ཅིག་ག་ཅི་སྦེ་ཡོདཔ་ཨིན་ན་ཟེར། ཏེ་འདི་ལུ་ང་བཅས་ཀྱིས་ས་ག་ཟླཝ་ཟེར་གནམ་མེད་ས་མེད་བརྩི་སྲུང་ཞུ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས་སོ། སློབ་དཔོན་གྱིས་གསུངས་མི་གི་དྲི་བ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ། ལྷག་པར་དུ་ཏེ་ང་བཅས་ར་ན་གཞོན་འདི་ཚུ་གིས་ཏེ་ཨ་ནི་གི་དྲི་བ་དང་ཨ་ནི་གི་ལན་འདི་ཚུ་ཐུགས་ལུ་བསྣམས་ཏེ་བཞག་པ་ཅིན་མ་འོངས་པ་ནང་ཁག་ཆེ་དྲགས་ཨིན་མས་ལགས། ད་ཟླཝ་གཞན་དང་ཕྱདཔ་ད་ལུ་ས་ག་ཟླཝ་འདི་དེ་ཚུན་ཚོད་ཅིག་རྩ་ཆེ་དྲགས་སྦེ་ར་ག་ཅི་སྦེ་བརྩི་དགོཔ་ཨིན་ན་ཟེར་ང་བཅས་ནང་ཆོས་ཀྱི་ཁ་ཐུག་ལས་བཤད་དེ་འོངམ་ད་ལུ་བདག་ཅག་གི་སྟོན་པ་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ། དེ་ལས་སྟོན་པ་བཅོམ་ལྡན་འདས་ཀྱིས་མཛད་པ་ལེ་ཤ་ར་བསྟན་ནི་འདུག་པ། མཛད་པ་ལེ་ཤ་ར་བསྟན་ཏེ་འོངམ་ད་ལུ་དེ་ལས་ཨ་ནི་མཛད་པ་ཁག་ཆེ་ཤོས་ཁོང་ལྔ་པོ་འདི་ད་རེས་ས་ག་ཟླཝ་ནང་ལུ་བསྟན་ཏེ་འོངམ་མས་པ། ཨ་ནི་འབདཝ་ད་ལུ་ཕྱག་ལཱ་ཁག་ཆེ་ཤོས་ལྔ་འདི་ད་རེས་ས་ག་ཟླཝ་འདི་ནང་ལུ་བསྟན་ཏེ་འོངམ་འབད་ནི་འདི་གིས་ཏེ་ང་བཅས་ཀྱིས་དེ་རྩ་ཆེ་དྲགས་ཅིག་སྦེ་བརྩི་སྟེ། ག་ཅི་སྦེ་ཟེར་བ་ཅིན་སངས་རྒྱས་ཀྱིས་མཛད་པ་ག་ཅི་ར་བསྟན་ཏེ་ར་འབད་རུང་ དགོས་པ་དང་རྒྱུ་མཚན་གང་ཡང་མེད་པའི་གི་མཛད་པ་བསྟན་ནི་མིན་ནུག་པ། ཁོ་གིས་མཛད་པ་ག་ཅི་ར་བསྟན་ཏེ་འབད་རུང་དེ་ལུ་རྒྱུ་མཚན་ཅིག་དང་དགོས་པ་ཅིག་འདུག་ར་འདུག་པ། ད་ཨ་ནི་མཛད་པ་ལྔ་པོ་འདི་ཨ་ནི་ཟླཝ་གཅིག་འདི་ནང་ལས་ར་བསྟན་ཏེ་འོང་མི་འདི་དེ་ལུ་དགོས་པ་འབད་རུང་དགོས་པ་མ་འདྲཝ་ཅིག་འདུག། རྒྱུ་མཚན་འབད་རུང་རྒྱུ་མཚན་མ་འདྲཝ་ཅིག་འདུག་ཟེར་ཏེ་ང་བཅས་ཀྱིས་ཏེ་ཨ་ཙི་ཅིག་གཞན་དང་ཕྱདཔ་ད་ལུ་ཁྱད་པར་དུ་འཕགས་པ་སྦེ་བརྩི་སྲུང་འབད་དགོ་མི་འདི་དེ་ཨིན་ཟེར་ཞུ་དོ། དཔེར་ན་ཟླཝ་དྲུག་པའི་ནང་བཟུམ་ཅིག་འབད་བ་ཅིན་དྲུག་ཚེས་4་ཟེརཝ་ད་ལུ་ཆོས་ཀྱི་འཁོར་ལོ་འདི་ཡང་ཟླཝ་དྲུག་པའི་ནང་བསྐོར་བསྐོར་བའི་གི་ལོ་རྒྱུས་ཅིག་ར་ཨིན་པས་ཏེ་སྨོ་ཤིག་ལགས། གཞན་དེ་ནང་ལུ་མཛད་མཛད་པའི་ལོ་རྒྱུས་གནམ་མེད་ས་མེད་པ། ད་ཨ་ནི་ད་རེས་ཟླཝ་བཞི་པའི་ནང་བཟུམ་ཅིག་འབད་བ་ཅིན་དུས་ཆེན་ཁྱད་པར་ཅན་ལྔ་འདི་ཏེ་ཨ་ནཱ་ལུ་བསྟན་འོང་འབད་ནི་འདི་གིས་ཏེ་ང་བཅས་ནང་པའི་གི་ཁ་ཐུག་ལས་ཏེ་ཟླཝ་འདི་ཨ་ཙི་ཅིག་རྩ་ཆེ་དྲགས་སྦེ་བརྩི་མི་ཅིག་དེ་ཨིན་ཟེར་ཞུ་དོ། ལགས། མཁན་པོ་ད་རུང་འཕྲོ་མཐུད་དེ་གིས་འབད་ནི་ཅིག་ལགས། ད་ང་བཅས་ར་མི་སེར་མང་ཤོས་ཅིག་གིས་ས་ག་ཟླཝ་འདི་ཟླཝ་ནང་ལུ་ཏེ་དུས་ཆེན་གསུམ་འཛོམས་ཕོགཔ་ཨིན་ཟེར། ལ་ལུ་གིས་དུས་ཆེན་ལྔ་འཛོམས་ཕོགཔ་ཨིན་ཟེར། ཏེ་ལ་ལུ་གིས་ད་རུང་བོད་ཀྱི་ལུགས་དང་འབྲུག་པའི་གི་ལུགས་ཟེར་སོ་སོ་སྦེ་ཡོད་ཟེར། ཏེ་དེ་སྦེ་ཐུགས་ལུ་དོགས་པ་བཞེས་ཏེ་གིས་སྦེ་བཞུགས་མི་ཐང་མེདཔ་ཅིག་འདུག་པ་ལགས། ད་ཨ་ནི་འབདཝ་ད་མཁན་པོ་གི་ཁ་ཐུག་ལས་ཏེ་ས་ག་ཟླཝ་འདི་དུས་ཆེན་ལྔ་འཛོམས་སྦེ་བརྩིཝ་ཨིན་ན་ཡང་ཅིན་གསུམ་འཛོམས་སྦེ་བརྩིཝ་ཨིན་ན་ཏེ་དུས་ཆེན་ཨ་ནི་འདི་ཚུ་ག་ཅི་ག་ཅི་ར་ཨིན་ན་ཨ་ནི་ཅིག་ལགས། ལགས། ད་དེ་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། ད་རུང་དེ་ཕར་ཏེ་དཔེ་ཆ་དང་གཞུང་ལུགས་ཏེ་རྩིས་འདི་ཚུ་ལུ་ཏེ་ཐུགས་རྒྱུས་ཡོད་མི་འདི་ཚུ་གིས་རུང་མཁྱེན་སྨོ། དེ་ཨ་ནི་སྦེ་ཨིན་དེ་ཨ་ནི་སྦེ་ཨིན་ཟེར་མི་ཅིག། ཏེ་ནཱ་གིས་གསུངས་དོ་བཟུམ་སྦེ་ལ་ལུ་ཅིག་ང་བཅས་ར་ཕམ་རྒས་ཤོས་སྦེ་ཏེ་ལ་ལུ་ཅིག་ན་གཞོན་ལོ་ཆུང་ཀུ་སྦེ་དེ་ཚུ་ལུ་གནམ་མེད་ས་མེད་རྒྱུས་ཆ་མེད་མི་ཚུ་ལུ་ཏེ་ལ་ལུ་ཅིག་གིས་གསུམ་འཛོམས་མས་ཟེར་སླབ་མས། ལ་ལུ་ཅིག་གིས་ལྔ་འཛོམས་མས་ཟེར་སླབ་མས། ག་ལུ་ཡང་ཆ་བཞག་ན་མི་ཤེས་པས་ཟེར་ཏེ་དེ་སྦེ་ཐུགས་གནམ་མེད་ས་མེད་དོགས་མ་དགོ་ཟེར་ཞུ་ནི། ང་བཅས་ར་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་ང་བཅས་ར་དཔལ་ལྡན་འབྲུག་པའི་གི་ཡིག་ཆ་དཔལ་ལྡན་འབྲུག་པའི་གི་ཏེ་སྐར་རྩིས་ལྟར་དུ་ལུ་བལྟ་བ་ཅིན་ཏེ་དུས་ཆེན་ལྔ་འཛོམས་སྦེ་ར་ཧེ་མ་ལས་ར་དེ་སྦེ་ར་ཆ་འཇོག་མཛད་དེ་འོང་ནུག་ཟེར་ཞུ་ནི། དེ་ལས་ཨ་ནི་ད་ཕར་ཐད་ཀར་དུ་འབདཝ་ད་ལ་ལུ་ཅིག་གིས་འབདཝ་ད་སངས་རྒྱས་ཁོ་ར་གི་མདོ་རྒྱ་ཆེན་རོལ་པའི་གི་མདོ་ཟེར་ཨ་ནི་རྒྱ་ཆེན་རོལ་པའི་གི་མདོ་འདི་ནང་ལུ་མར་གོ་རིམ་སྦེ་མཇལ་ཏེ་འོངམ་ད་ལུ་དེ་ལས་དུས་ཆེན་ལྔ་འཛོམས་སྦེ་ར་བརྩི་དགོ་པས་ཟེར། ད་དེ་དུས་ཆེན་ལྔ་འཛོམས་འདི་ནཱ་གིས་གསུངས་དོ་བཟུམ་སྦེ་ཏེ་ག་དང་ག་དུས་ཁྱད་པར་ཅན་ལྔ་པོ་འདི་ཏེ་ཟླཝ་དེ་ནང་ལུ་འཛོམས་ཏེ་འོངམ་སྨོ་ཟེར་ཞུཝ་ད་ལུ་ད་ཕལ་སྐད་ནང་ང་བཅས་ར་ཆ་མཉམ་གྱིས་གོ་གོ་བདེ་ཏོག་ཏོ་ཅིག་སྦེ་ཞུ་བ་ཅིན་ཏེ་ང་བཅས་མི་ཕལ་པ་ཅིག་བཟུམ་སྦེ་ར་ཏེ་དང་པ་ར་ཨའི་གི་ཕོཝ་ནང་ལུ་འཛུལ་དགོ་པས་སྨོ། ཨ་ནི་ལུ་ཏེ་ལྷུམས་སུ་ཞུགས་ཟེར་ཏེ་ཏེ་ཡར་དགའ་ལྡན་གྱི་ཡུལ་ལས་ཏེ་སངས་རྒྱས་མར་མེ་མཛད་ཀྱིས་ཁོ་ལུ་ལུང་བསྟན། ད་མར་ལྷོ་ཕྱོགས་འཛམ་བུ་གླིང་འདི་ནང་ལུ་ཏེ་བསྟན་པ་ག་གིས་ཡང་ད་རེས་སྐབས་ཅིག་མར་བྱོན་ནི་གི་ལུང་བསྟན་ཡང་མིན་ནུག། ཆེད་དུ་བྱ་བའི་གདུལ་བྱ་ཡང་མིན་ནུག། ཏེ་མར་ལྷོ་འཛམ་བུ་གླིང་གི་ཆེད་དུ་བྱ་བའི་གདུལ་བྱ་འདི་ཏེ་ཤཱཀྱ་ཐུབ་པ་ཁྱོད་ལུ་ཕོགཔ་མས། ད་ཁྱོད་ད་རེས་མར་ཚར་ཅིག་སེམས་ཅན་གྱི་འགྲོ་དོན་ལུ་བྱོན་དགོ་ཟེར་ལུང་བསྟན་པ་ལྟར་དུ་ལུ་ཏེ་ཨའི་གི་ཕོཝ་ནང་འཛུལ། ཨ་ནི་ལྷུམས་སུ་ཞུགས་ཟེར་སླབ་ཨིན། དེ་ལས་སྐུ་བལྟམས་ཟེར་སླབ་ད་ལུ་ད་ཕར་ཡུམ་ནང་གི་ཕོཝ་ནང་ལུ་ཏེ་ཟླཝ་དགུའམ་12་དེ་ཅིག་བཞུགས་ཞིནམ་ལས་ཏེ་མར་ཕྱི་ཁར་འཐོན་དགོ་པས་སྨོ། ཨ་ནི་ལུ་སྐུ་བལྟམས་པའི་མཛད་པ་ཟེར་གཉིས་ཡར་སོ་ཡི། ལྷུམས་སུ་ཞུགས་པའི་མཛད་པ་འདི་གིས་གཅིག། སྐུ་བལྟམས་པའི་གི་མཛད་པ་ཟེར་རྣམ་པ་གཉིས། དེ་ལས་ལོ་ཁོ་གི་ནཱ་ལས་ཕར་གོ་རིམ་སྦེ་འགྱོ་སྟེ་ཡར་སྦོམ་ཚར་ཞིནམ་ལས་དེ་ལས་ཏེ་ང་བཅས་བཟུམ་སྦེ་ར་དེ་ལས་ཧེ་མ་རྒྱལ་སྲིད་བསྐྱངས། དེ་ལས་ཏེ་རྒྱལ་སྲིད་འདི་ཕར་བློས་བཏང་། དེ་ལས་དགེ་སློང་ནང་ལུ་འཛུལ། དེ་ལས་དགེ་སློང་ནང་ལུ་འཛུལ་སྦེ་ལོ་དྲུག་གི་རིང་ལུ་དཀའཝ་སྤྱད། ད་ལོ་དྲུག་གི་རིང་ལུ་དཀའཝ་སྤྱད་ཚར་ཞིནམ་ལས་མཐར་མཐར་ཏེ་རྡོ་རྗེ་གདན་བྱང་ཆུབ་ཤིང་གི་དྲུང་དུ་ལུ་འོང་སྦེ་ཏེ་དེ་ལས་ང་བཅས་ཕལ་སྐད་ནང་ཞུ་བ་ཅིན་ཏེ་ཕྱི་རུ་ཁམས་ཅིག་ཁར་བདུད་བཏུལ། ཏེ་དྲོ་པ་གནམ་ཤར་ཁ་རིམ་ཅིག་ཁར་སངས་རྒྱས། གཉིས་དེ་ཨ་ནི་ཨིན། བདུད་བཏུལ་བའི་གི་དུས་ཆེན་འདི་དང་མངོན་པར་རྫོགས་པར་སངས་རྒྱས་པའི་དུས་ཆེན་ཟེར་དུས་ཆེན་བཞི་ཡར་སོ་ཡི། དེ་ལས་ཨ་ནི་སྦེ་ཁོ་གིས་ཏེ་ད་མངོན་པར་རྫོགས་པར་སངས་རྒྱས་པའི་ཚུལ་དེ་བསྟན། བདུད་བཏུལ་བའི་ཚུལ་དེ་བསྟན་ཚརཝ་ད་ལུ་དེ་ལས་ཝཱ་ར་ཎ་སི་ལུ་ཏེ་ཆོས་ཀྱི་འཁོར་ལོ་བསྐོར། ཏེ་ག་དེ་སྦེ་ཆོས་ག་དེ་སྦེ་གསུངས་ཏེ་ར་འབད་རུང་ཏེ་ང་བཅས་ར་མི་ཟེར་མི་འདི་ཆོས་གོ་ནི་ལཱ་ཁག་འདུག་པ་ཏེ། ད་ཁོ་གིས་དེ་སྦེ་མེན་མས། ད་ག་ར་གིས་ཧ་གོ་ཚུགས་མི་ཅིག་འདི་ད་རུང་མ་འདྲཝ་ཅིག་མཛད་དགོ་པས་ཟེར་མནོ་སྦེ་ཏེ་སྐུ་མྱ་ངན་ལས་འདས་པའི་ཚུལ་བསྟན་ཏེ་སྨོ། ད་ཁྱེད་ར་ཆ་ཁྱབ་ཆོས་འདི་སེམས་ཁར་བསྐྱེད་དེ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཆ་མཉམ་ཤི་ནི་འདུག་སྨ་རེ་ཟེར། ཐ་ན་ང་ལོ་དྲུག་གི་རིང་ལུ་ལོ་གསུམ་འདི་ང་གིས་ཆུ་ཐིགས་པ་གཅིག་གི་འཐུང་སྦེ་སྡོད་སྡོདཔ་ཨིན་ཟེར་སླབ་མི་གི་ཨ་ནེམ་ཅིག་ཏེ་མཐའ་མའི་མཐའ་མཇུག་ལུ་ས་དང་རྡོ་ལུ་འགྱོ་ནི་ཡོད་པ་ཅིན་ཁྱེད་ར་ཆ་ཁྱབ་ཏེ་སླབ་ར་མི་དགོ་སྨ་རེ་ཟེར། ཨ་ནི་བསྟན་ཏེ་འབདཝ་ད་ལུ་དེ་ལས་མྱ་ངན་ལས་འདས་པའི་ཚུལ་བསྟན་ཟེར་སླབ་ད་ལུ་དུས་ཆེན་ལྔ་འདི་ཨ་ནི་ལྷུམས་སུ་ཞུགས་པའི་གི་དུས་ཆེན་འདི་གིས་གཅིག། སྐུ་བལྟམས་པའི་གི་མཛད་པ་དུས་ཆེན་འདི་གིས་གཉིས། བདུད་བཏུལ་བའི་དུས་ཆེན་འདི་གིས་གསུམ། དེ་ལས་མངོན་པར་རྫོགས་པར་སངས་རྒྱས་པའི་དུས་ཆེན་འདི་གིས་བཞི། ཏེ་མྱ་ངན་ལས་འདས་པའི་དུས་ཆེན་མྱ་ངན་ལས་འདས་པའི་ཚུལ་བསྟན་པ་ཟེར། ཨ་ནི་ལྔ་འདི་ད་རེས་ཟླཝ་བཞི་པའི་ནང་ལུ་བསྟན་གནང་གནངམ་འབད་ནི་འདི་གིས་ཏེ་ང་བཅས་ཀྱིས་དུས་ཆེན་ལྔ་འཛོམས་ཟེར་མི་འདི་ཨ་ནི་སྦེ་བརྩིཝ་ཨིན་མས་ཟེར་ཞུ་དོ། ལགས་སོ། མཁན་པོ་བཀའ་དྲིན་ཆེ་ལགས། ད་ང་བཅས་ར་མང་ཤོས་ཅིག་ཐུགས་ལུ་དུས་ཆེན་གསུམ་འཛོམས་ཨིན་ན་ལྔ་འཛོམས་ཨིན་ན་ཟེར་ཏེ་ཐུགས་ལུ་དོགས་པ་ཆགས་ཡོད་མི་འདི་ཚུ་ཧིང་སངས་ས་སྦེ་ཏེ་སེལ་སེལ་འོང་ནི་གི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ཨ་ནི་ཅིག་ལགས། ང་བཅས་ར་སངས་མ་རྒྱས་པའི་གི་སེམས་ཅིག་སྦེ་འཁོར་བ་འདི་ནང་ལུ་སྦེ་འབད་སྒང་ལས་དུས་ནམ་ར་འབད་རུང་ཁེབ་ས་ཅིག་བལྟ་འགྱོཝ་མས་པ་ལགས། ལཱ་ཅིག་འབད་རུང་ཏེ་ཁེབ་ས་ཅིག་ཐོབ་པ་ཅིན་ཟེར། འདི་ནང་ང་གིས་འབད་ཚུགས་པ་ཅིན་ཟེར་མནོ་བསམ་བཏང་མི་ཙང་ཙང་རང་ལས་འགོ་བཙུགས་ཏེ་གིས་སྦེ་ཏེ་ག་ར་སངས་མ་རྒྱས་པའི་སེམས་འབད་ནི་འདི་གིས་དེ་སྦེ་ཐུགས་བསམ་བཞེས་མི་ཙང་ཙང་ར་ཨིན་མས་པ་ལགས། ཐ་ན་ཆོས་ཅིག་སྒྲུབ་སྟེ་འབད་ཟེར་ཅི་རུང་འདི་ནང་ལུ་ཏེ་རང་གི་དགེ་བ་ཆུང་ཀུ་ཅིག་ལས་བརྒལ་མ་སྒྲུབ་སྟེ་འབད་ཟེར་ཅི་རུང་དགེ་བའི་གི་གྲུབ་འབྲས་འདི་སྦོམ་ཅིག་ཐོབ་པ་ཅིན་ཟེར། ཏེ་ཁེབ་ས་དང་མི་ཙང་ཙ་ར་ཨིན་པས་པ་ལགས་ང་བཅས་ག་ར། ད་ཨ་ནི་སྦེ་འབདཝ་ད་ག་དེམ་ཅིག་སྦེ་ས་ག་ཟླཝ་འདི་ནང་ལུ་ང་བཅས་ཀྱིས་དམ་པའི་གི་ཆོས་རེ་སྒྲུབ་ཚུགསཔ་འདྲཝ་དཀརཔོ་དགེ་བའི་གི་ལཱ་ལུ་བརྩོན་ཚུགསཔ་འདྲཝ་འབད་བ་ཅིན་འདི་གི་ཕན་ཡོན་ག་དེ་སྦེ་ཡོད་ཟེར། ཏེ་ག་དེམ་ཅིག་སྦེ་མི་དགེ་བའི་གི་ལཱ་ལུ་བརྩོན་དཔ་འདྲཝ་ཅིག་འབད་བ་ཅིན་ད་རུང་འདི་གི་ཉེས་དམིགས་འདི་ཚུ་ཡང་ག་དེ་སྦེ་གོ་ནི་ན་ཨ་ནི་ཅིག་གསུང་གནང་ལགས། ལགས་སོ་ལགས། བཀའ་དྲིན་ཆེ། ནཱ་གིས་གསུངས་མི་གི་དྲི་བ་འདི་ད་རེས་ཀྱི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་དྲི་བ་ར་ཨིན་མས་ལགས། ཁྱོད་ཀྱིས་གསུངས་དོ་བཟུམ་སྦེ་ང་བཅས་ར་ཆ་མཉམ་ར་ལཱ་ཆེ་ཆུང་ག་ཅི་ར་འབད་དེ་འབད་རུང་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་སྨོ་ཟེར་མི་ཅིག་དང་དེ་ལ་བརྟེན་ཏེ་སྦེ་ཁེ་ཕན་ག་བཟུམ་ཅིག་བཟོ་འོང་ག་སྨོ་ཟེར། དེ་ལས་བརྟེན་ཏེ་སྦེ་ང་ལུ་འོང་འབབ་ག་དེམ་ཅིག་ཐོན་འོང་ག་སྨོ་ཟེར་ཨ་ནི་ར་ཨིན་མས་པ། སློབ་དཔོན་གསུངས་དོ་བཟུམ་སྦེ་ཨ་ནི་ད་རེས་ནངས་པ་ང་བཅས་ར་དུས་རབས་གསར་པའི་གི་མི་གི་མནོ་བསམ་བཏང་ཐངས་འདི་ཨ་ནི་ཨིན་མས་པ། ཏེ་ད་ནཱ་གིས་གསུངས་དོ་བཟུམ་སྦེ་ཨིན། ང་བཅས་ར་ཏེ་ས་ག་ཟླ་བའི་གི་དུས་ཆེན་ཁྱད་པར་ཅན་ཅིག་ཨིན་མས། ས་ག་ཟླ་བའི་གི་དུས་ཆེན་ཁྱད་པར་ཅན་འདི་ནང་ལུ་ཏེ་ང་བཅས་ཀྱིས་དཀར་ཕྱོགས་ལུ་བརྩོན་པ་ཅིན་ཏེ་ཁེ་ཕན་ག་དེ་སྦེ་ཡོད་ག་ཟེར། ད་ཨ་ནི་ང་གིས་ལོ་རྒྱུས་ཅིག་དང་སྦྲགས་ཏེ་ཞུ་ད་གེ། ཧེ་མ་ཅང་བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་ཁོ་ར་ལུ་ནུ་གཅུང་ཅིག་འདུག་པ། ད་ཨ་ནི་ནུ་གཅུང་འདི་ཏེ་མ་པ་ལས་ཆོས་འབད་མི་བཏུབ་པ། ཏེ་ཁོ་ཡང་ཏེ་ད་ཏེ་འཇིག་རྟེན་གྱི་སྣང་བ་ལུ་ར་ཤོར། ད་ཁོ་ཕོ་རྒྱས་ཅིག་ཨིན་པའི་གི་ཆ་ནས་དེ་ལས་ད་བུད་མེད་ཀྱི་ཅིག་མནོ་བསམ་བཏང་སྦེ་ར་སྡོད་པས། ཏེ་བཅོམ་ལྡན་འདས་ཀྱིས་དེ་སྦེ་འདི་མེན་མས་ཟེར་མནོ་སྦེ་དེ་ལས་ཏེ་ད་ཚར་གཅིག་ཁོ་ར་གི་ནུ་གཅུང་འདི་ཁོ་གི་རྫུ་འཕྲུལ་བསྟན་ཏེ་ཏེ་ཡར་ལྷ་ཡུལ་ལུ་འཁྱིད་སོང་སོང་མས་ཟེར། ཏེ་ལྷ་ཡུལ་ལུ་འཁྱིད་སོངམ་ད་ལུ་ཏེ་ལྷ་ཡུལ་གྱི་ལྷ་ཕོ་འདི་ཚུ་ཏེ་ལྷ་མོ་འདི་ཚུ་གཅིག་བ་གཅིག་ལེགསཔ་གཅིག་བ་གཅིག་ལེགསཔ་གི་སྐོར་ར་རྐྱབ་སྦེ་ཏེ་གཅིག་བ་གཅིག་ཉམས་དགའ་ཏོག་ཏོ་སྦེ་སྡོད་ནུག་ཟེར། ཏེ་ཕར་ཅིག་ཁར་བཞུགས་ཁྲི་སྟོངམ་ཅིག་འདུག་ལོ། ལྷ་ཡུལ་གྱི་བུམོ་ལེ་ཤ་གིས་སྐོར་ར་རྐྱབ། དེ་ནང་ལྷ་ཕོ་ག་ཡང་མིན་ནུག་ལོ། སྟོངམ་སྦེ། ཏེ་ཁོ་གིས་དྲིས་དྲིས་ཟེར་མས། ཏེ་དེ་ནང་ལུ་ལྷ་ཕོ་ག་ཡང་མིན་ནུག། བཞུགས་ཁྲི་འདི་སྟོངམ་མས། ཁོ་ག་བྱོན་སོངམ་ཨིན་ན་ཟེརཝ་ད་ཏེ་དེ་ནང་བཞུགས་མི་ག་ཡང་མེད། ད་ལྟོ་མར་ལྷོ་ཕྱོགས་འཛམ་བུ་གླིང་ལུ་སངས་རྒྱས་ཤཱཀྱ་ཐུབ་པའི་གི་ནུ་གཅུང་གཅུང་དགའ་བོ་ཟེར་མི་ཅིག་འདུག་པ། ཏེ་ཁོ་ཏེ་དགེ་བ་མི་སྒྲུབ་པས་ཏེ། ཁོ་ར་དགེ་བ་སྒྲུབ་པ་ཅིན་ཁོ་ར་མར་ལས་ཤི་ཚརཝ་ཅིག་ཏེ་ཁོ་བཞུགས་ས་ཨིན་ཏེ་ད། དེ་འབདཝ་ད་ཁོ་དགེ་བ་ནམ་སྒྲུབ་ག་མ་ཤེས་ཟེར་སླབ་པས་ཟེར། ཏེ་ཁོ་གིས་ལོག་སྟེ་སངས་རྒྱས་ཀྱི་རྫུ་འཕྲུལ་འདི་ཡར་བསྡུ་སྦེ་འབད་ཚརཝ་ཅིག་ཁོ་གིས་ད་ང་ཆོས་སྒྲུབ་ནི་ཟེར། ཏེ་སངས་རྒྱས་ལུ་ང་ཆོས་ཅིག་སྒྲུབ་ནི་ཟེར། ཏེ་ག་ཅི་འབད་ཟེརཝ་ད་མེན་ད་ང་ཆོས་སྒྲུབ་ནི། ཏེ་ཡ་ཁོ་སྐྱེ་ནི་གི་མནོ་བསམ་འདི་སྨོ་ཤིག། ད་ཆོས་གསུངས་དོ་བཟུམ་སྦེ་ད་ང་དགེ་བ་ད་ལྟོ་སྡོམ་པ་བསྲུང་ད་པ་ཅིན་ད་མ་ཁེབ་ས་ཨ་ནེམ་ཅིག་འདུག་ཟེར་མནོ་སྦེ་ཏེ། དེ་ལས་ཁོ་གིས་ཆོས་སྒྲུབ་ནི་ཟེརཝ་ད་ཏེ་བཅོམ་ལྡན་འདས་ཀྱིས་ཁོ་ལུ་ལེགས་སྨོན་གྱི་ཚུལ་ཁྲིམས་ཟེར། ལེགས་སྨོན་ཟེར་བ་ཅིན་རེ་བ་བསྐྱེད་བསྐྱེད་པའི་དགེ་བ་ཅིག། ཁྱོད་ཀྱིས་སྒྲུབ་མི་འདི་དགེ་བ་འདི་ཨིན། དེ་འབདཝ་ད་ཁྱོད་ལུ་རེ་བ་བསྐྱེད་པའི་གི་དགེ་བ་ཅིག་ཨིན་ཟེར། ཏེ་ཁོ་ཨ་ནི་སྒྲུབ་སྟེ་ར་སྡོད། ཏེ་ཚར་གཅིག་སངས་རྒྱས་ཀྱིས་དམྱལ་བ་ལུ་འཁྱིད་སོང་སོང་མས་ཟེར། མེ་ནང་ལུ་ག་ཡི་ཏེ་ལ་ལུ་མེ་བཏང་ལ་ལུ་ལྕགས་ཀྱིས་གཏུབ་འགྱོ་སྦེ་ཏེ་ལོ། ཏེ་ཨ་ནི་གི་ཟངས་ཆེམ་ཅིག་སྟོངམ་སྦེ་དེ་སྦེ་ར་ཏེ་ཆུ་ཁོལ་སྡོད་ནུག་ཟེར་མས། ཏེ་ད་རུང་ད་ཅི་བཟུམ་སྦེ་དྲི་བ་དྲིས་ཏེ་ག་ཅི་ཨིན་ན་ཟེརཝ་ད་ལུ་ལྷོ་ཕྱོགས་འཛམ་བུ་གླིང་ལུ་ཏེ་ཤཱཀྱ་ཐུབ་པའི་གི་ནུ་གཅུང་གཅུང་དགའ་བོ་ཟེར་མི་ཅིག་འདུག། ཁོ་ར་ད་ལྟོ་རེ་བ་བསྐྱེད་བསྐྱེད་པའི་དགེ་བ་ཅིག་སྒྲུབ་དོ། རེ་བ་བསྐྱེད་བསྐྱེད་པའི་དགེ་བ་འདི་ལ་བརྟེན་ཞིནམ་ལས་ཡར་ལྷ་ཡུལ་ལུ་སྐྱེ་འོང་སྐྱེ་ནི་འདི། ལོག་སྟེ་ཡར་གྱི་དུས་ཚོད་འདི་རྫོགསཔ་ཅིག་ཏེ་ཁོ་བུད་སོ་ནི་ཨིན་ཏེ་ད་ཟེར་སླབ་ད་ལུ་ཏེ་ཁོ་དུས་ཤེས་ལས་ཏེ་སེམས་ཁ་ལུ་ཚ་ཤ་ཤ་ཅིག་འབད་དེ་ཨའོ་ད་རེ་བ་བསྐྱེད་བསྐྱེད་པའི་གི་དགེ་བ་གིས་འདི་ཏེ་གནམ་མི་མཐོང་ནི་མས་ཟེར། ཏེ་བཅོམ་ལྡན་འདས་ལུ་ད་ང་གིས་དགེ་བ་འདི་ཏེ་རེ་བ་མེད་པའི་དགེ་བ་ཅིག་ར་སྒྲུབ་དགོ་པས་ཟེར། ད་ང་ལུ་དགེ་བ་རེ་བ་མེད་པའི་གི་དགེ་བ་ཅིག་སྒྲུབ་ནི་ཟེར། ཏེ་ཨ་ནི་ལས་བཅོམ་ལྡན་འདས་ཀྱིས་ཏེ་ཁོ་ལུ་ངེས་འབྱུང་གི་ཚུལ་ཁྲིམས་ཟེར་ཏེ། ད་ཨ་ནི་འབདཝ་ད་ལུ་ཁོ་གིས་ཏེ་ད་ཧེ་མ་ཡར་མཐོ་རིས་ལྷ་དང་མིའི་གོ་འཕང་རེ་བ་བསྐྱེད་ཡར་སྐྱེ་ཚུགསཔ་འགྱོ། ལོག་སྟེ་མར་དམྱལ་བ་ལས་ཐར་ནི་གི་ཆོས་སྒྲུབ་མར་ལས་ཐར་ཚུགས་པས་ཟེར་བ། ཨ་ནི་བཟུམ་སྦེ་ད་ལྟོ་ལུ་སྦེ་ཁྱོད་ཀྱིས་གསུངས་དོ་བཟུམ་སྦེ་ང་བཅས་ར་ད་རེས་ཏེ་ད་རེས་ཟླཝ་བཞི་པའི་གི་ཚེས་15འདི་ལུ་རང་གི་དགེ་བ་ཆེ་ཆུང་རེ་ག་རང་གིས་ག་འབད་ཚུགས་ཚུགསཔ་ཅིག་འབད་དེ་བཞག་པ་ཅིན། དེ་མ་གཞན་ཁར་མ་ཎི་བརྒྱ་ཅིག་བགྱང་མི་བ་འདི་ཏེ་ད་རེས་ཟླཝ་བཞི་པའི་གི་ཚེས་15འདི་ལུ་མ་ཎི་རྡོག་གཅིག་བགྱང་ཚུགས་པ་ཅིན་དེའི་ཕན་ཡོན་རྒྱ་ཆེ་ཟེར། ལ་ལུ་གིས་འབུམ་འགྱུར་ཟླཝ་ཟེར་ཞུཝ་མས་པ། ཨ་རྟག་དགེ་བ་གཅིག་འབད་ཨ་རྟག་དགེ་བ་འབུམ་གཅིག་འབད་བ་འདི་ད་རེས་གཅིག་འབད་བ་ཅིན་དེ་གཅིག་འདི་གིས་འབུམ་འགྱུར་སྦེ་འགྱོཝ་ཨིན་ཟེར་ཏེ། ཨ་ནི་འབདཝ་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། དེ་མ་གཞན་ཁར་དགེ་བ་འབད་མ་ཚུགས་ཏེ་ར་འབད་རུང་ཏེ་ཨ་ནི་ཚེས་བཟང་དུས་བཟང་སྦོམ་འདི་ཚུ་ལུ་རོགས་ནཱ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འགོ་འདྲེན་འཐབ་མར་གོ་བརྡ་རེ་སྤྲོད་དེ་ཕུལ་ཏེ་བཞགཔ་ད་ལུ་ཁྱེད་ར་ཆ་ཁྱབ་ཀྱིས་དེ་གོ་བ་འདི་ལེན་ཞིནམ་ལས་དགེ་བ་སྦོམ་པོ་ཆུང་ཆུང་རེ་རང་དང་བསྟུན་བསྟུན་མི་གི་དགེ་བ་རེ་སྒྲུབ་བཞག་པ་ཅིན་དེ་གི་ཕན་ཡོན་ཨ་རྟག་དང་ཕྱདཔ་ད་འདྲ་ར་མི་འདྲ་ཟེར་ཞུ་དོ། ད་དེ་གི་ཁེ་ཕན་འདི་ཁྱོད་ཀྱིས་གསུངས་དོ་བཟུམ་སྦེ་ག་ལུ་ཐོབ་ག་ཟེར་མནོ་བ་ཅིན་རང་རང་སོ་སོ་ལུ་ར་ཐོབ་ལགས། དཔེར་ན་ང་གིས་དགེ་བ་སྒྲུབ་སྟེ་སྦེ་ངེའི་དགེ་བ་འདི་རུང་ག་གིས་འབག་མི་འགྱོ། ང་བཅས་ཀྱིས་སླབ་ད་འབད་ས་རུང་གཞན་གྱི་དོན་ལུ་དཀར་མེ་ཕུལ་ཡི། གཞན་གྱི་དོན་ལུ་མ་ཎི་བགྱང་མི་ཟེར་སླབ་མས། དེ་འབདཝ་ད་ཕར་བལྟ་མི་གདིང་ཁ་ལུ་ལྷོདཔ་ད་ལུ་ར་དཔེར་ན་ང་གིས་མ་ཎི་དུང་ཕྱུར་གཅིག་བགྱང་སྦེ་སློབ་དཔོན་སངས་རྒྱས་འགྱོ། ང་ནཱ་མི་ལུས་པ་དེ་ལགས། ཨ་ནི་འབདཝ་ད་སློབ་དཔོན་གསུངས་དོ་བཟུམ་སྦེ་ཏེ་ཚེས་བཟང་དུས་བཟང་སྦོམ་ཨིན། འབུམ་འགྱུར་ཟླ་བ་ཨིན་ལོ་ཟེར་མི་ཚུ་གུ་ཏེ་རང་གིས་དགེ་བ་སྣ་རེ་སྒྲུབ་ཚུགས་པ་ཅིན་ཕན་ཡོན་སྦོམ་ཡོད་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས་མཁན་པོ། ད་ཁྲལ་གྱི་ལས་རིམ་ཅིག་འབད་བའི་སྒང་ལས་ཏེ་ང་བཅས་ར་ཆོས་དང་འབྲེལ་བ་ཡོད་མི་འབད་དེ་འབད་ཟེར་ཅི་རུང་ཏེ་ཁྲལ་གྱི་གནས་སྟངས་གུ་གཞི་བཞག་སྟེ་ར་ཞུ་དགོ་པས་ལགས། ད་ད་རེས་ནངས་པ་ང་བཅས་ར་གཞུང་གི་ཁ་ཐུག་ལས་ད་རེས་ནངས་པ་ཟེར་མེན་མས། ང་བཅས་ར་གཞུང་གི་ཁ་ཐུག་ལས་ཧེ་མ་ལས་ར་ང་བཅས་རའི་རྒྱལ་ཁབ་འདི་ནངས་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཟེར། ཚེས་བཟང་དུས་བཟང་འདི་ཚུ་གི་སྐབས་ལུ་རྒྱལ་ཁབ་ནང་ལུ་ཤ་བཙོང་མ་ཆོག་པའི་ཤ་ཁང་འདི་ཚུ་ཡང་དེ་སྦེ་སྒོ་བསྡམས་ཏེ་ཡོདཔ་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་ཟེར་ཅི་རུང་ང་བཅས་ར་ས་ག་ཟླཝ་ལུ་ཏེ་ཤ་ཁང་འདི་ཚུ་ག་ར་སྒོ་བསྡམས་སྦེ་དེ་སྦེ་ཡོདཔ་ལགས། ཨིན་རུང་ཏེ་ས་ག་ཟླཝ་འདི་ནངས་པ་རན་དོ་ཟེར་བ་ཅིན་ཡང་ཅིན་དྲུག་ཚེས་བཞི་འདི་ནངས་པ་རན་དོ་ཟེར་བ་ཅིན་ད་རེས་ལས་ཏེ་ག་ར་གིས་ཁབ་ཐོབ་རྐྱབ་རང་ལས་འགོ་བཙུགས་ཏེ་སྦེ་ལགས། ད་རོགས་ཟེར་ནི་མེད། རང་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་ཁབ་ཐོབ་རྐྱབ་ཤ་འདི་ཚུ་ནང་ལས་ཕར་ཟླཝ་གཉིས་གསུམ་ལངམ་སྦེ་དེ་སྦེ་ཉོ་བཞག་འབདཝ་ད་ལུ་ཏེ་འདི་ག་གིས་བཀག་མི་ཚུགས་པས་པ་ལགས། བཀག་པ་ལུ་མི་རང་རང་སོ་གི་དབང་ཆ་ཨིན་པས་སྨོ་ལགས། འདི་བཀག་སྟེ་གི་སྦེ་རྣམ་ཡང་མི་མཐོང་བས། ད་ལྟོ་ཚུན་ཆོས་སྒོ་ཞུགས་མི་འདི་ཚུ་གིས་གོ་བ་བརྡ་སྤྲོད་འབདཝ་འབད་ས་ར་འདུག། དེ་འབདཝ་ད་འཕྲོད་མ་ཚུགསཔ་བཟུམ་ཅིག་སྦེ་དེ་སྦེ་མཇལ་ཡི་ལགས། ད་ཨ་ནི་འདི་ང་བཅས་ར་མི་སེར་འདི་ཚུ་གིས་ག་ཅི་ཟེར་མི་ཅིག་ཧ་མ་གོ་བཟུམ་སྦེ་ནཱ་གིས་མཇལ་ཡི་གོ་ལགས། ག་ཅི་ལས་བརྟེན་ཏེ་གི་སྦེ་ཨ་ནི་བཟུམ་སྦེ་ད་ནཱ་ལས་ཕར་ས་ག་ཟླཝ་ཨིན་ཟེར་དེ་སྦེ་ཟེར་ཅི་རུང་ཏེ་ཤ་ཁྲག་ལུ་སྤྲོ་བ་སྐྱེ་མི་འདི་ག་ཅི་ཅིག་ཧ་མ་གོ་བཟུམ་སྦེ་ནཱ་གིས་ཐུགས་འཆར་ཅིག་ལགས། ལགས་སོ། ཏེ་སློབ་དཔོན་གྱིས་གསུངས་མི་དྲི་བ་འདི་ཏེ་དྲི་བ་ཁག་ཆེ་དྲགས་ཅིག་ར། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་འབད་དེ་འབད་རུང་ཏེ་ད་མར་མི་མང་ལུ་ང་བཅས་ཀྱིས་གོ་བརྡ་ཕུལ་ཕུལ་ས་ར་ཨིན། ད་རེས་བཟུམ་ཅིག་འབད་དེ་འབད་རུང་ང་བཅས་ར་གིས་ཤེས་ཤེས་མཐོང་མཐོངམ་ཅིག་མར་གོ་བརྡ་ཕུལ་ནི་འདི། ནཱ་གིས་གསུངས་དོ་བཟུམ་སྦེ་ར་རྒྱལ་ཁབ་གཞན་ཁ་ལུ་ར་དེ་བཟུམ་མའི་གི་སྲིད་བྱུས་མིན་ནུག་ལགས། ང་བཅས་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཟེར་ངོ་རྟགས་ཅིག་ག་ཅི་སྟོནམ་སྨོ་ཟེར་བ་ཅིན་ཅིག་ཨ་ནི་གིས་སྟོནམ་མས་པ། ཚེས་བཟང་དུས་བཟང་སྦོམ་འདི་ཚུ་ལུ་དེ་ལས་ཤ་ཁང་འདི་ཚུ་མ་པ་ལས་ར་སྒོ་ཕྱེ་མི་ཆོག་ཟེར། གཞུང་གིས་ཤ་ཁང་སྒོ་མི་ཕྱེ་མི་ཆོག་ཟེར་གསུངས་མི་འདི་དོན་དག་ག་ཅི་སྨོ་ཟེར་བ་ཅིན་དམར་ཟས་འདི་མ་འབད་ཟེར་གསུངམ་མས་པ། ང་བཅས་ར་ག་ར་ཆོས་ལྡན་གྱི་རྒྱལ་ཁབ་ནང་གི་མི་ཨིན་ཟེར། ཆོས་ལྡན་གྱི་རྒྱལ་ཁབ་ནང་གི་མི་འདི་གིས་ཆོས་དང་ལྡནམ་ཅིག་སྦེ་སྡོད་དགོ་ཟེར། ཆོས་དང་ལྡནམ་སྦེ་སྡོདཔ་ད་ལུ་ཆོས་ཀྱི་སྙིང་པོ་ངོ་མ་འདི་ར་ག་ཅི་སྨོ། གཞན་ཕར་ལོགས་ལུ་གནོད་པ་སྤང་ནི་འདི་ཨིན་མས་ཟེར། ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེརཝ་ད་ཆོས་ཆོས་ཟེར་མི་འདི་བཅུད་ཚུར་བསྡུ་བ་ཅིན་རོགས་ཕར་ལོགས་ལུ་གནོད་མ་བཀལ་བར་སྡོད་མི་ཅིག་ལུ་སླབ་མས་ཟེར། གཞུང་ཞབས་ཀྱིས་ཨ་ནི་མཁྱེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་རོགས་ལུ་བསྟན་དགོ་པ་ཅིན་ཅིག་ག་ཅི་འདུག། ང་བཅས་རོགས་ལུ་གནོད་བཀལ་ནི་ལས་འཛེམ་ཨིན་ཟེར། གནོད་བཀལ་ནི་ལས་འཛེམ་ཐངས་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ཚོང་པ་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ང་བཅས་མི་སེར་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ང་བཅས་ཨ་ནི་ཏེ་ཟླཝ་ཨ་ནི་བཟུམ་ཚུ་དང་ཚེས་བཟང་དུས་བཟང་ཨ་ནི་བཟུམ་ཚུ་ལུ་འདི་དམར་ཟས་འདི་མི་འབད་སྨ་རེ་ཟེར་སྨོ། ཨ་རྟག་ར་འདི་མ་འབད་བར་སྡོད་ད་གེ་ཟེར་བ་ཅིན་ཁྱོད་གསུངས་དོ་བཟུམ་འབད་རུང་མི་རང་རང་སོ་སོ་གི་དབང་ཆ་མས། རོགས་ཀྱིས་ཉན་མི་བཏུབ། རྒྱལ་ཁབ་ཀྱི་དཔལ་འབྱོར་ལུ་འབད་རུང་མི་བཏུབ་བཏུབ་པས་ན་མི་ཤེས། ག་དེ་འབད་རུང་མི་བཏུབ་པ། ཨིན་ཏེ་ར་འབད་རུང་ང་བཅས་ཀྱིས་ད་གྱོང་གུད་ཆུང་ཀུ་ཅིག་འདི་འབག་གེ་ན་ཟེར། ད་ཚེས་བཟང་དུས་བཟང་ཨ་ནི་བཟུམ་ཚུ་ལུ་འདི་ཏེ་ང་བཅས་ཀྱིས་བཞག་ད་གེ་ཟེར། གཞུང་ཞབས་ཀྱིས་འབད་དེ་འབད་རུང་དཔལ་འབྱོར་ལུ་ག་དེམ་ཅིག་ར་ཐོ་ཕོག་སྟེ་འབད་རུང་ཏེ་མེ་ཏོག་ཐང་བཟུམ་བཀག་དམ་འབད་བཞགཔ་མས་པ། ད་ནཱ་གིས་གསུངས་དོ་བཟུམ་སྦེ་རོགས་ཀྱིས་ཡར་ལས་ག་དེ་སྦེ་བཀག་དམ་འབད་རུང་འབད། ནཱ་ལས་ཆོས་དང་འབྲེལ་བའི་གི་ལས་རིམ་ག་དེ་སྦེ་བཤད་དགོ་རུང་བཤད། དེ་ལོངས་སྤྱོད་མི་ཅིག་གིས་ལོངས་སྤྱོད་དེ་ར་སྡོད་མི་འདི་ཏེ་སྐྱོན་འདི་ག་ལས་ཐོནམ་ཨིན་ན་ཟེར། དབྱེ་བ་ཅིག་ལེགས་ཤོམ་སྦེ་དཔྱད་དེ་བལྟ་བ་ཅིན་ང་བཅས་ར་ཆ་ཁྱབ་ཀྱིས་ཨ་ནི་སྐྱོན་ཨིན་མས་ཟེར་མ་ཤེས་པར་བཏང་ཡི། ཨ་ནི་སྐྱོན་འདི་སྐྱོན་ཨིན་མས་ཟེར་མ་ཤེས་ཚུན་ཚོད་ལུ་སྐྱོན་འདི་ལོངས་སྤྱོད་འགྱོཝ་མས། དཔེ་ག་ནི་བཏང་མི་དགོ། ཆང་འདི་སྐྱོན་ཨིན་མས་ཟེར་མ་ཤེས་ཚུན་ཚོད་ཆང་འདི་གིས་སྦེ་སྐྱེ་ས་སྐྱེཝ་མས་སྨ་རེ། ཏི་རུ་མེདཔ་འདི་ཆང་འདི་གིས་བཟོཝ་མས། འཐབ་འཛིང་འདི་ཆང་འདི་གིས་བཟོཝ་མས། རང་གི་ཨམ་སྲུ་དང་ཨ་ལུ་མ་དགའ་བས་ཆང་འདི་གིས་བཟོཝ་མས། ཕམ་སྤུན་ཆ་མ་དགའ་བས་ཆང་འདི་གིས་བཟོཝ་མས་ཟེར་ཧ་མ་གོ་ཚུན་ཚོད་རོགས་ཀྱིས་ཉོ་བྱིན་རུང་འཐུང་། རང་གིས་འཐུང་། བུ་ལོན་འཚོལ་ཏེ་ཡོད་རུང་འཐུང་མི་འདི་ངོ་མ་འདི་ཨ་ནི་སྐྱོན་ངོ་མ་འདི་ཧ་མ་གོ་བར་བཏང་། ད་ལྟོ་ཁྱོད་ཀྱིས་གསུངས་དོ་བཟུམ་སྦེ་ནངས་པ་དུས་བཟང་ཨིན་ཟེར་ག་ལས་ནངས་པ་ཟ་མི་བཏུབ་ལོ། ད་རིས་ཉོ་བཞག་ད་གེ་ཟེར་བ་ཅིན་ང་བཅས་ཕལ་སྐད་ནང་ཞུ་བ་ཅིན་དེ་ལས་ནངས་པ་གི་སྡིག་པ་འདི་ད་རིས་ལས་ཚུར་འཐེན་ཏེ་སྒྲུབ་དོ་བཟུམ་ཅིག་མས་པ། ད་ནངས་པ་སྡིག་པ་འབད་མི་ཆོག་ལོ། ད་རིས་འབད་ད་གེ་ན་ཟེར། ག་ཅི་འབད་བ་ཅིན་ང་སྡིག་པ་འདི་འབད་མ་ཚུགས་པས། ཧེ་མ་ལས་ཤི་འགྱོ་བ་ཅིན་མེན་བློ་ཡང་འགྱོད་པས་ཉག་ད་ཧེ་མ་ལས་འབད་བཞག་ད་གེ་ཟེར་སླབ་དོ་བཟུམ་སྦེ་ང་བཅས་ར་ཆ་ཁྱབ་ཀྱིས་ཨ་ནི་ཧ་མ་གོ་བར་བཏང་། ཨ་ནི་རོགས་ལུ་གནོད་པ་བཀལ་བ་ཅིན་ཝའི་ཨ་ནེམ་ཅིག་མ་བཏུབ་འདུག་སྨ་རེ་ཟེར་མི་འདི་མ་ཤེསཔ་ད་ལུ་ཨ་ནི་འབད་འགྱོཝ་མེན་ན་ཟེར། ད་དེ་རུ་གཞུང་གི་ཁ་ཐུག་གི་སྐྱོན་ནི་མེན་མས། ནཱ་ལུ་མར་གོ་བརྡ་ཕུལ་མི་གི་སྐྱོན་ནི་མེན་མས། ཆོས་ཀྱི་སྐྱོན་ནི་མེན་མས། མི་སྒེར་རང་རང་སོ་སོ་གི་ཨ་ནི་གི་གོ་བ་འདི་ནང་ཤར་མ་ཚུགསཔ་ད་ལུ་ཏེ་རོགས་ག་དེ་སྦེ་སླབ་སྟེ་ར་འབད་རུང་ཨེ་དེ་སྦེ་ར་སླབ་ཨིན་ཟེར་མནོ་སྡོད་པས། དོན་དག་ངོ་མ་འདི་ཨ་ནི་མེན་ན་ཟེར་མནོ་ཡི་ལགས་ང་འབདན། ཐུགས་བདེན་པས་ལགས་མཁན་པོ། ད་ང་བཅས་ར་དང་ཕུ་སླབ་སྲོལ་ཡོད་པ་ལགས། རོགས་ཀྱིས་ལྟ་བའི་མི་ཡོད་ཀྱང་རང་གིས་ལྟ་བའི་མི་ལུ་དགོ་ཟེར། གཙོ་བོ་ར་རང་གི་སེམས་འདི་རང་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་གི་སྦེ་སྐྱོན་ག་ཅི་ཨིན་ན་ཡོན་ཏན་ག་ཅི་ཨིན་ན་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་གི་སྦེ་སྤང་ཐབས་འདྲཝ་ཅིག་འབད་བ་ཅིན་ཏེ་མི་རང་ལས་འགོ་བཙུགས་ཐབས་འདྲཝ་ཅིག་འབད་བ་ཅིན་གཅིག་གུ་ལུ་གཉིས་སྐྱེ་གཉིས་གུ་ལུ་གསུམ་སྐྱེ་སྦེ་ག་ལས་དུས་ནམ་ཅིག་གི་ཚེ་ཏེ་མ་དང་པོ་ལས་ར་མེདཔ་འགྱོ་ནི་གི་གོ་སྐབས་ཡང་འདི་ནང་འདུག་ཟེར། ཏེ་མཁན་པོ་གིས་གསུངས་མི་འདི་ག་ར་གིས་ལེགས་ཤོམ་སྦེ་གསན་གསན་འོང་ནི་རེ་བ་ཡོད་ལགས། ད་འདི་དང་གཅིག་ཁར་ལུ་ང་བཅས་ར་གཞུང་གི་ཁ་ཐུག་ལས་ཨ་ནི་བཟུམ་ཚེས་བཟང་དུས་བཟང་གི་སྐབས་ལུ་ཏེ་ཤ་འདི་ཚུ་བཙོང་མ་ཆོགཔ་སྦེ་དེ་སྦེ་བཀག་དམ་འབདཝ་ཨིན་པས་ལགས། ཤ་ཁང་འདི་ཚུ་ཡང་ཐ་ན་སྒོ་ཕྱེ་མ་ཆོགཔ་སྦེ། ཏེ་ལོ་གཅིག་ཁ་ཐུག་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་ཟ་ཁང་འདི་ཚུ་ནང་ལས་ཕར་ཤ་གི་རིགས་ག་ཅི་ར་ཟ་དགོ་དེ་འབད་ཟེར་ཅི་རུང་ཐོབ་ཆོག་ཆོག་སྦེ་ཟ་ཆོག་ཆོག་སྦེ་དེ་སྦེ་འདུག་ལགས། ཏེ་ཨ་ནི་ཚེས་བཟང་དུས་བཟང་གི་སྐབས་ལུ་དགེ་བ་སྒྲུབ་དགོ་ཟེར་ཤ་ཁྲག་ལུ་ལོངས་སྤྱོད་ནི་མི་འོང་ཟེར་གོ་བ་བརྡ་སྤྲོད་སྤེལ་མི་འདི་ནཱ་ཆོས་སྒོ་ཞུ་མི་འདི་ཚུ་འབད་འབདཝ་ད་ཨ་ནི་གི་གདོང་ལེན་སྦོམ་ཅིག་བྱུང་དོ་བཟུམ་སྦེ་ང་ར་གིས་དེ་སྦེ་མཇལཝ་མས་ལགས། ཏེ་ཨ་ནི་འབདཝ་ད་མཁན་པོ་ཁྱོད་རའི་གི་ཐུགས་འཆར་ཅིག་ལགས། ཨ་ནི་འདི་ཚུ་སྟབས་མ་བདེཝ་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་སྲིད་བྱུས་འདི་ཚུ་གཟིགས་དགོཔ་འདུག་ག་ཟེར། ཡང་ཅིན་སྟབས་མ་བདེཝ་འདི་སེལ་ནི་གི་དོན་ལས་ཏེ་ནཱ་གི་ཐུགས་འཆར་ཅིག་ག་ཅི་ཐུགས་བཞེད་གནང་ཡི་ཟེར་མི་ཅིག། ལགས། ད་ནཱ་གིས་གསུང་དོ་བཟུམ་སྦེ་ཨ་ནི་འདི་ཏེ་ད་ཐུགས་བདེན་མས་ཟེར་ཞུ་དོ། གཞུང་ཞབས་ལས་འབད་དེ་འབད་རུང་བཀག་དམ་འབད་སྨོ་ལགས། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་འབད་རུང་དེའི་གོ་བརྡ་ཕུལ། མི་རང་རང་སོ་སོ་གིས་འབད་དེ་འབད་རུང་ད་དེ་ཟ་ནི་ལས་འཛེམ། དེ་འབདཝ་ད་ཏེ་ཟ་ཁང་འདི་ཚུ་ནང་ལུ་ཏེ་ད་ཚེས་15་ཨིན་དགོ་རུང་ཨིན། ས་ག་ཟླཝ་ཨིན། ནམ་ར་འགྱོ་རུང་ཐོབ་ཆོག་ཆོག་འདུག། ད་དེ་མེདཔ་ཅིག་ག་དེ་སྦེ་བཟོ་དྲག་ག། ཏེ་གཞུང་གི་སྲིད་བྱུས་རེ་བཟོ་དགོ་ག། བླམ་ཆོསཔ་གི་ཁ་ཐུག་ལས་ཟེར་ནཱ་གིས་གསུང་དོ་བཟུམ་སྦེ་ར་ད་ང་ར་སྒེར་གྱི་བསམ་འཆར་ཨིན་ལགས། ད་རུང་གཞུང་གི་སྲིད་བྱུས་རེ་བསྒྱུར་བཅོས་རྐྱབ་དགོ་པས་ཟེར་ང་ག་ནི་ཞུ་ནི་མེད། ད་ང་བཅས་ཀྱིས་དེ་ཚུ་ནང་སློབ་སྦྱོང་ག་ནི་མེད་ལགས། ང་བཅས་ཡོན་ཏན་ག་ནི་མེད། མི་ཤེས། ནཱ་ལས་མར་གོ་བརྡ་སྤེལ་ཐངས་ཀྱི་རིམ་པ་ལས་འགོ་བཙུགས་ཏེ་འབད་རུང་དེ་ཅིག་ར་འོང་ཟེར་མནོཝ་མས། ད་དེ་ག་ཅི་དྲག་པས་གོ་ཟེར་སླབ་པ་ཅིན་མི་རང་རང་སོ་སོ་གིས་འགན་ཁུར་འབག་སྟེ་སྨོ། ཟ་མི་ཨིན་ཏེ་འབད་རུང་འདྲ། བཙོང་མི་ཨིན་ཏེ་འབད་རུང་འདྲ། ཟ་མི་གིས་འབད་དེ་འབད་རུང་ཝའེ་ང་གིས་ཐོབ་ཚད་ཅིག་ཟ་སྟེ་ཐོབ་ཚད་ཅིག་ཟ་ཡི་ཟེར་དང་པ་ང་དུ་བ་ཟ་མི་ད་ག་སྨོ་ཟེར། ང་བཅས་དཔེ་ཆ་ནང་ལུ་འབད་བ་ཅིན་དྲན་པ་དང་ཤེས་བཞིན་ཟེར་སླབ་མས་པ། རང་གི་དབྱེ་བ་དཔྱད་དེ་གིས་སྦེ་ཚར་ཅིག། བཙོང་མི་གི་ཁ་ཐུག་ལས་འབད་དེ་འབད་རུང་ཨའོ་ད་ང་གིས་རིན་ཅིག་མཐོང་པས་ཟེར་དུས་ནམ་ར་འབད་རུང་དྲོ་པ་འབད་རུང་ཕྱི་རུ་འབད་རུང་ཏེ་ཐ་ན་ད་ག་ཅི་ར་ང་གིས་གོང་མཐོ་བས་ཟེར་མནོ་བཙོང་པ་ཅིན་ཝའེ་ཝའེ་ད་ལྟོ་ར་ང་གིས་ཏེ་ང་ར་གི་ཁག་ཆེ་བའི་གི་ཏེ་ད་སྨོ་ལེ་ཤ་འདུག། དེ་མེན་བཙོང་ནི་གུ་མི་ལྷོད་ག་སྨོ་ཟེར་མི་ཅིག། ང་གིས་ཏི་རུ་འདི་གུ་ཏེ་ཚུན་ཚོད་ར་དེ་ལས་རྔམ་དྲགས་བསྐྱེད། ཏི་རུ་འདི་ཡོད་ནི་ཡོདཔ་མེན་མེདཔ་མེན་ཟེར་མནོ། དེ་སྦེ་ར་མནོ་བསམ་བཏང་སྟེ་འདི་ང་གིས་ཝའེ་མཚམས་ག་སྨོ་ཟེར་མི་ཅིག། མི་རང་རང་སོ་སོ་གིས་མནོ་བསམ་བཏང་ནི་འདི་ཁག་མི་ཆེ་ག་ཟེར་མནོཝ་མས་ལགས། ང་བཅས་ར་ག་ར་འབད་དེ་འབད་རུང་ཏེ་ཕྱི་རུ་མལ་ཆ་ནང་འཛུལ་སྒང་ལས་སྒོ་འདི་ཕར་བསྡམ་མེ་འདི་བསད་ཚརཝ་ད་ལུ་མགུ་ཏོ་ཧང་གུ་བཀལཝ་ཅིག་གཉིས་མི་ལོ་པ། དེ་ལས་ཨ་ནི་ཧང་འདི་ཕོག་མ་ཅིག་བཏབ་སྦེ་མནོ་བསམ་བཏང་བལྟ་བ་ཅིན་ང་བཅས་ར་གཞན་མི་གིས་ཨིན་ཏེ་འབད་རུང་ཝའེ་ཏེ་ཞིམ་མས་ཟེར་སླབ་ཅིག་ཡོད་ཚད་ཅིག་ཟ་ད་པ་བཏུབ་ག་སྨོ། ཏེ་ལ་ལུ་ཅིག་ང་གིས་ཟ་མ་བཏུབ་པས་མི་ཟ་ཡི་ཟེར་འོང་ཁོ་རེ་ཟེར་དབྱེ་བ་ཅིག་བལྟ་ནི་ཅིག། ཚོང་སྒྱུར་འཐབ་མི་ཚུ་གིས་འབད་དེ་འབད་རུང་ད་ང་གིས་ང་ར་ལུ་རིན་གོང་ཅིག་ཐོབ་པས་ཟེར་མནོ་བ་ཅིན་ཡོད་ཚད་ཅིག་ཚོང་སྒྱུར་འཐབ་སྦེ་ཏེ་ད་ལྟོ་ར་ང་གིས་ཚོང་སྒྱུར་འཐབ་མ་ཆོག་པས་ཡ། ཚོང་སྒྱུར་འཐབ་མ་བཏུབ་མི་ཡང་ཚོང་སྒྱུར་འཐབ་ནི་གུ་མི་ལྷོད་ག་སྨོ་ཝའེ་ཟེར། མི་རང་རང་སོ་སོ་གིས་ཁྱོད་ཀྱིས་གསུང་དོ་བཟུམ་སྦེ་རོགས་ཀྱི་སྐྱོན་འདི་ར་བལྟ་མ་སྡོད་པར་ཞིན་ན་རང་གི་སྐྱོན་བལྟ་ནི་གི་མེ་ལོང་ཅིག་རང་གུ་བཏེགས་ཏེ་གིས་སྦེ་སྨོ། ངེ་གི་ཁ་ཐུག་ལས་དེ་འཛོལ་བ་ཡོདཔ་མེན་ན་ཟེར་ཏེ་གང་ཟག་རང་རང་སོ་སོ་གིས་མནོ་བསམ་བཏང་ནི་འདི་ལུ་ཐུག་མེན་ན་ཟེར་ཏེ་སྒེར་གྱི་བསམ་འཆར་ཅིག་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས་མཁན་པོ། ད་མཁན་པོ་གིས་འཕྲོ་མཐུད་དེ་སྦེ་ཚིག་ཐེངས་གཉིས་སུ་ཅིག་ནང་ལུ་ཨ་ནི་ཅིག་གསུངས་ནུག་ལགས། ད་ང་བཅས་ར་འཕྲལ་འཕྲལ་རང་གི་ཕམ་སྤུན་ཆ་ལྟ་རྟོག་ས་དེ་ཚུ་གཅིག་ཁར་འཛོམས་འབདཝ་ད་ལུ་ཏེ་བཞེས་སྒོ་ཅིག་འབོ་ཚུགས་ཟ་གེ་ཟེར་སྒང་ལས་ཏེ་བཞེས་སྒོ་དེ་ང་བཅས་ར་ཏོག་ཁ་ལུ་པར་མ་བཀལཝ་འདྲཝ་ཅིག་འབད་བ་ཅིན་ང་བཅས་འབྲུག་པའི་ལུགས་སྲོལ་ལས་དེ་ཆོག་སྒྲིག་མ་བཀལ་བའི་གི་གྲོང་གསེབ་དེ་སྦེ་ཚུདཔ་ཨིན་པས་ལགས། ད་ག་དེམ་ཅིག་སྦེ་ཨ་ནི་བཟུམ་གྱི་གནས་སྟངས་ནང་ལྷོད་དེ་ཐབས་ར་མེད་པར་ཨ་ནི་བཟུམ་གྱི་ཚེས་བཟང་དུས་བཟང་གི་སྐབས་ལུ་ཤ་རེ་ཟ་དགོཔ་ཐོན་འབད་བ་ཅིན་དེ་ནང་ལུ་བཟློག་ཐབས་ཡང་ཅིན་སྨོན་ལམ་རེ་བཏབ་སྟེ་གིས་སྦེ་ཟ་མི་བཏུབ་ག་ཟེར་མི་ཅིག་ལགས། ལགས། ད་ནཱ་གིས་གསུང་དོ་བཟུམ་སྦེ་ཨིན་མས། ད་ང་བཅས་ར་གི་ད་རྒྱལ་ཁབ་སྤྱིར་བཏང་གི་ར་དེ་མེན་མས་སྨོ། ཡུལ་ལ་ལུ་ཅིག་ནང་ལུ་ཏེ་ཕམ་སྤུན་ཚུ་འཛོམས་བཞེས་སྒོ་ཅིག་ཟ་ད་གེ་ཟེར་བ་ཅིན་ཁྱོད་ཀྱིས་གསུང་དོ་བཟུམ་སྦེ་ད་ཤ་ཅིག་ར་ལོངས་སྤྱོད་དགོཔ་བཟུམ་སྦེ། ཏེ་ཕམ་འདི་གིས་དེ་འབད་ཨ་ལུ་འདི་གིས་ང་ཤ་མི་ཟ་ཟེར་སྒང་ལས་ཏེ་ཕམ་འདི་ཙིགཔ་ཟ་སྨོ་ཤ་ཏེ་ཟེར། ཨ་ནི་བཟུམ་མའི་གི་གནས་སྟངས་རུ་ལྷོད་ད་ཐབས་ཤེས་རེ་བསྟེན་དགོ་པ་ཅིན་ཟེར། ད་བཟློག་ཐབས་ག་དེ་ཨིན་ཏེ་ར་འབད་རུང་ཏེ་རང་གི་སེམས་ལུ་བསྒྱུར་བཅོས་ཅིག་བཏང་སྟེ་སྨོ། ཏེ་བུ་གཞི་འདི་གིས་འབད་དེ་འབད་རུང་ཏེ་ཕམ་གྱི་སྦོ་ལོགས་ཁར་ཇ་ལམ་རེ་སྦེ་འོང་ནི་མེད་ནི་འདི་གིས་ཏེ་ཕམ་གྱིས་ང་ལུ་ཤ་ཚ་སྟེ་འབདཝ་མས། ད་དེ་ཏེ་མཆོག་གསུམ་ལུ་བཤགས་སྦྱང་གི་ཐོག་ནས་སྦེ་ཟེར་བཟུམ་ཅིག་ཟེར་ཀུན་སློང་བཅོ་ཁ་རྐྱབ་སྟེ་ཟ་ད་པ་ཅིན་ཏེ་མ་པ་ཁག་ཆེ་མི་ཆེ་འདི་སེམས་འདི་ར་ཨིན་མས་པ། ཏེ་ཕམ་གྱིས་འབད་དེ་འབད་རུང་ཏེ་མར་བྱིནམ་ད་ལུ་དེ་ལས་ད་ངེ་གི་ཨ་ལུ་ཟེར་ཆགས་སྡང་ཕྱོགས་རིས་ཀྱིས་སྦེ་མེན་པར་ཞིན་ན་ལུ་ཏེ་ད་ལྷག་བསམ་རྣམ་དག་བཟུམ་ཅིག་སྨོ། ཏེ་ད་ཏེ་གཟུགས་ཁམས་སྒྲིང་སྒྲིང་འོང་ནི་འདྲཝ་གཟུགས་ཁམས་སྒྲིང་སྒྲིང་ལས་བརྟེན་ཞིན་ན་སྦེ་ད་གཞན་ལུ་ཕན་བཏགས་ནི་གི་ཁ་ཐུག་ལས་ཟེར་ཀུན་སློང་གི་ཨ་ནེམ་ཅིག་བཅོ་ཁ་རྐྱབ་སྟེ་སྦེ་ཟ་བ་ཅིན་ད་ཨ་ཙི་ཅིག་ཡང་ལྗིད་ཅིག་འདི་མི་འོང་ག་ཟེར་མནོ་སྟེ་ཨིན། ཏེ་བརྒྱ་ཆ་100་དེ་གིས་མནོ་བསམ་དེ་སྦེ་བཏང་ཟ་སྟེ་ཤ་ཟ་བ་ལུ་སྡིག་པ་མེད་ཟེར་ཐག་བཅད་ནི་འདི་ཨ་ཙི་ལཱ་ཁག་འདུག་ཟེར་ཞུ་དོ། ལགས་སོ་ལགས་མཁན་པོ། ད་ད་རེས་ས་ག་ཟླཝ་གི་སྐོར་ལས་ཏེ་ང་རའི་གི་ཁ་ཐུག་ལས་ཞུ་དགོ་མནོ་མི་གི་དྲི་བ་འདི་ལེ་ཤ་ཡོད་ལགས། ཨིན་རུང་དུས་ཚོད་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་ཏེ་ཨ་ནེམ་ཅིག་སྦེ་མཇུག་བསྡུ་ཞིནམ་ལས་ནཱ་མཁན་པོ་ལུ་མཇུག་སྐར་མ་གཅིག་གི་གོ་སྐབས་ཕུལ་ཏེ་གིས་སྦེ་ག་དེམ་ཅིག་སྦེ་ད་ལྟོ་དྲི་བ་ནང་ལུ་ཚུད་མ་ཚུད་མི་རེ་ང་བཅས་ར་མི་མང་གིས་འབད་རུང་ད་རྒྱལ་ཁབ་ཀྱི་ན་གཞོན་འདི་ཚུ་གིས་འབད་དེ་འབད་ཟེར་ཅི་རུང་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་སྐར་མ་གཅིག་ཕུལ་གེ་ལགས། ལགས་སོ། ད་ཨ་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ད་ལྟོ་ང་བཅས་ར་གཞུང་ཞབས་ཀྱི་ཁ་ཐུག་ལས་དེ་ལས་ཨ་ནི་ས་ག་ཟླ་བའི་གི་ཚེས་15་འདི་ཏེ་དུས་ཆེན་ལྔ་འཛོམས་ཟེར། ཏེ་ད་རིས་འདི་གཟའ་ཟླཝ་ཕོག་ཆི་ནུག། གཟའ་ཟླཝ་མ་ཕོག་ལུ་ར་འབད་རུང་ཏེ་གཞུང་ཞབས་ལས་ཏེ་དུས་ཆེན་ལྔ་བཟུམ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནངམ་མས་པ། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་བཞུགས་པའི་གི་ད་ཕམ་རྒན་ཤོས་ཚུ་གིས་འདི་ཤེས་པས། ཁྱེད་ར་ན་གཞོན་འདི་ཚུ་གིས་ཨ་ནི་བརྩི་སྲུང་ཞུ་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་མཐོངམ་མས་ཟེར་ཞུ་དོ། ཁག་ཆེ་དྲགས་ཅིག་སྦེ་མཐོངམ་མས། ད་ད་ལྟོ་རུང་གཞུང་ཞབས་ལས་ང་བཅས་ལུ་ཏེ་བཀའ་དྲིན་བསྐྱངས་ཏེ་གིས་སྦེ་བརྩི་སྲུང་ཞུ་ནི་གི་གོ་སྐབས་འདི་གནངམ་ད་ལུ་ང་བཅས་ཀྱིས་བརྩི་སྲུང་མ་ཞུ་འདྲཝ་ཅིག་འབད་བ་ཅིན་འགྲོས་ཀྱིས་འགྲོས་ཀྱིས་བཏང་སྟེ་འཛམ་བུ་གླིང་ནང་ལུ་སྟོན་པའི་གི་དུས་ཆེན་བརྩི་སྲུང་ཞུ་བའི་གི་ལུགས་སྲོལ་འདི་ཉམས་འགྱོ་འོང་ཟེར་ཞུ་དོ། ཨ་ནི་ཉམས་ཡར་སོང་པ་ཅིན་ང་བཅས་ར་ཆ་ཁྱབ་བསོད་ནམས་དམན་པའི་གི་རྟགས་སྐལ་བ་དམན་པའི་གི་རྟགས་ཨིན་མས། ཨ་ནི་འབདཝ་ད་ལུ་ཤུལ་ལས་འབད་དེ་འབད་རུང་ཨ་ནི་བཟུམ་མའི་གི་དུས་ཆེན་ཁྱད་པར་ཅན་གཞུང་ཞབས་ཀྱིས་ངལ་གསོ་གནང་སྟེ་བཞགཔ་ད་ལུ་ཁྱེད་ར་ན་གཞོན་འདི་ཚུ་ཁ་བསྡོམས་ཏེ་ཕ་མའི་གི་ཁ་ཉན་ཏེ་དཀར་ཕྱོགས་དགེ་བའི་ཆོས་ལུ་བརྩོན་ནི་འདི་གིས་གཅིག། དུས་ཆེན་ཨ་ནི་མ་འདྲཝ་ཅིག་ཨིན་སྨ་རེ་ཟེར་ཤེས་ནི་འདི་གིས་གཉིས། དུས་ཆེན་ཨ་ནི་བརྩི་སྲུང་འབད་ནི་འདི་ཉམས་བཅུག་ནི་མི་འོང་ཟེར་མི་ཨ་ནི་གསུམ་འདི་ག་ར་གིས་ཐུགས་ལུ་བསྣམས་ཏེ་གནང་སོང་པ་ཅིན་འཛམ་བུ་གླིང་ར་དེ་གིས་ཕན་ཐོགས་པའི་གི་རེ་བ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་ང་བཅས་ར་ལོ་ལྟར་བཞིན་དུ་རང་ཟླ་བཞི་པ་འདི་ས་ག་ཟླཝ་ཟེར་དུས་ཆེན་ག་ནི་བ་ཁྱད་པར་ཅན་ཅིག་སྦེ་བརྩི་སྲུང་ཞུ་སྲོལ་ཡོད་མི་འདི་ཏེ་ས་ག་ཟླཝ་ཟེར་ག་ཅི་སྦེ་ཏེ་ཟླཝ་འདི་གི་མཚན་འདི་དེ་སྦེ་གསོལ་དགོཔ་ཨིན་ན་དང་ཏེ་ཟླཝ་འདི་ཁྱད་པར་ཅན་ཅིག་སྦེ་ག་ཅི་སྦེ་བརྩི་དགོཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ཏེ་མཁན་པོ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་གི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་སྙན་གསན་ཞུ་མི་དང་གཟིགས་ཞུ་མི་ག་ར་གིས་མཁྱེན་དགོཔ་ཅིག་འདི་ང་བཅས་ར་དང་ཕུ་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་དེ་སྦེ་གསུངས་བཞག་ནུག་པ་ཟེར་བ་ཅིན་དད་པ་མེད་པའི་མི་རྣམས་ལ། དཀར་པོའི་ཆོས་ནི་མི་འབྱུང་སྟེ། ས་བོན་མེས་ཚིག་པ་ལ། མྱུ་གུ་ངན་པ་ཇི་བཞིན་ནོ་ཟེར་གསུངས་དོ་བཟུམ་སྦེ་གཙོ་བོ་འདི་དུས་ནམ་ར་འབད་དེ་འབད་ཟེར་ཅི་རུང་རང་གི་དད་པ་དང་དམ་ཚིག་འདི་གུ་བཅུད་དོ་ཨིན་པས་ཟེར། དད་པ་དང་དམ་ཚིག་བསྐྱེད་དེ་གིས་སྦེ་རང་གི་སེམས་འདི་ཧིང་སངས་ས་གི་སྒོ་ལས་སྦེ་དགེ་བ་སྒྲུབ་ཐབས་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་པ་འདུག་ར་འདུག་ཟེར་མི་འདི་ག་ར་གིས་ལེགས་ཤོམ་སྦེ་མཁྱེན་མཁྱེན་འོང་མནོ་བའི་རེ་བ་དང་གཅིག་ཁར་ད་རུང་ཤུལ་མའི་གི་བདུན་ཕྲག་ནང་འཕྲལ་གྱི་ལས་རིམ་ཕུལཝ་དང་གཅིག་ཁར་ད་རེས་བཟུམ་སྦེ་ར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22 སྤྱི་ཟླ་དྲུག་པའི་ཕྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱངས་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026 སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཐ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་གྱི་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་འབུམ་1ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གི་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་ཕའིབ་སི་ཊར་རེ་ཊིང་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཡེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་སྦུག་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབད་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་གལ་ཏེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English service of BBS News. I'm Sonam Pem. These are the headlines. His Holiness the Je Khenpo to bestow Kati empowerment in Thimphu at Prime Minister's request. And content creators gain skills to monetize digital platforms. And now the details. His Holiness the Je Khenpo will bestow the Kati empowerment in Thimphu from the 15th of next month. The Prime Minister requested the empowerment from His Holiness during the Thimphu Moenlam Chenmo today. According to the Central Monastic Body, the Kati empowerment includes teachings on impermanence, karma, the importance of practicing the Dharma, and other key Buddhist principles. His Holiness also accepted the request to bestow the Kelchok Dorji Thengwa empowerment, a sacred cycle of Vajrayana Buddhist teachings and empowerments. His Holiness the Je Khenpo launched a prayer book for students from classes PP to 6 during the Thimphu Moenlam Chenmo today. The Central Monastic Body and the Ministry of Education and Skills Development jointly developed the prayer book to help instill religious values and practices in children from an early age. Schools across the country will introduce the prayer book and incorporate it into students' learning and daily prayer activities. The Thimphu Structure Plan 2023 to 2047 requires developers to conduct detailed geotechnical assessments before undertaking construction in medium and high-risk hazard zones. According to the National Assembly member from Khamdang Ramjar, the requirement places an additional financial burden on ordinary citizens building homes with their lifetime savings. However, the Minister for Infrastructure and Transport said geotechnical assessments are essential to ensure public safety and must be carried out wherever required. During the National Assembly's question hour on Friday, the Khamdang Ramjar MP raised concerns about mandatory geotechnical testing for residential plots in Thimphu. He asked why homeowners must pay nearly 150,000 ngultrum for geotechnical assessments, even for plots that appear flat and stable and have already been approved under existing planning frameworks. ད་ས་འདི་ཐིམ་ཕུག་ལུ་ཉོ་ཚུགས་པ་གསེར་ལས་དཀོན་མས་པ་ལགས། དཀོན་པའི་གི་རྗེས་སུ་ད་ཨ་ནི་བཟུམ་གྱི་ཁྲལ་ཨ་ནི་བཟུམ་གྱི་ཊེཀ་ནི་ཀལ་གྱི་རོགས་སར་ཊི་ཕི་ཀེཊ་གི་དོན་ལས་གཅིག་འབུམ་50་རེ་བཏབ་དགོཔ་སྦེ་འབདཝ་ད་དེ་གིས་ནཱ་བུ་གི་ཧོངས་ལས་ཞིབ་འཚོལ་ཚུ་ག་དེ་སྦེ་མཛད་ཚུགས་ག། སྤྱིར་བཏང་མི་མང་ལུ་ཁེ་ཕན་འདི་ག་དེ་སྦེ་ར་ཡོད་ག་ཟེར་བ་གི་ཏེ་དྲི་བ་སྦེ་ཞུ་དོ། In response, the Infrastructure and Transport Minister said the requirement is part of the Thimphu Structure Plan 2023 to 2047 and the Thimphu City-wide Design Code, which were implemented since 2024. He said the measures aim to promote safer and more resilient urban development in Bhutan's earthquake-prone environment. The minister said plots that appear stable on the surface may still have hidden risks. These include weak soil, uncontrolled fill material, groundwater issues, and settlement risks that are not visible during routine inspections or earlier planning studies. ད་གཅིག་འདི་ལོ་རྒྱུས་འདྲཝ་མ་འདྲཝ་སོ་སོ་ཅིག་འདི་ག་ཅི་འདུག་ཟེར་བ་ཅིན་ལགས། ད་རེས་ཨ་ནི་ལམ་ལུགས་འདི་ང་བཅས་ར་གསརཔ་འགོ་བཙུགསཔ་ཅིག་འབད་ནི་འདི་གིས་ལ་ལུ་གིས་རོགས་ཁྱིམ་གྱི་ཇོ་བདག་འདི་ཚུ་གིས་དུས་ཚོད་གནམ་མེད་ས་མེད་འགོརཝ་མས་ཟེར། ཟླཝ་དྲུག་དང་བདུན་འགོརཝ་མས། འདི་གནམ་མེད་ས་མེད་འཕྲོ་བརླག་བཏངམ་མས་ཟེར་ཨ་ནི་བཟུམ་གྱི་ལོ་རྒྱུས་ཡང་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མར་མདོ་ཆེན་ཅིག་ཁར་མར་ལྷན་ཁག་ནང་ལུ་ཁ་སླབ་འབདཝ་ད་ལུ་འདི་ཁོང་གིས་འདི་ད་ལྟོ་ལམ་ལུགས་གསརཔ་འབད་ནི་འདི་གིས་ལགས། ད་ལྟོ་འགོ་བཙུགསཔ་ཅིག་འབད་ནི་འདི་གིས་ག་ར་མགུ་འཐོམ་དོ་བཟུམ་སྦེ། ད་ལ་ལུ་གྲོས་སྟོན་པ་འདི་ཚུ་གིས་ཀོན་སཱལ་ཊེནཊ་འདི་ཚུ་གིས་ལཱ་མང་ཧེང་ཟེརཝ་ཅིག་གནམ་མེད་ས་མེད་ལེན། དེ་ལས་ལ་ལུ་གིས་གནང་བཞག་མི་གི་ལོ་རྒྱུས་ཡང་འདུག་ལགས། ཏེ་ངོ་མ་འབད་བ་ཅིན་བདུན་ཕྲག་གཅིག་ནང་ལས་ཕར་བཟོ་བའི་གི་ལོ་རྒྱུས་དེ་སྦེ་བཤད་དེ་ཁོ་ར་གིས་འདི་ང་ལུ་དེ་སྦེ་སླབ་དེས་ཟེར་ཞུ་ནི་ཨིན་ལགས། The minister said earlier planning frameworks generally prohibited construction in high-risk areas. Under the new structure plan, however, some developments may be allowed if site-specific geotechnical investigations show that the risks can be managed through proper mitigation measures. Acknowledging that the additional cost can be significant for homeowners, he said the government is willing to explore ways to balance public safety with affordability. Samten Dolkar, BBS News. Families in Bhutan got their first glimpse inside the country's first international school. Eaton House Bhutan International School held an experience day in the capital yesterday, inviting parents and children to meet educators and see firsthand how learning will come to life at the school. From nursery through to the final years of high school, over 30 parents and children attended curriculum presentations and engaged directly with teachers to understand how and what their children will learn at the first international school. Young children between 3 and 6 years will follow a student-centered early childhood educational philosophy that encourages children to learn through play, curiosity, and collaboration rather than fixed, rigid timetable. In their primary years, children aged 6 to 11 will follow the international primary curriculum combined with Singapore mathematics with a strong emphasis on inquiry and creativity. Meanwhile, students from 11 to 16 years will study the Cambridge Lower Secondary Curriculum and Cambridge IGCSE, internationally recognized qualification accepted by universities around the world. And for students in their final two years of school, aged 16 to 18, the school offers Cambridge International A-Levels, helping young develop in-depth subject knowledge, independent thinking, and critical problem-solving skills. This Experience Day is an opportunity for families to experience the heart of our school, to see the way learners learn, explore, ask questions, and connect with the world around them. Beyond classrooms and facilities of the school, this is what truly defines an EtonHouse international education. Language is at the heart of the curriculum. Dzongkha will be integrated as a core component of learning. English will be taught to build confidence in speaking, reading, and writing. And Mandarin has been included to help students develop linguistic competence and a global mindset from an early age. According to EtonHouse Bhutan, the school aligns with Bhutan's vision to nurture world-class talent while staying grounded in the country's cultural heritage and the principles of gross national happiness. EtonHouse International Education Group brings three decades of global experience to Bhutan. It currently operates across eight countries with 100 campuses, 18,000 students, and 3,700 staffs, including schools in China, Indonesia, Japan, and Malaysia. EtonHouse International School is set to open its doors in Bhutan in August this year alongside Thailand. Kezang Chopel for BBS News. The newly constructed Takti Bridge in Lokchina Gewog is expected to improve connectivity and strengthen livelihoods for residents of Lokchina and neighboring gewogs. With easier access, communities are looking forward to better transport, improved services, and greater economic opportunities. The stream at Takti, which remains relatively small for most of the year, swells during the monsoon, cutting off access for commuters. The situation has long affected local livelihoods, as most residents depend on agriculture and livestock farming. Farmers frequently struggle to transport their produce to markets on time during the rainy season due to the lack of a bridge. That challenge has now been addressed with the construction of a Bailey bridge over the stream, which was inaugurated recently. पहिला चाहिँ एकदमै दुःख थियो। Earlier, it used to be very difficult and challenging for the transportation of goods and during emergencies due to the lack of a bridge here. The river becomes big when it rains. Now, with the construction of a bridge here, people of four gewogs will be benefited. एकदमै बेनिफिट भएको छ ल। यो खोलाले गर्दाखेरि साग। Without a bridge, it was very challenging for us to take farm produce to the market. During monsoon, we could not transport them on time, which affected our income. But now, we are all happy and excited. खुसीमा छौँ। The bridge is very important for us. Without a bridge, accessibility has been a challenge, as this bridge and the road caters to Lokchina, Dungna, Metakha, Geling and Phuentsholing gewogs. When there was no bridge, there were instances where people even had to sleep in the vehicles. The bridge was constructed at a cost of 24 million ngultrum. It is expected to significantly improve connectivity and ensure the smooth transportation of agricultural produce and livestock, particularly during the monsoon season. For Kile Dam in Chukha, this is Sangi Chizom for BBS News. In the remote hills of Mongar, over 35 households in Risa village have been struggling for years to get enough clean drinking water. The source lies far, the pipeline fails regularly, and each passing year brings less water than the last. However, the local government has begun constructing reservoirs for each household to address the long-standing shortage. Risa is one of the most remote villages in Saling Gewog, nearly 17 kilometers from the Gewog center. For years, residents here have relied on a water source called Dolapchen, which is over 13 kilometers away. A reservoir collects the water and distributes it within the community. However, residents say the supply does not keep up with the demand. The biggest challenge comes in summer. The pipeline running from Dolapchen to the village passes through dense forest. When the pipe bursts or gets clogged, which happens often, no one can reach it to make repairs. Residents say they have no choice but to collect rainwater to survive. The water source is located at a very long distance. When it gets clogged, we cannot go and fix it. The way to the water source is covered by thick vegetation infested by leeches. They are impenetrable during summer, and only in winter we can go and fix it. I live in Brangsalzor. By the time water reaches us, the flow reduces to barely a drop. Currently, there are six households here, and we are the worst affected in the entire village. There isn't enough water to flush the toilet or wash dishes, and the situation becomes especially difficult when we have guests. If the supply from the source, Dolipchen, is consistent, it would solve the issue as the source is large. However, when it gets clogged, we cannot go and fix it. The source is located about 13 kilometers from the settlement. To address this long-standing problem, Saling Gewog is now constructing a dedicated water reservoir for every household in Risa. Each tank holds nearly 7,000 liters. ལོ་ལྟར་བཞིན་དུ་ད་ཆུ་གི་ད་འཐུང་ཆུ་གི་མ་དངུལ་འདི་ད་བཏང་དང་བཏང་བཞིན་པ་ཡོད་ཟེར་ཞུ་དོ། From the Gewog grant, we regularly allocate a budget for drinking water supply as sources dry up every year due to climate variation. This year, through the Gewog Tshogde, we decided to address the water shortage. We are working closely with the residents. The Gewog is providing construction materials such as cement and iron rods, while the community will contribute gravel, sand, and labor. ཉོ་དེ་གི་ད་ལཱ་མཉམ་རུབ་སྦེ་འབད་དེ་ཡོད་ཟེར་ཞུ་ནི། Similar projects are also underway in Chidang B and Kalapang villages. In total, the Gewog is investing more than 1 million ngultrum to bring reliable water to 70 households across all the three villages. Construction of the reservoirs began earlier this year and is expected to be completed within this financial year. For Namgyal Wangchuck in Mongar, Kezang Chophel, BBS News. Content creation is opening new doors for young Bhutanese. From TikTok videos to YouTube channels, more young people are building careers online. But turning passion into income is not always easy. Limited monetization opportunities remain a challenge. A recent training program in Phuentsholing helped creators bridge that gap. At just 23, Sangay Wangchuk, better known online as AKA Changze, has built a following on TikTok and YouTube. He is known for his witty humor and his ability to turn everyday moments into something that makes people laugh. Good morning to you all, respected sir. But Sangay's journey was not straightforward. He left school after class five. But amid life's journey, his interest in entertaining people never faded. What started as a genuine passion for making others laugh gradually turned into a profession. Today, he earns his livelihood through content creation, bringing humor and joy to audiences across digital platforms. I have not studied much, but I believe we can achieve a lot. There was a time when I thought I could spend my life in the village driving a pickup truck. Today, I create content on TikTok and YouTube. If you pursue your interest, hobby, and dream with dedication, you can achieve anything. I've always loved singing and creating content. Above all, making people laugh gives me immense happiness. ད་མི་འདི་ཚུ་དགའ་བཅུག་པའི་སེམས་དགའ་བ་ལགས། Sangay is not alone. Many young Bhutanese are now pursuing content creation as a full-time profession. However, creators say the industry comes with its own challenges, particularly limited monetization opportunities. To help address this, content creators recently attended a 5-day training on live streaming and digital content creation. First ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མེན་ན་སྨོ་ལགས། Many of us did not know much about content monetization on digital platforms such as TikTok, Facebook, and YouTube. The workshop taught us how creators can earn from their content. We also learned about audience engagement, interactions, content analysis, and strategies to improve the reach and impact of our content. ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གིས་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན། We learned a lot from the training. We now understand how to upload videos effectively, the best times to post, how to identify and reach our target audience, and the ways content creators can earn through their work. There are many limitations in our country, and one of the biggest challenges for us has been monetization. The training helped us better understand how to address that challenge. ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགས་ཅི། The Copyright and Creative Industry Promotion Division supported the training. According to the division, initiatives like this are part of the government's economic stimulus program to strengthen and promote Bhutan's creative industries. གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་འདི་ཚུ་མེད། One of the main objectives of the workshop is to teach content creators how to monetize their content on digital platforms such as Facebook, Instagram, YouTube, and TikTok. The participants also learned strategies to identify, target, and engage their audiences more effectively. Overall, the workshop is aimed at upskilling young people and helping them make better use of digital platforms for creative and economic opportunities. ཆེ་ཤོས་ཅིག་ཏེ་ན་གཞོན་འདི་ཚུ་ལུ་ཏེ་ད་འདི་བཟུམ་གྱི་རིག་རྩལ་འདི་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། With the right support and skills, digital platforms can be more than just entertainment. For Bhutan's young content creators, they are becoming a way of earning a living. སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་ག་ཐོབ་ལ་ན་ཇེན་ཇེན་ལ། ཨེ་ཁོ་ག་ཅི་ཡོད་ཅི་ན་ཨ་ག་ཅི་འོང་ནི་དེ་ཀྲིང་ཀྲུང་ན་སབ་ཅི་སོང་དེ་ནུ་སི་བ་ཀྲིང་ཀྲུང་ཡ། For Kilidem in Phuentsholing, this is Samten Dolkar, BBS News. A reminder of our main stories. His Holiness the Je Khenpo to bestow Kati empowerment in Thimphu at Prime Minister's request. And content creators gain skills to monetize digital platforms. In the weather forecast, tomorrow will be mostly cloudy across the country, with light rainfall likely in a few places during the evening and night hours. On Tuesday and Wednesday, mostly cloudy to cloudy weather with light rain is expected across the country, with isolated moderate rainfall likely in a few places. Thunderstorms accompanied by light wind gusts are also likely in isolated places during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goenpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file file to dojizangmo@bbs.bt. For further details, please contact the HR division at 322-600 during office hours. Detailed terms of reference are available on our website www.bbs.bt. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. His Majesty the King graces passing out parade ceremony at Gyalpozhing Gyalsung Academy. Her Majesty the Gyaltsuen graces consecration ceremony of Jangchub Choeten in Belandra. And His Holiness the Je Khenpo consecrates 21 Tara Thongdrel at Tara Lhading Zhingkham in Parizampa. Now the details. His Majesty the King graced the passing out parade ceremony of the Gyalsung Training 2026 batch, Cohort 1 at Gyalsung Academy, Gyalpozhing, Mongar. His Majesty addressed Gyaltsubs across all four academies, Pemathang, Khotokha and Jamtsoling from Gyalpozhing. ད་ང་བཅས་ར་གི་རྒྱལ་ཁབ་ཀྱི་དུས་རབས་21དང་22ཀྱི་ཕྱག་ལཱ་འདི་འགོ་བཙུགས་པའི་སྒང་ཨིན་ལགས། ད་རེས་ཀྱི་ཕྱག་ལཱ་འདི་མ་འོངས་པ་གི་གཞི་འགྱམ་འདི་ཏེ་དོ་རུང་ར་ཐེབས་ཅིག་ར་སྒྲིང་སྒྲིང་བཟོ་གནང་དོ་ས། ཏེ་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དེས་ལགས། གྲུབ་འབྲས་དོ་རུང་ཅིག་ག་ཅི་མཇལཝ་མས་ཟེར་བ་ཅིན་བདེ་སྲུངཔ་དང་རྒྱལ་སྲུངཔ་ཚུ་ནཱ་ལས་སྦྱོང་བརྡར་མཐར་འཁྱོལ་སྦེ་འབདཝ་ད་ལུ་ཏེ་ཕེསི་བུཀ་ཨིན་སི་ཊ་གརམ་ཊིཀ་ཊོཀ་བི་ཌིའོ་རྣམ་པ་སྣ་ཚོགས་ང་བཅས་ག་ར་གིས་མཐོང་ས་ཨིན་ལགས། ཁྱིམ་ནང་ལུ་ལོགཔ་ད་ཕམ་སྤུན་ཆ་ག་ར་མིག་ཏོ་ནང་ལས་མིག་ཆུ་འཛག། ཁྱིམ་གྱི་སྒོ་ཁ་ལས་ར་ཨ་པ་དང་ཨའི་གིས་དར་ཕར་ཕར་ཆ་རེ་མཆོདཔ་རེ་ཕུལ། དེ་མཆོད་བཤམ་ནང་ལུ་ཞུགས་བཀལ། སྨོན་ལམ་བཏབ། ག་ར་གིས་ལགཔ་ཐལ་ལྕག་བརྡུང་། དེ་ཀེག་ཅིག་འབག་འོང་། བུཚ་དང་བུམོ་ཚུ་གིས་རང་གི་ཨཔ་དང་ཨའི་མཇལཝ་ད་ལུ་དུས་ཅི་ལས་ར་ཏི་སོ་ཟེར་ས་ལམ་ཕུལཝ་མས་ལགས། I mean, it brings tears of joy when I see this online. A sense of accomplishment, deep satisfaction. ཏེ་ཨ་ནི་མཇལཝ་ད་ལུ་རྟགས་མཚན་འདི་ཕ་མ་གིས་རང་གི་ཨ་ལུ་བུ་ཚུ་གི་ཁྱེད་རྣམས་ལུ་བལྟ་སྟེ་ངལ་རངས་པའི་གི་ཚུལ་ཨིན་ལགས། ཨ་ལུ་བུ་ཚུ་ཚུ་གིས་ད་ལྟོ་ཕོ་རྒྱས་པའི་སྒང་ཨིན་པས། རང་གི་ཕ་མ་ལུ་བཀའ་དྲིན་བསམ་ཤེས་གུས་ཞབས་ཅིག་ལེགས་ཤོམ་སྦེ་ཕུལ། ཏི་སོ་ཟེར་མི་འདི་ད་ད་ལས་ཕར་འགོ་བཟུང་རང་གི་དྲིན་ཅན་གྱི་ཕ་མ་ལུ་ཕྱག་ཕྱིད་ཅིག་ལེགས་ཤོམ་སྦེ་ཞུ་གེ་ཟེར་གྱི་ ཏེ་ཚུད་ཡི་ཟེར། ད་ཨ་ནི་བཟུམ་སྦེ་མཇལཝ་ད་ལུ་ཏེ་འབྲུག་རྟེན་འབྲེལ་གྱི་རྒྱལ་ཁབ་ཟེར་ལཱ་ག་ཅི་ར་འབད་རུང་ཕུན་སུམ་ཚོགས་ཏོག་ཏོ་སྦེ་རྟགས་མཚན་ལེགས་ཤོམ་སྦེ་སྟོན། རྟེན་འབྲེལ་ལེགས་ཤོམ་སྦེ་རྩིས་ད་པ་ཅིན་ག་ཅི་ར་མཛད་རུང་བྱ་བ་ལམ་འགྲོ་ལེགས་ཤོམ་སྦེ་འགྱོ་འོང་ལགས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་སྒྲིང་སྒྲིང་བཟོ་དགོ་པ་ཅིན་དང་པ་ར་མི་སེར་ར་སྒྲིང་སྒྲིང་དགོ་ལགས། དེ་ལམ་ལུགས་སྲོལ་འདི་བདག་འཛིན་འཐབ་དགོ་ལགས། མཇུག་མཐའ་མཇུག་ལུ་དཔལ་འབྱོར་འདི་ཁག་ཆེ་ལགས། So in other words, for our collective future, it's imperative that we have very strong people, because at the end of the day, no matter how you define our future, it will be done so through our own people. So that is one of the reasons why moving forward, we are going to do everything to prepare our young boys and girls. And then the second thing is our culture. And this extends beyond dharmic culture or the unique Bhutanese culture. It's a culture of harmony, a culture of fealty, culture that supports service, sacrifice, culture that makes people loyal and dependable, hardworking, culture that makes people more compassionate. ཏེ་ཨ་ནི་བཟུམ་གྱི་ཡིད་བཞིན་གྱི་ནོར་བུ་ཟེར་ང་བཅས་ར་མ་པ་ལས་ར་ནཱ་འབྲུག་རྒྱལ་ཁབ་ནང་སྔོན་གོང་ལས་ར་འདུག་ཟེར། ཏེ་ཨ་ནི་བདག་འཛིན་ལེགས་ཤོམ་སྦེ་འཐབ་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་མཇུག་མཐའ་མཇུག་ལུ་འདི་དཔལ་འབྱོར་ཟེར་མི་འདི་ཨི་ཀོ་ནོ་མི་ཨིན་པས་ལགས། So that's where I've repeatedly mentioned that by introducing national service, after a couple of years, we're expecting 13,000 cadets passing out each year. So let's do the math. In two decades, we will have 260,000. By then, I believe we'll have more than 100,000 Desuups. If you combine the two, we're expecting around 360,000 soldiers, so to speak. And at that moment, yet again I ask, are we preparing for war? Do we believe that there are going to be a lot of calamities, apocalyptic challenges, things that should concern us today? And as such, we are making adequate preparations. I don't think so, sir. We're too small a country. I don't see 360,000 soldiers taking up arms, sir. But what I do see is what has been defined as the hive strategy, sir. ད་ང་བཅས་རའི་འབྲུག་རྒྱལ་ཁབ་འདི་མི་རློབས་ཉུང་ར་ཉུང་། རྒྱལ་ཁབ་རི་ལྡེབས་ཆགས་བཀོཝ་ཚུགས་ཆུང་ཀུ་ལཱ་ཁག་ཅིག་ལས་བརྒལ་མེད། ད་ད་ལས་ཕར་འགོ་བཟུང་སྟེ་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་བདེ་སྲུངཔ་དཔལ་སྲུངཔ་རྒྱལ་སྲུངཔ་ཟེར་ཨ་ནི་སྦེ་འགོ་བཙུགས་དགོ་མི་འདི་ར་ཧའིབ་སི་ཊེ་རེ་ཊི་ཇི་ཟེར། སྦྱང་མི་གི་ཚང་བཟུམ་སྦེ་བཟོ་སྟེ་སྦེ་དུས་གཏན་འཇགས་ར་ང་བཅས་ར་རྒྱལ་བློན་འབངས་གསུམ་ཆུ་དང་ཨོམ་བཟུམ་སྦེ་མནོ་བསམ་གཅིག་སྦེ་བཏང་ལཱ་གཅིག་སྦེ་འབད། ག་ར་འུ་སྡུག་སྡུག་འུ་སྡུག་སྡུག་ཟེར་ཨ་ནི་སྦེ་སྡོད་ཚུགས་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་ག་ཅི་ར་མཛད་དགོ་རུང་ཐོགས་ཆགས་མེད་པར་ག་མནོ་མི་འདི་དོན་དག་ལེགས་ཤོམ་སྦེ་འགྲུབ་ཚུགས་ཟེར། So I believe that this is the building block of Bhutan's future. His Majesty thanked the armed forces for their ongoing service, Prime Minister Modi and the government and people of India for their support, which ensured that despite the pandemic, all five training centers were built and could begin training in 2024, and the parents of Bhutan, whose support made Gyalsung the success it is. His Majesty also expressed pride in all the Gyalsups. Her Majesty Queen Mother Tshering Pem Wangchuck graced the ceremony at Gyalsung Academy in Khotokha. Prime Minister Tshering Tobgay and Chief Justice Norbu Tshering attended the parades at Pemathang and Jamtseling, respectively. The ceremony was also attended by Lobos of the Zhung Dratshang, cabinet ministers, armed forces officers, senior government officials and foreign dignitaries. Families and friends of Gyalsups also joined in the celebration of this significant occasion. The passing out parade marks the culmination of rigorous training and represents a significant rite of passage, transforming 1,537 young men and women into Gyalsups. The current cohort includes 44 young Bhutanese from overseas who came to undergo Gyalsung training. With the passing out of this cohort, the total number of Gyalsups now stands at 9,860. Marching off the parade grounds, these young Gyalsups leave their academies with the discipline, clarity, and unwavering loyalty and readiness to serve the Tsawasum. The ceremony marks the realization of the enduring vision of His Majesty the King to nurture generations of capable, resilient, and service-oriented youth dedicated to the security and sovereignty of the nation. Phup Kim for BBS News. Her Majesty the Gyaltsuen graced the consecration ceremony of the Katho Dradul Jangchub Choeten at Katho Yesel Samtenling Monastery in Belandra, Wangdue Phodrang. The ceremony was presided over by His Holiness the Je Khenpo, who led the Kathok monastic body in the sacred rites. Members of the royal family, clergy, and devotees also attended the ceremony. The 30-meter tall Kathok Dradul Jangchub Choeten, situated on a 3.98 acre complex, includes a choekhang, academic block, dasha, kitchens, and teachers' quarters. It houses the Kathok Shedra, where approximately 100 monks are currently pursuing their studies. The consecration of the Choeten and complex was dedicated to the flourishing of the Dharma, the long life and well-being of His Majesty the King and the royal family, the prosperity and harmony of the Bhutanese people, and the successful realization of the Gelephu Mindfulness City project. Sonam Wangdi for BBS News. His Holiness the Je Khenpo consecrated the 21 Tara Thongdrel at the Tara Lhaden Shingkham in Pangri Zampa. His Majesty the Fourth Druk Gyalpo and Her Majesty Queen Mother Sangay Choden Wangchuck graced the consecration ceremony. Her Royal Highness Princess Yupelma Choden Wangchuck also accompanied Their Majesties. The Thongdrel features White Tara as the central image. Revered as an embodiment of healing, longevity, and maternal compassion, White Tara is invoked by devotees to alleviate physical and mental suffering, restore life force energy, and remove obstacles on the path to enlightenment. The Thongdrel was crafted under the command of Her Majesty Queen Mother Sangye Choden Wangchuck. This is the second 21 Tara Thongdrel housed at the temple Tara Lhaden Zhingkham. The first, with Green Tara as the central image, was consecrated in 2015. Tara Lhaden Zhingkham in Pangrizampa was built under the royal patronage of Her Majesty Keyum Sangye Choden Wangchuck and consecrated in 2014. It stands as a sacred Tara Mandala offering for the long life and well-being of His Majesty the King and His Majesty the Fourth Druk Gyalpo. The first of its kind in the country, it is also dedicated to fostering peace and prosperity, promoting the welfare of the Bhutanese people, and averting natural calamities. This is Sonam Wangdi for BBS News. As fuel subsidy expenditure exceeds the allocated budget, the Royal Audit Authority has recommended that the government undertake an immediate fiscal impact assessment. Through its Auditor General's advisory series on fuel price support, the RAA is also calling on the government to make the scheme fairer, more targeted and time-bound. The government is currently incurring a significant fiscal risk in providing subsidy under the National Fuel Price Smoothening Framework. As per the report, the price support to date has cost the government 1.46 billion ngultrum, far exceeding the initial allocation of 1 billion under the Economic Stimulus Program. The spending has also reached around 90% of the 1.6 billion ngultrum threshold set by the cabinet. The RAA cautioned that what was intended as a temporary macroeconomic stabilization measure has evolved into a major fiscal commitment that threatens the country's reserves and reduces fiscal space for other priorities. Besides, the broad-based price support does not sufficiently distinguish between essential and non-essential use. As such, the authority is recommending the government to assess the possible impact of continued support on fiscal deficits, current account balances, reserves, and present options for adjusting the price ceiling, scope of support, or rationalization measures. With the petrol price support withdrawn during the last cycle, the fiscal burden is now mainly driven by diesel consumption. Therefore, the RAA suggests the government to focus on monitoring and rationalizing diesel incentive consumption across high-use sectors such as transport, construction, industry, and agriculture. Rather than removing support entirely, the report recommends a targeted approach that continues subsidies for essential and productive activities while reducing non-essential or high consumption use. The report also stated that the framework may introduce better monitoring of fuel use by sector, vehicle type, category, and consumption patterns to reduce leakage and improve fiscal efficiency. As per the authority's findings, the withdrawal of petrol price support also adversely affected the petrol-driven taxi operators. While their operating costs have increased, fares remain regulated. This, as per the report, has affected income and placed many operators at risk of financial distress. The RAA recommends the government to consider providing appropriate support to them. Currently, there are around 6,000 petrol-driven taxis compared to some 400 diesel-driven taxis in the country. Further, the report recommends strengthening non-fiscal measures such as walk to office, remote work arrangements, improved vehicle pooling, restrictions on official travel, and promotion of public transport. It also calls for the introduction of a robust monitoring system for these non-fiscal measures. Other recommendations include developing a recoupment and exit plan early. The report stated that early development of the plan is important because the current price support is being financed from public resources and has already created significant fiscal exposure. As per the latest announcement, the retail prices are maintained at 109.85 ngultrum per litre for petrol and 100.89 ngultrum per litre for diesel in Thimphu. The Auditor General's Advisory Series is issued under the legal mandate of the Auditor General and the Royal Audit Authority as provided in the Constitution and the Audit Act. These provisions require the authority to audit and report on the economy, efficiency, and effectiveness of public resource utilization. This is Sonam Yuden for BBS News. The revised Rural Life Insurance Scheme was back in the spotlight in the National Assembly. Once again, it was about when the government will make good on its promise to increase the insurance coverage from 30,000 ngultrum to 150,000 ngultrum. According to the finance minister, while the government remains committed, its implementation hinges on a bill still awaiting the National Council's approval. The Khamdang Ramjur MP used the question hour session to hold the government to account on one of its key election promises. ཚེ་སྐྱོབ་ཉེན་བཅོལ་འདི་གྲོང་གསེབ་ཀྱི་སྟོང་ཕྲག་30ཐོབ་སྦེ་འབདཝ་ད་ད་འདི་ནང་ལུ་གཞུང་གི་ཧོངས་ལས་པི་རི་མི་ཡམ་འདི་195འདི་གཞི་བཙུགས་འབད་དེ་གི་ཡོདཔ་ལགས། དེ་ལས་མི་ཉག་རྐྱང་གི་ང་བཅས་ར་གི་ཏེ་ལོ་ལྟར་བཞིན་དུ་དངུལ་ཀྲམ་87འདི་བཏབ་དོ་ཟེར་ཞུ་ནི། དེ་ལས་རོགས་གཞུང་གི་ཧོངས་ལས་ད་སབ་སི་ཌི་ཟེར་ང་བཅས་ར་གིས་སླབ་ཨིན་མས། ཕབ་ཆ་འདི་ཏེ་དངུལ་ཀྲམ་108འདི་ཕབ་ཆ་སྦེ་གནང་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་སྟོང་ཕྲག་30འདི་ཏེ་ད་རེས་གྲོང་གསེབ་ཀྱི་དེ་སྦེ་གནང་སྟེ་གི་འདུག། ད་ད་རེས་མ་དངུལ་འདི་འབོར་ཆེ་ཏོག་ཏོ་དེ་སྦེ་བྱས་སྦེ་འབདཝ་ད་གཅིག་འབུམ་ལྔ་བཅུ་གུ་ཡར་སེང་འབད་ནི་ཨིན་ན། འབད་དེ་འབད་དེ་འབད་བ་ཅིན་ནམ་ལས་ཏེ་གསལ་རི་རི་སྦེ་ལག་ལེན་འཐབ་ནི་གི་ཏེ་དེ་སྦེ་ཨིན་ན། The Rural Life Insurance Scheme has been a cornerstone of Bhutan's social protection system since 1982, covering the death of every family member. It was last revised in 2017. Responding to the question, the finance minister said that the government plans to implement the scheme by next year. He informed the House that around 590 million ngultrum has been allocated for the scheme in the upcoming fiscal year. ཚོགས་ཁང་ཆེན་མོའི་ནང་ལུ་ར་ང་ར་གིས་འདི་ཏེ་ཨ་ནི་ཕའི་ནན་ཤལ་སར་བིསི་ཨེཀཊ་འདི་ཏེ་འབད་ཚུགས་པ་ཅིན་ང་བཅས་ཀྱིས་ཏེ་ཨར་ཇེནཊ་བིལ་ཅིག་སྦེ་བཟོ་གནང་ཟེར་ང་ནཱ་གསོལ་འདེབས་ཕུལ། དེ་འབདཝ་ད་ལུ་ཏེ་ལམ་ལུགས་དང་འཁྲིལ་ཏེ་འགྱོ་མ་བཏུབ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཤ་ང་བཅས་ཀྱི་གནམ་དགུན་གྱི་ནང་ལུ་ང་བཅས་ནཱ་ལས་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལས་ཨ་ནི་འདི་ཆ་འཇོག་གྲུབ། དེ་ལས་ད་ཏེ་གནམ་ད་ལྟོ་གནམ་བྱཱར་གྱི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ཆེན་མོའི་ནང་ལས་རྒྱལ་ཡོངས་ཚོགས་སྡེ་ནང་ལས་ཨ་ནི་ཆ་འཇོག་གྲུབ་སྟེ་གི་སྦེ་ཏེ་ང་བཅས་དངུལ་འབྲེལ་གྱི་ཞབས་ཏོག་གི་བཅའ་ཁྲིམས་འདི་ཏེ་ཐོན་འོང་ཟེར། ཏེ་དེ་ལས་ད་ང་བཅས་ཆ་འཇོག་འབད་ཚར་ཞིནམ་ལས་ཏེ་2021གི་དོན་ལུ་ཨ་ནི་ཚུ་ཏེ་ང་བཅས་ཀྱི་གཞུང་གིས་ཏེ་འབད་ཚུགསཔ་སྦེ་ར་འབད་ནི་གི་ཏེ་ཨ་ནི་སྦེ་ཞུ་ནི་ཨིན་ཞུ་ནི་ལགས། The Financial Services Amendment Bill provides the legal framework needed to restructure the insurance industry, including the terms under which the revised Rural Life Insurance Scheme can operate. While the National Council is yet to pass the bill, the House conducted a comprehensive review of the scheme in June last year. It provided six recommendations, ranging from expanding coverage to gradual and fiscally calibrated approach while increasing the payout. Revising and raising the Rural Life Insurance Scheme fivefold was a bipartisan promise during the election campaign. Both the government and the opposition pledged to fulfill it. Today, the scheme covers over 630,000 members with a total sum assured of around 19 billion ngultrum. This is Sonam Yuden for BBS News. The government plans to roll out the third child incentive program by next month. The Prime Minister announced this during the National Assembly's question and answer session following concerns raised on the country's falling birth rate. The program is one of the government pledges which intends to provide 10,000 ngultrum per month to families for their third and subsequent children until the child attains 3 years. The Kengkhar Weringla MP said Bhutan's birth rate has declined by almost 63% over the past 35 years. In 2025, only about 5,800 babies were born, dropping from 15,580 births in 1990. She said job and income insecurity are discouraging young Bhutanese from starting and raising families. འཚོ་བའི་གནས་ཚད་འདི་ཡར་ཡར་འགྱོ་སྟེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་ཏེ་ཅིག་སྦེ་ར་འདུག། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབད་འབདཝ་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེད་འབདཝ་ད་ལས་ཏེ་གཞོནམ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབད་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་ཤེས་དེ་སྦེ་བསྐྱེད་སྦེ་ཐོནམ་མས་ཟེར་ཞུ་ནི་ལགས། According to the United Nations, Bhutan's fertility rate stands at 1.4, which is below the replacement level of 2.1 needed to maintain a stable population. ད་གཅིག་དང་ཚག་བཞི་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གི་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གི་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་གཅིག་དང་ཚག་བཞི་གིས་ལྷག་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། As one of the measures to address the declining birth rate, the government expects to start with the third child incentive program by June. ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་10000རེ་གཞུང་གི་ཧོངས་ཏོ་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་དྲུག་པ་ནང་ལས་དུས་ཅི་དབྱིན་ཟླ་དྲུག་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། He added that the government is exploring additional measures such as expanding creche facilities and national social protection strategy to address aging population challenges. This is Sangay Chozom for BBS News. That's all we have for you this week. Thank you for joining us. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goenpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 PM. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 AM. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 AM on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 AM onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 PM. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website, www.bbs.bt. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to the English service of BBS News. I'm Sonam Pem. These are the headlines. His Holiness the Je Khenpo to bestow Kati empowerment in Thimphu at Prime Minister's request. And content creators gain skills to monetize digital platforms. And now the details. His Holiness the Je Khenpo will bestow the Kati empowerment in Thimphu from the 15th of next month. The Prime Minister requested the empowerment from His Holiness during the Thimphu Moenlam Chenmo today. According to the Central Monastic Body, the Kati empowerment includes teachings on impermanence, karma, the importance of practicing the Dharma, and other key Buddhist principles. His Holiness also accepted the request to bestow the Kelchok Dorji Phengwa empowerment, a sacred cycle of Vajrayana Buddhist teachings and empowerments. His Holiness the Je Khenpo launched a prayer book for students from classes Pipi to 6 during the Thimphu Moenlam Chenmo today. The Central Monastic Body and the Ministry of Education and Skills Development jointly developed the prayer book to help instill religious values and practices in children from an early age. Schools across the country will introduce the prayer book and incorporate it into students' learning and daily prayer activities. The Thimphu Structure Plan 2023 to 2047 requires developers to conduct detailed geotechnical assessments before undertaking construction in medium and high-risk hazard zones. According to the National Assembly member from Khamdang Ramjar, the requirement places an additional financial burden on ordinary citizens building homes with their lifetime savings. However, the Minister for Infrastructure and Transport said geotechnical assessments are essential to ensure public safety and must be carried out wherever required. During the National Assembly's question hour on Friday, the Khamdang Ramjar MP raised concerns about mandatory geotechnical testing for residential plots in Thimphu. He asked why homeowners must pay nearly 150,000 ngultrum for geotechnical assessments, even for plots that appear flat and stable and have already been approved under existing planning frameworks. ད་ས་འདི་ཐིམ་ཕུག་ལུ་ཉོ་ཚུགས་པར་གསེར་ལས་དཀོན་མས་པ་ལགས། དཀོན་པའི་གི་རྗེས་སུ་ད་ཨ་ནི་བཟུམ་གྱི་ཁྲལ་ཨ་ནི་བཟུམ་གྱི་ཊེཀ་ནི་ཀལ་གྱི་རོགས་སར་ཊི་ཕི་ཀེཊ་གི་དོན་ལས་གཅིག་འབུམ་50་རེ་བཏབ་དགོཔ་སྦེ་འབདཝ་ད་དེ་གིས་ནཱ་བུ་གི་ཧོངས་ལས་ཞིབ་འཚོལ་ཚུ་ག་དེ་སྦེ་མཛད་ཚུགས་ག། སྤྱིར་བཏང་མི་མང་ལུ་ཁེ་ཕན་འདི་ག་དེ་སྦེ་ར་ཡོད་ག་ཟེར་བ་གི་ཏེ་དྲི་བ་སྦེ་ཞུ་དོ། In response, the Infrastructure and Transport Minister said the requirement is part of the Thimphu Structure Plan 2023 to 2047 and the Thimphu City-wide Design Code, which were implemented since 2024. He said the measures aim to promote safer and more resilient urban development in Bhutan's earthquake-prone environment. The minister said plots that appear stable on the surface may still have hidden risks. These include weak soil, uncontrolled fill material, groundwater issues, and settlement risks that are not visible during routine inspections or earlier planning studies. ད་ཅི་འདི་ལོ་རྒྱུས་འདྲཝ་མ་འདྲཝ་སོ་སོ་ཅིག་འདི་ག་ཅི་འདུག་ཟེར་བ་ཅིན་ལགས། ད་རེས་ཨ་ནི་ལམ་ལུགས་འདི་ང་བཅས་ར་གསརཔ་འགོ་བཙུགསཔ་ཅིག་འབད་ནི་འདི་གིས་ལ་ལུ་གིས་རོགས་ཁྱིམ་གྱི་ཇོ་བདག་འདི་ཚུ་གིས་དུས་ཚོད་གནམ་མེད་ས་མེད་འགོརཝ་མས་ཟེར། ཟླཝ་དྲུག་དང་བདུན་འགོརཝ་མས། འདི་གནམ་མེད་ས་མེད་འཕྲོ་བརླག་བཏངམ་མས་ཟེར་ཨ་ནི་བཟུམ་གྱི་ལོ་རྒྱུས་ཡང་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མར་མདོ་ཆེན་ཅིག་ཁར་མར་ལྷན་ཁག་ནང་ལུ་ཁ་སླབ་འབདཝ་ད་ལུ་འདི་ཁོང་གིས་འདི་ད་ལྟོ་ལམ་ལུགས་གསརཔ་འབད་ནི་འདི་གིས་ལགས། ད་ལྟོ་འགོ་བཙུགསཔ་ཅིག་འབད་ནི་འདི་གིས་ག་ར་མགུ་འཐོམ་དོ་བཟུམ་སྦེ། ད་ལ་ལུ་གྲོས་སྟོན་པ་འདི་ཚུ་གིས་ཀོན་སལ་ཊེནཊ་འདི་ཚུ་གིས་ལཱ་མང་ཧེང་ཟེརཝ་ཅིག་གནམ་མེད་ས་མེད་ལེན། དེ་ལས་ལ་ལུ་གིས་གནང་བཞག་མི་གི་ལོ་རྒྱུས་ཡང་འདུག་ལགས། ཏེ་ ཏེ་ངོ་མ་འབད་བ་ཅིན་བདུན་ཕྲག་གཅིག་ནང་ལས་ཕར་བཟོ་བའི་གི་ལོ་རྒྱུས་དེ་སྦེ་ཤེཀ་འདི་ཁོ་ར་གིས་འདི་ང་ལུ་དེ་སྦེ་སླབ་དེས་ཟེར་ཞུ་ནི་ཨིན་ལགས། The minister said earlier planning frameworks generally prohibited construction in high-risk areas. Under the new structure plan, however, some developments may be allowed if site-specific geotechnical investigations show that the risks can be managed through proper mitigation measures. Acknowledging that the additional cost can be significant for homeowners, he said the government is willing to explore ways to balance public safety with affordability. Samten Dolkar, BBS News. Families in Bhutan got their first glimpse inside the country's first international school. EtonHouse Bhutan International School held an experience day in the capital yesterday, inviting parents and children to meet educators and see firsthand how learning will come to life at the school. From nursery through to the final years of high school, over 30 parents and children attended curriculum presentations and engaged directly with teachers to understand how and what their children will learn at the first international school. Young children between 3 and 6 years will follow a student-centered early childhood educational philosophy that encourages children to learn through play, curiosity, and collaboration rather than fixed, rigid timetable. In their primary years, children aged 6 to 11 will follow the international primary curriculum combined with Singapore mathematics with a strong emphasis on inquiry and creativity. Meanwhile, students from 11 to 16 years will study the Cambridge Lower Secondary Curriculum and Cambridge IGCSE, internationally recognized qualification accepted by universities around the world. And for students in their final 2 years of school, aged 16 to 18, the school offers Cambridge International A-Levels, helping young develop in-depth subject knowledge, independent thinking, and critical problem-solving skills. This Experience Day is an opportunity for families to experience the heart of our school, to see the way learners learn, explore, ask questions, and connect with the world around them. Beyond classrooms and facilities of the school, this is what truly defines an EtonHouse international education. Language is at the heart of the curriculum. Dzongkha will be integrated as a core component of learning. English will be taught to build confidence in speaking, reading, and writing. And Mandarin has been included to help students develop linguistic competence and a global mindset from an early age. According to EtonHouse Bhutan, the school aligns with Bhutan's vision to nurture world-class talent while staying grounded in the country's cultural heritage and the principles of gross national happiness. EtonHouse International Education Group brings three decades of global experience to Bhutan. It currently operates across eight countries with 100 campuses, 18,000 students, and 3,700 staffs, including schools in China, Indonesia, Japan, and Malaysia. EtonHouse International School is set to open its doors in Bhutan in August this year alongside Thailand. Kezang Chopel for BBS News. The newly constructed Takti Bridge in Lokchina Gewog is expected to improve connectivity and strengthen livelihoods for residents of Lokchina and neighboring gewogs. With easy access, communities are looking forward to better transport, improved services, and greater economic opportunities. The stream at Takti, which remains relatively small for most of the year, swells during the monsoon, cutting off access for commuters. The situation has long affected local livelihoods, as most residents depend on agriculture and livestock farming. Farmers frequently struggle to transport their produce to markets on time during the rainy season due to the lack of a bridge. That challenge has now been addressed with the construction of a Bailey bridge over the stream, which was inaugurated recently. पहिला चाहिँ एकदमै दुःख थियो। Earlier, it used to be very difficult and challenging for the transportation of goods and during emergencies due to the lack of a bridge here. The river becomes big when it rains. Now, with the construction of a bridge here, people of four gewogs will be benefited. एकदमै बेनिफिट भएको छ ल। यो खोलाले गर्दाखेरि साग। Without a bridge, it was very challenging for us to take farm produce to the market. During monsoon, we could not transport them on time, which affected our income. But now, we are all happy and excited. खुसीमा छौँ। གནམ་མེད་ས་མེད་མི་སེར་ལུ་ཁག་ཆེ་ཏོག་ཏོ་གི་ཟམ་པ་ཨིན་ཟེར་ཞུ་ནི་ཨིན་ལགས། The bridge is very important for us. Without a bridge, accessibility has been a challenge, as this bridge and the road caters to Lokchina, Dungna, Metakha, Geling and Phuentsholing Gewogs. When there was no bridge, there were instances where people even had to sleep in the vehicles. The bridge was constructed at a cost of 24 million ngultrum. It is expected to significantly improve connectivity and ensure the smooth transportation of agricultural produce and livestock, particularly during the monsoon season. For Kinley Dam in Chukha, this is Sangay Chezom for BBS News. In the remote hills of Mongar, over 35 households in Risa village have been struggling for years to get enough clean drinking water. The source lies far, the pipeline fails regularly, and each passing year brings less water than the last. However, the local government has begun constructing reservoirs for each household to address the long-standing shortage. Risa is one of the most remote villages in Saling Gewog, nearly 17 kilometers from the Gewog center. For years, residents here have relied on a water source called Dolapchen, which is over 13 kilometers away. A reservoir collects the water and distributes it within the community. However, residents say the supply does not keep up with the demand. The biggest challenge comes in summer. The pipeline running from Dolapchen to the village passes through dense forest. When the pipe bursts or gets clogged, which happens often, no one can reach it to make repairs. Residents say they have no choice but to collect rainwater to survive. The water source is located at a very long distance. When it gets clogged, we cannot go and fix it. The way to the water source is covered by thick vegetation infested by leeches. They are impenetrable during summer, and only in winter we can go and fix it. I live in Brangsa-Zor. By the time water reaches us, the flow reduces to barely a drop. Currently, there are six households here, and we are the worst affected in the entire village. There isn't enough water to flush the toilet or wash dishes, and the situation becomes especially difficult when we have guests. If the supply from the source, Dolipchen, is consistent, it would solve the issue as the source is large. However, when it gets clogged, we cannot go and fix it. The source is located about 13 kilometers from the settlement. To address this long-standing problem, Saling Gewog is now constructing a dedicated water reservoir for every household in Risa. Each tank holds nearly 7,000 liters. ལོ་ལྟར་བཞིན་དུ་ད་ཆུ་གི་ད་འཐུང་ཆུ་གི་མ་དངུལ་འདི་ད་བཏང་དང་བཏང་བཞིན་པ་ཡོད་ཟེར་ཞུ་དོ། From the Gewog grant, we regularly allocate a budget for drinking water supply as sources dry up every year due to climate variation. This year, through the Gewog Tshogde, we decided to address the water shortage. We are working closely with the residents. The Gewog is providing construction materials such as cement and iron rods, while the community will contribute gravel, sand, and labor. ཉོ་སྟེ་གིས་ད་ལཱ་མཉམ་རུབ་སྦེ་འབད་དེ་ཡོད་ཟེར་ཞུ་ནི། Similar projects are also underway in Chidang B and Kalapang villages. In total, the Gewog is investing more than 1 million ngultrum to bring reliable water to 70 households across all the three villages. Construction of the reservoirs began earlier this year and is expected to be completed within this financial year. For Namgyal Wangchuck in Mongar, Kezang Chophel, BBS News. Content creation is opening new doors for young Bhutanese. From TikTok videos to YouTube channels, more young people are building careers online. But turning passion into income is not always easy. Limited monetization opportunities remain a challenge. A recent training program in Phuentsholing helped creators bridge that gap. At just 23, Sangay Wangchuk, better known online as AKA Changze, has built a following on TikTok and YouTube. He is known for his witty humor and his ability to turn everyday moments into something that makes people laugh. Good morning to you all, respected sir. But Sangay's journey was not straightforward. He left school after class 5. But amid life's journey, his interest in entertaining people never faded. What started as a genuine passion for making others laugh gradually turned into a profession. Today, he earns his livelihood through content creation, bringing humor and joy to audiences across digital platforms. དཔེ་ཆ་ཅིག་ལེགས་ཤོམ་ཅིག་མ་བལྟ་བའི་སྒང་ལས་སྨོ་ལགས། I have not studied much, but I believe we can achieve a lot. There was a time when I thought I could spend my life in the village driving a pickup truck. Today, I create content on TikTok and YouTube. If you pursue your interest, hobby, and dream with dedication, you can achieve anything. I've always loved singing and creating content. Above all, making people laugh gives me immense happiness. ད་མི་འདི་ཚུ་དགའ་བཅུག་པའི་སེམས་དགའ་བ་ལགས། Sangay is not alone. Many young Bhutanese are now pursuing content creation as a full-time profession. However, creators say the industry comes with its own challenges, particularly limited monetization opportunities. To help address this, content creators recently attended a 5-day training on live streaming and digital content creation. ཕརསཊ་ར་ལགས་ང་བཅས་ཀོན་ཊེནཊ་མོ་ནི་ཊའི་ཟེ་ཤཱན་ཟེར་ཞུཝ་མེན་ན་སྨོ་ལགས། Many of us did not know much about content monetization on digital platforms such as TikTok, Facebook, and YouTube. The workshop taught us how creators can earn from their content. We also learned about audience engagement, interactions, content analysis, and strategies to improve the reach and impact of our content. ཚུ་གི་ད་ནོ་ལེཇ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི། རང་གིས་བི་ཌིའོ་བཟོཝ་ད་ལུ་ནམ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན། We learned a lot from the training. We now understand how to upload videos effectively, the best times to post, how to identify and reach our target audience, and the ways content creators can earn through their work. There are many limitations in our country, and one of the biggest challenges for us has been monetization. The training helped us better understand how to address that challenge. ཏེ་ཨ་ནི་དཀའ་ངལ་འདི་ནཱ་འོང་སྦེ་སེལ་ཚུགས་ཅི། The Copyright and Creative Industry Promotion Division supported the training. According to the division, initiatives like this are part of the government's economic stimulus program to strengthen and promote Bhutan's creative industries. གལ་ཆེ་ཤོས་ཅིག་ད་ནི་ན་གཞོན་ལུ་དམིགས་ཏེ་སྦེ་ད་ང་བཅས་ར་ཡུ་ཊུབ་ཕེསི་བུཀ་དེ་ལས་འདི་ཚུ། One of the main objectives of the workshop is to teach content creators how to monetize their content on digital platforms such as Facebook, Instagram, YouTube, and TikTok. The participants also learned strategies to identify, target, and engage their audiences more effectively. Overall, the workshop is aimed at upskilling young people and helping them make better use of digital platforms for creative and economic opportunities. ཆེ་ཤོས་ཅིག་ན་གཞོན་འདི་ཚུ་ལུ་ཏེ་ད་འདི་བཟུམ་གྱི་རིག་རྩལ་འདི་ཚུ་བྱིན་ཐབས་ལུ་དམིགས་ཏེ་སྦེ་ཨིན་མས་ཟེར་ཞུ་ནི། With the right support and skills, digital platforms can be more than just entertainment. For Bhutan's young content creators, they are becoming a way of earning a living. སུ་ཇཱ་པ་ཏི་ཨེབ་ཅི་ཨེ་མ་ཨེ་ཟེ་ག་ཐོབ་ལགས། ནཱ་བྱོན་བྱོན་ལགས། ཨེ་ཁོ་ག་ཅི་ཡོད་ཅི་ན་ཨ་ག་ཅི་འོང་ནི་དེ་ཀྲིང་ཀྲུང་ནཱ་གསར་ཅིག་སོང་སྡོད་ནུག་ཟེར། ཝའི་ཀྲིང་ཀྲུང་ཡ། For Kilidem in Phuentsholing, this is Samten Dolkar, BBS News. A reminder of our main stories. His Holiness the Je Khenpo to bestow Kati empowerment in Thimphu at Prime Minister's request. And content creators gain skills to monetize digital platforms. In the weather forecast, tomorrow will be mostly cloudy across the country, with light rainfall likely in a few places during the evening and night hours. On Tuesday and Wednesday, mostly cloudy to cloudy weather with light rain is expected across the country, with the isolated moderate rainfall likely in a few places. Thunderstorms accompanied by light wind gusts are also likely in isolated places during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goenpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dorjezangmo@bbs.bt. For further details, please contact the HR division at 322-600 during office hours. Detailed terms of reference are available on our website www.bbs.bt. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. His Majesty the King graces passing out parade ceremony at Gyalpozhing Gyalsung Academy. Her Majesty the Gyaltsuen graces consecration ceremony of Jangchub Choeten in Belandra. And His Holiness the Je Khenpo consecrates 21 Tara Thongdrel at Tara Lhaden Zhingkham in Parizampa. Now the details. His Majesty the King graced the passing out parade ceremony of the Gyalsung Training 2026 batch, Cohort 1 at Gyalsung Academy, Gyalpozhing, Mongar. His Majesty addressed Gyalsups across all four academies, Pemathang, Khotokha and Jamtsoling from Gyalpozhing. ད་ང་བཅས་ར་གི་རྒྱལ་ཁབ་ཀྱི་དུས་རབས་21དང་22ཀྱི་ཕྱག་ལཱ་འདི་འགོ་བཙུགས་པའི་སྒང་ཨིན་ལགས། ད་རེས་ཀྱི་ཕྱག་ལཱ་འདི་མ་འོངས་པ་གི་གཞི་འགྱམ་འདི་ཏེ་དོ་རུང་ར་ཐེབས་ཅིག་ར་སྒྲིང་སྒྲིང་བཟོ་གནང་དོ་ཟེར། ཏེ་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དེས་ལགས། གྲུབ་འབྲས་དོ་རུང་ཅིག་ག་ཅི་མཇལཝ་མས་ཟེར་བ་ཅིན་བདེ་སྲུངཔ་དང་རྒྱལ་སྲུངཔ་ཚུ་ནཱ་ལས་སྦྱོང་བརྡར་མཐར་འཁྱོལ་སྦེ་འབདཝ་ད་ལུ་ཏེ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་བི་ཌིའོ་རྣམ་པ་སྣ་ཚོགས་ང་བཅས་ག་ར་གིས་མཐོང་ས་ཨིན་ལགས། ཁྱིམ་ནང་ལུ་ལོགཔ་ད་ཕམ་སྤུན་ཆ་ག་ར་མིག་ཏོ་ནང་ལས་མིག་ཆུ་འཛག། ཁྱིམ་གྱི་སྒོ་ཁ་ལས་ར་ཨ་པ་དང་ཨའི་གིས་དར་འབག་འབག་ཆ་རེ་མཆོདཔ་རེ་ཕུལ། དེ་མཆོད་བཤམ་ནང་ལུ་ཞུགས་བཀལ། སྨོན་ལམ་བཏབ། ག་ར་གིས་ལགཔ་ཐལ་ལྕག་བརྡུང་། དེ་ཀེག་ཅིག་འབག་འོང་། བུཚ་དང་བུམོ་ཚུ་གིས་རང་གི་ཨཔ་དང་ཨའི་མཇལཝ་ད་ལུ་དུས་ཅི་ལས་ར་ཏི་སོ་ཟེར་ས་ལམ་ཕུལཝ་མས་ལགས། I mean, it brings tears of joy when I see this online. A sense of accomplishment, deep satisfaction. ཏེ་ཨ་ནི་མཇལཝ་ད་ལུ་རྟགས་མཚན་འདི་ཕ་མ་གིས་རང་གི་ཨ་ལུ་བུ་ཚུ་གི་ཁྱེད་རྣམས་ལུ་བལྟ་སྟེ་ངལ་རངས་པའི་གི་ཚུལ་ཨིན་ལགས། ཨ་ལུ་བུ་ཚུ་ཚུ་གིས་ད་ལྟོ་ཕོཝ་རྒྱགས་པའི་སྒང་ཨིན་པས། རང་གི་ཕ་མ་ལུ་བཀའ་དྲིན་བསམ་ཤེས་གུས་ཞབས་ཅིག་ལེགས་ཤོམ་སྦེ་ཕུལ། ཏི་སོ་ཟེར་མི་འདི་ད་ད་ལས་ཕར་འགོ་བཟུང་རང་གི་དྲིན་ཅན་གྱི་ཕ་མ་ལུ་ ཕྱག་ཕྱིད་ཅིག་ལེགས་ཤོམ་སྦེ་ཞུ་གེ་ཟེར་གྱི་ཏེ་ཚུལ་ཨིན་ཟེར། ད་ཨ་ནི་བཟུམ་སྦེ་མཇལཝ་ད་ལུ་ཏེ་འབྲུག་རྟེན་འབྲེལ་གྱི་རྒྱལ་ཁབ་ཟེར་ལཱ་ག་ཅི་ར་འབད་རུང་ཕུན་སུམ་ཚོགས་ཏོག་ཏོ་སྦེ་རྟགས་མཚན་ལེགས་ཤོམ་སྦེ་སྟོན། རྟེན་འབྲེལ་ལེགས་ཤོམ་སྦེ་རྩིས་ད་པ་ཅིན་ག་ཅི་ར་མཛད་རུང་བྱ་བ་ལམ་འགྲོ་ལེགས་ཤོམ་སྦེ་འགྱོ་འོང་ལགས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་སྒྲིང་སྒྲིང་བཟོ་དགོ་པ་ཅིན་དང་པ་ར་མི་སེར་ར་སྒྲིང་སྒྲིང་དགོ་ལགས། དེ་ལམ་ལུགས་སྲོལ་འདི་བདག་འཛིན་འཐབ་དགོ་ལགས། མཇུག་མཐའ་མཇུག་ལུ་དཔལ་འབྱོར་འདི་ཁག་ཆེ་ལགས། So in other words, for our collective future, it's imperative that we have very strong people, because at the end of the day, no matter how you define our future, it will be done so through our own people. So that is one of the reasons why, moving forward, we are going to do everything to prepare our young boys and girls. And then the second thing is our culture. And this extends beyond dharmic culture or the unique Bhutanese culture. It's a culture of harmony, a culture of fealty, culture that supports service, sacrifice, culture that makes people loyal and dependable, hardworking, culture that makes people more compassionate. ཏེ་ཨ་ནི་བཟུམ་གྱི་ཡིད་བཞིན་གྱི་ནོར་བུ་ཟེར་ང་བཅས་ར་མ་པ་ལས་ར་ནཱ་འབྲུག་རྒྱལ་ཁབ་ནང་སྔོན་གོང་ལས་ར་འདུག་ཟེར། ཏེ་ཨ་ནི་བདག་འཛིན་ལེགས་ཤོམ་སྦེ་འཐབ་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་མཇུག་མཐའ་མཇུག་ལུ་འདི་དཔལ་འབྱོར་ཟེར་མི་འདི་ཨི་ཀོ་ནོ་མི་ཨིན་པས་ལགས། So that's where I've repeatedly mentioned that by introducing national service, after a couple of years, we're expecting 13,000 cadets passing out each year. So let's do the math. In two decades, we will have 260,000. By then, I believe we'll have more than 100,000 Desuups. If you combine the two, we're expecting around 360,000 soldiers, so to speak. And at that moment, yet again I ask, are we preparing for war? Do we believe that there are going to be a lot of calamities, apocalyptic challenges, things that should concern us today? And as such, we are making adequate preparations. I don't think so, sir. We're too small a country. I don't see 360,000 soldiers taking up arms, sir. But what I do see is what has been defined as the hive strategy, sir. ད་ང་བཅས་རའི་འབྲུག་རྒྱལ་ཁབ་འདི་མི་རློབས་ཉུང་ར་ཉུང་། རྒྱལ་ཁབ་རི་ལྡེབས་ཆགས་ཀོབ་ཚུགས་ཆུང་ཀུ་ལ་ཁ་ཅིག་ལས་བརྒལ་མེད། ད་ད་ལས་ཕར་འགོ་བཟུང་སྟེ་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་བདེ་སྲུངཔ་དཔལ་སྲུངཔ་རྒྱལ་སྲུངཔ་ཟེར་ཨ་ནི་སྦེ་འགོ་བཙུགས་དགོ་མི་འདི་ར་ཧའིབ་སི་ཊ་རེ་ཊི་ཇི་ཟེར། སྦྱང་མི་གི་ཚང་བཟུམ་སྦེ་བཟོ་སྟེ་སྦེ། དུས་གཏན་འཇགས་ར་ང་བཅས་ར་རྒྱལ་བློན་འབངས་གསུམ་ཆུ་དང་ཨོམ་བཟུམ་སྦེ། མནོ་བསམ་གཅིག་སྦེ་བཏང་ལཱ་གཅིག་སྦེ་འབད། ག་ར་འུ་དུ་དུ་འུ་དུ་དུ་ཟེར། ཨ་ནི་སྦེ་སྡོད་ཚུགས་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་ག་ཅི་ར་མཛད་དགོ་རུང་ཐོགས་ཆགས་མེད་པར་ག་མནོ་མི་འདི་དོན་དག་ལེགས་ཤོམ་སྦེ་འགྲུབ་ཚུགས་ཟེར། So I believe that this is the building block of Bhutan's future. His Majesty thanked the armed forces for their ongoing service, Prime Minister Modi and the government and people of India for their support, which ensured that despite the pandemic, all five training centers were built and could begin training in 2024, and the parents of Bhutan, whose support made Gyalsung the success it is. His Majesty also expressed pride in all the Gyalsups. Her Majesty Queen Mother Tshering Pem Wangchuck graced the ceremony at Gyalsung Academy in Khotokha. Prime Minister Tshering Tobgay and Chief Justice Norbu Tshering attended the parades at Pemathang and Jamtsoling respectively. The ceremony was also attended by leaders of the Zhung Dratshang, cabinet ministers, armed forces officers, senior government officials and foreign dignitaries. Families and friends of Gyalsups also joined in the celebration of this significant occasion. The passing out parade marks the culmination of rigorous training and represents a significant rite of passage, transforming 1,537 young men and women into Gyalsups. The current cohort includes 44 young Bhutanese from overseas who came to undergo Gyalsung training. With the passing out of this cohort, the total number of Gyalsups now stands at 9,860. Marching off the parade grounds, these young Gyalsups leave their academies with the discipline, clarity, and unwavering loyalty and readiness to serve the Tsawa Sum. The ceremony marks the realization of the enduring vision of His Majesty the King to nurture generations of capable, resilient, and service-oriented youth dedicated to the security and sovereignty of the nation. Phupkhe for BBS News. Her Majesty the Gyaltsuen graced the consecration ceremony of the Katho Dradul Jangchub Choeten at Katho Yesel Samteling Monastery in Belandra, Wangdue Phodrang. The ceremony was presided over by His Holiness the Je Khenpo, who led the Kathok monastic body in the sacred rites. Members of the royal family, clergy, and devotees also attended the ceremony. The 30-meter tall Kathok Dradul Jangchub Choeten, situated on a 3.98 acre complex, includes a Choekhang, academic block, Dasha, kitchens, and teachers' quarters. It houses the Kathok Shedra, where approximately 100 monks are currently pursuing their studies. The consecration of the Choeten and complex was dedicated to the flourishing of the Dharma, the long life and well-being of His Majesty the King and the royal family, the prosperity and harmony of the Bhutanese people, and the successful realization of the Gelephu Mindfulness City project. Sonam Wangdi for BBS News. His Holiness the Je Khenpo consecrated the 21 Tara Thondrel at the Tara Lhaden Shingkham in Pangri Zampa. His Majesty the Fourth Druk Gyalpo and Her Majesty Queen Mother Sangay Choden Wangchuck graced the consecration ceremony. Her Royal Highness Princess Euphelma Choden Wangchuck also accompanied Their Majesties. The Thongdrel features White Tara as the central image. Revered as an embodiment of healing, longevity, and maternal compassion, White Tara is invoked by devotees to alleviate physical and mental suffering, restore life force energy, and remove obstacles on the path to enlightenment. The Thongdrel was crafted under the command of Her Majesty Queen Mother Sangye Choden Wangchuck. This is the second 21 Tara Thongdrel housed at the temple, Tara Lhaden Zhingkham. The first, with Green Tara as the central image, was consecrated in 2015. Tara Lhaden Zhingkham in Pangri Zampa was built under the royal patronage of Her Majesty Keyum Sangye Choden Wangchuck and consecrated in 2014. It stands as a sacred Tara Mandala offering for the long life and well-being of His Majesty the King and His Majesty the Fourth Druk Gyalpo. The first of its kind in the country, it is also dedicated to fostering peace and prosperity, promoting the welfare of the Bhutanese people, and averting natural calamities. This is Sonam Wangdi for BBS News. As fuel subsidy expenditure exceeds the allocated budget, the Royal Audit Authority has recommended that the government undertake an immediate fiscal impact assessment. Through its Auditor General's advisory series on fuel price support, the RAA is also calling on the government to make the scheme fairer, more targeted and time-bound. The government is currently incurring a significant fiscal risk in providing subsidy under the National Fuel Price Smoothening Framework. As per the report, the price support to date has cost the government 1.46 billion ngultrum, far exceeding the initial allocation of 1 billion under the Economic Stimulus Program. The spending has also reached around 90% of the 1.6 billion ngultrum threshold set by the cabinet. The RAA cautioned that what was intended as a temporary macroeconomic stabilization measure has evolved into a major fiscal commitment that threatens the country's reserves and reduces fiscal space for other priorities. Besides, the broad-based price support does not sufficiently distinguish between essential and non-essential use. As such, the authority is recommending the government to assess the possible impact of continued support on fiscal deficits, current account balances, reserves, and present options for adjusting the price ceiling, scope of support, or rationalization measures. With the petrol price support withdrawn during the last cycle, the fiscal burden is now mainly driven by diesel consumption. Therefore, the RAA suggests the government to focus on monitoring and rationalizing diesel incentive consumption across high-use sectors such as transport, construction, industry, and agriculture. Rather than removing support entirely, the report recommends a targeted approach that continues subsidies for essential and productive activities while reducing non-essential or high consumption use. The report also stated that the framework may introduce better monitoring of fuel use by sector, vehicle type, category, and consumption patterns to reduce leakage and improve fiscal efficiency. As per the authority's findings, the withdrawal of petrol price support also adversely affected the petrol-driven taxi operators. While their operating costs have increased, fares remain regulated. This, as per the report, has affected income and placed many operators at risk of financial distress. The RAA recommends the government to consider providing appropriate support to them. Currently, there are around 6,000 petrol-driven taxis compared to some 400 diesel-driven taxis in the country. Further, the report recommends strengthening non-fiscal measures such as walk to office, remote work arrangements, improved vehicle pooling, restrictions on official travel, and promotion of public transport. It also calls for the introduction of a robust monitoring system for these non-fiscal measures. Other recommendations include developing a recoupment and exit plan early. The report stated that early development of the plan is important because the current price support is being financed from public resources and has already created significant fiscal exposure. As per the latest announcement, the retail prices are maintained at 109.85 ngultrum per litre for petrol and 100.89 ngultrum per litre for diesel in Thimphu. The Auditor General's Advisory Series is issued under the legal mandate of the Auditor General and the Royal Audit Authority as provided in the Constitution and the Audit Act. These provisions require the authority to audit and report on the economy, efficiency, and effectiveness of public resource utilization. This is Sonam Yuden for BBS News. The revised Rural Life Insurance Scheme was back in the spotlight in the National Assembly. Once again, it was about when the government will make good on its promise to increase the insurance coverage from 30,000 ngultrum to 150,000 ngultrum. According to the finance minister, while the government remains committed, its implementation hinges on a bill still awaiting the National Council's approval. The Khamdang Ramjur MP used the question hour session to hold the government to account on one of its key election promises. ཚེ་སྐྱོབ་ཉེན་བཅོལ་འདི་གྲོང་གསེབ་ཀྱི་30000ཐོབ་སྦེ་འབདཝ་ད་ད་འདི་ནང་ལུ་གཞུང་གི་ཧོངས་ལས་པི་རི་མི་ཡམ་འདི་195འདི་གཞི་བཙུགས་འབད་དེ་གི་ཡོདཔ་ལགས། དེ་ལས་མི་ཉག་ཆང་གི་ང་བཅས་ར་གི་ཏེ་ལོ་ལྟར་བཞིན་དུ་དངུལ་ཀྲམ་87འདི་བཏབ་དོ་ཟེར་ཞུ་ནི། དེ་ལས་རོགས་གཞུང་གི་ཧོངས་ལས་ད་སབ་སི་ཌི་ཟེར་ང་བཅས་ར་གིས་སླབ་ཨིན་མས། ཕབ་ཆ་འདི་ཏེ་དངུལ་ཀྲམ་108འདི་ཕབ་ཆ་སྦེ་གནང་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་30000འདི་ཏེ་ད་རེས་གྲོང་གསེབ་ཀྱི་དེ་སྦེ་གནང་སྟེ་གི་འདུག། ད་ད་རེས་མ་དངུལ་འདི་འབོར་ཆེ་ཏོག་ཏོ་དེ་སྦེ་བྱས་སྦེ་འབདཝ་ད་150གུ་ཡར་སེང་འབད་ནི་ཨིན་ན། འབད་དེ་འབད་དེ་འབད་བ་ཅིན་ནམ་ལས་ཏེ་གསལ་རི་རི་སྦེ་ལག་ལེན་འཐབ་ནི་གི་ཏེ་དེ་སྦེ་ཨིན་ན། The Rural Life Insurance Scheme has been a cornerstone of Bhutan's social protection system since 1982, covering the death of every family member. It was last revised in 2017. Responding to the question, the finance minister said that the government plans to implement the scheme by next year. He informed the House that around 590 million ngultrum has been allocated for the scheme in the upcoming fiscal year. ཚོགས་ཁང་ཆེན་མོའི་ནང་ལུ་ར་ང་ར་གིས་འདི་ཏེ་ཨ་ནི་ཕའི་ནན་ཤལ་སར་བིསི་ཨེཀཊ་འདི་ཏེ་འབད་ཚུགས་པ་ཅིན་ང་བཅས་ཀྱིས་ཏེ་ཨར་ཇེནཊ་བིལ་ཅིག་སྦེ་བཟོ་གནང་ཟེར་ང་ནཱ་གསོལ་འདེབས་ཕུལ། དེ་འབདཝ་ད་ལུ་ཏེ་ལམ་ལུགས་དང་འཁྲིལ་ཏེ་འགྱོ་མ་བཏུབ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཤ་ང་བཅས་ཀྱི་གནམ་དགུན་གྱི་ནང་ལུ་ང་བཅས་ནཱ་ལས་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལས་ཨ་ནི་འདི་ཆ་འཇོག་གྲུབ། དེ་ལས་ད་ཏེ་གནམ་ད་ལྟོ་གནམ་བྱཱར་གྱི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ཆེན་མོའི་ནང་ལས་རྒྱལ་ཡོངས་ཚོགས་སྡེ་ནང་ལས་ཨ་ནི་ཆ་འཇོག་གྲུབ་སྟེ་གི་སྦེ་ཏེ་ང་བཅས་དངུལ་འབྲེལ་གྱི་ཞབས་ཏོག་གི་བཅའ་ཁྲིམས་འདི་ཏེ་ཐོན་འོང་ཟེར། ཏེ་དེ་ལས་ད་ང་བཅས་ཆ་འཇོག་འབད་ཚར་ཞིནམ་ལས་ཏེ་2021གི་དོན་ལུ་ཨ་ནི་ཚུ་ཏེ་ང་བཅས་ཀྱི་གཞུང་གིས་ཏེ་འབད་ཚུགསཔ་སྦེ་ར་འབད་ནི་གི་ཏེ་ཨ་ནི་སྦེ་ཞུ་ནི་ཨིན་ཞུ་ནི་ལགས། The Financial Services Amendment Bill provides the legal framework needed to restructure the insurance industry, including the terms under which the revised Rural Life Insurance Scheme can operate. While the National Council is yet to pass the bill, the House conducted a comprehensive review of the scheme in June last year. It provided six recommendations, ranging from expanding coverage to gradual and fiscally calibrated approach while increasing the payout. Revising and raising the Rural Life Insurance Scheme fivefold was a bipartisan promise during the election campaign. Both the government and the opposition pledged to fulfill it. Today, the scheme covers over 630,000 members with a total sum assured of around 19 billion ngultrum. This is Sonam Yuden for BBS News. The government plans to roll out the third child incentive program by next month. The Prime Minister announced this during the National Assembly's question and answer session following concerns raised on the country's falling birth rate. The program is one of the government pledges which intends to provide 10,000 ngultrum per month to families for their third and subsequent children until the child attains 3 years. The Kengkhar Weringla MP said Bhutan's birth rate has declined by almost 63% over the past 35 years. In 2025, only about 5,800 babies were born, dropping from 15,580 births in 1990. She said job and income insecurity are discouraging young Bhutanese from starting and raising families. འཚོ་བའི་གི་གནས་ཚད་འདི་ཡར་ཡར་འགྱོ་སྟེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་ཏེ་ཅིག་སྦེ་ར་འདུག། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབད་འབདཝ་ད་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེད་འབདཝ་ད་ལས་ཏེ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབད་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་གཞིག་དེ་སྦེ་བསྐྱེད་སྦེ་ཐོནམ་མས་ཟེར་ཞུ་ནི་ལགས། According to the United Nations, Bhutan's fertility rate stands at 1.4, which is below the replacement level of 2.1 needed to maintain a stable population. ད་གཅིག་དང་ཚག་བཞི་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གིས་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གིས་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་གཅིག་དང་ཚག་བཞི་གིས་ལྷགཔ་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། As one of the measures to address the declining birth rate, the government expects to start with the third child incentive program by June. ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་སྟོང་ཕྲག་10་རེ་གཞུང་གི་ཧོངས་ཏོ་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་6་ནང་ལས་དུས་ཅི་དབྱིན་ཟླ་6་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། He added that the government is exploring additional measures such as expanding creche facilities and national social protection strategy to address aging population challenges. This is Sangay Chozom for BBS News. That's all we have for you this week. Thank you for joining us. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goenpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. གིས་སྟོང་སྟེ། དེ་ཉིད་དེ་ཡི་རང་བཞིན་ནི། རྣ་བ་དང་སྣ་དང་ལྕེ་དང་ལུས་དང་ཡིད་ཀྱི་རྣམ། དེ་ཡི་རང་བཞིན་ནི། མིག་སྟོང་པ་ཡོངས་སུ་ཤེས་ནས་གཟུགས་རྣམས་ལ་རྣམ་པར་མི་འཇུག་སྟེ། ཕྱིར་ཉེ་བར་འཇུག་སྟེ། རྣ་བ་སྟོང་པ་ཡོངས་སུ་ཤེས་ནས་རོ་རྣམས་ལ་མི་འཇུག་སྟེ། དེ་ཕྱིར་ཉེ་བར་འཇུག་སྟེ། སྣ་སྟོང་པ་ཡོངས་སུ་ཤེས་ནས་དྲི་རྣམས་ལ་མི་འཇུག་སྟེ། ཕྱིར་ཉེ་བར་འཇུག་ལྕེ་སྟོང་པ་ཡོངས་སུ་ཤེས་ནས་རོ་རྣམས་ལ་མི་འཇུག་སྟེ། ཕྱིར་ཉེ་བར་འཇུག་སྟེ། རྣ་བ་སྟོང་པ་ཡོངས་སུ་ཤེས་ནས་ལུས་རྣམས་ལ་མི་འཇུག་སྟེ། ཕྱིར་ཉེ་བར་འཇུག་ཡིད་སྟོང་པར་མཐོང་ནས་ཡོངས་སུ་ཆོས་རྣམས་ལ་མི་འཇུག་སྟེ། ཕྱིར་ཉེ་བར་འཇུག་ཉེ་བ་དང་ཉེ་བར་འཇུག་མ་མཆིས་པས། དེ་དག་གི་འོག་ཏུ་ཞུགས་པ་ཡོངས་སུ་སེམས་ཉིད་ལྟར་དེ་བཞིན་དུ་ཤེས་པར་འགྱུར་གང་ཞིག་རིགས་ཀྱི་རང་བཞིན་འོད་གསལ་བའི་ཕྱིར། བྱང་ཆུབ་རང་བཞིན་འོད་གསལ་བའི་ཕྱིར། རང་བཞིན་འོད་གསལ་བའི་ཕྱིར། རང་བཞིན་གང་ཡིན་པ་དེ་ཀུན་ནས་ཉོན་མོངས་པ་མེད་པ་ནམ་མཁའ་དང་མཚུངས་པ་ནམ་མཁའི་རང་བཞིན་ནམ་མཁའ་དང་མཚུངས་པ་ནམ་མཁའ་དང་མཚུངས་པ་དང་འོད་གསལ་བ་ཉིད་དུ་ཤེས་པར་འགྱུར་གང་ནམ་མཁའི་རང་བཞིན་འོད་གསལ་བའི་ཕྱིར། རང་བཞིན་འོད་གསལ་བ་དེ་ཡོངས་སུ་ཤེས་པར་འགྱུར་བ་ཉིད་དུ་ཤེས་པར་འགྱུར་གང་ཞིག་རིགས་ཀྱི་རང་བཞིན་འོད་གསལ་བའི་ཕྱིར། རང་བཞིན་འོད་གསལ་བའི་ཕྱིར། སྙམ་དུ་སེམས་ཅན་རྣམས་ལ་དེ་བཞིན་གཤེགས་པའི་ཐུགས་རྗེ་ཆེན་པོ་འཇུག་གོ། རིགས་ཀྱི་བུ། བྱང་ཆུབ་ནི་མཚན་མ་མེད་པ་དང་དམིགས་པ་མེད་པའོ། དེ་ལ་མཚན་མ་མེད་པ་ནི་གང་དམིགས་པ་མེད་པ་ནི་གང་དམིགས་པ་མེད་པ་ནི་གང་གསུང་གི་བྱང་ཆུབ་མེད་པ་ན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 ི་རྣམ་པར་ཤེས་པ་མེད་པ་ནི་བྱང་ཆུབ་མེད་པ་ནི་བྱང་ཆུབ་མེད་པ་ནི་རྣམ་པར་ཤེས་པ་དམིགས་སུ་མེད་པ་བྱང་ཆུབ་མེད་པ་རོ་མྱང་དུ་མེད་པ་ནི་དམིགས་པ་མེད་པ་ལུས་ཀྱི་རྣམ་པར་ཤེས་པ་དམིགས་སུ་མེད་པ་མཚན་མ་མེད་པ་རེག་པར་བྱ་བ་མེད་པ་ནི་དམིགས་པ་མེད་པ་ཡིད་ཀྱི་རྣམ་པར་ཤེས་པ་དམིགས་སུ་མེད་པ་མཚན་མ་མེད་པ་ཆོས་ཡང་དག་པར་ཤེས་པ་མེད་པ་ནི་དམིགས་པ་མེད་པ། དེ་ལྟར་མཚན་མ་མེད་པ་དང་དམིགས་པ་མེད་པ་ནི་འཕགས་པ་རྣམས་ཀྱི་སྤྱོད་ཡུལ་ལ་འཕགས་པ་རྣམས་ཀྱི་སྤྱོད་ཡུལ་གང་ཞེ་ན། གང་ཁམས་གསུམ་པའི་སྤྱོད་ཡུལ་མ་ཡིན་པ་དེ་ནི་འཕགས་པ་རྣམས་ཀྱི་སྤྱོད་ཡུལ། དེ་ལྟར་གང་སྤྱོད་ཡུལ་མ་ཡིན་པ་དེ་འཕགས་པ་རྣམས་ཀྱི་སྤྱོད་ཡུལ་ལ་འཕགས་པའི་སྤྱོད་ཡུལ་ལ་དེ་བཞིན་གཤེགས་པ་སོ་སོའི་སྐྱེ་བོ་རྣམས་ཀྱི་གོང་དུ་མ་ཕྱིན་པ་དེ་གོང་དུ་ཕྱིན་པ་ཐམས་ཅད་པ་དེ་བཞིན་གཤེགས་པ་སོ་སོའི་སྐྱེ་བོ་བྱང་ཆུབ་ནི་འདས་པ་མ་ཡིན་མ་འོངས་པ་ད་ལྟར་བྱུང་བ་མ་ཡིན་གང་ཞིག་ཞེ་ན། གང་འདས་པ་ལ་སེམས་མི་འཇུག་པ་དང་མ་འོངས་པ་ལ་རྣམ་པར་ཤེས་པ་མི་འཇུག་པ་དང་ད་ལྟར་བྱུང་བ་ལ་ཡིད་མི་འཇུག་པ་དང་སེམས་དང་ཡིད་དང་རྣམ་པར་ཤེས་པ་ནི་འདས་པ་ལ་ཐོབ་པ་ནི་མ་འོངས་པ་ལ་མི་འཇུག་པ་དང་དུས་གསུམ་མཉམ་པ་ཉིད་དང་འཁོར་གསུམ་ཡོངས་སུ་མ་ཉམས་ཤིང་གོང་དུ་མ་ཕྱིན་པ་དེ་གོང་དུ་ཕྱིན་པ་དེ་བཞིན་གཤེགས་པ་ཐུགས་རྗེ་ཆེན་པོ་འཇུག་པ་དེ་བཞིན་གཤེགས་པ་ལུས་མེད་པ་རྣམས་ཡིན། གང་མིག་གི་རྣམ་པར་ཤེས་པ་རྣམ་པར་ཤེས་པར་བྱ་བ་མ་ཡིན། རྣ་བ་དང་སྣ་དང་ལྕེ་དང་ལུས་དང་ཡིད་ཀྱི་རྣམ་པར་ཤེས་པ་རྣམ་པར་ཤེས་པར་བྱ་བ་མ་ཡིན། འདུས་མ་བྱས་ཤེས་པ་གང་ལ་སྐྱེ་བ་མ་ཡིན་པ་དེ་མ་ཡིན། དེ་སོགས་འདུས་མ་བྱས་དེ་ལ་འདུས་མ་བྱས་དེ་ལ་འདུས་བྱས་འདུས་མ་བྱས་དེ་ལ་འདུས་མ་བྱས་དེ་ལ་འདུས་མ་བྱས་གང་ཡིན་པ་དེ་ཉིད་ཉེས་པའི་དོན་ལས་མ་འདུས་མ་བྱས་པ་ཡིན་པ་སོགས་ཀྱི་འདུས་མ་བྱས་པ་དེ་ལ་འདུས་མ་བྱས་པ་དེ་ལ་དེ་བཞིན་གཤེགས་པ་དེ་བཞིན་གཤེགས་པ་རིགས་ཀྱི་བུ་བྱང་ཆུབ་སེམས་དཔའ་དེ་བཞིན་དབྱེར་མེད་པ་ནི་དེ་ལ་གནས་གནས་གང་དབྱེར་མེད་པ་ནི་གང་ཡེ་ཤེས་ཉིད་གནས་གནས་མེད་པ་དབྱེར་མེད་པ་ཆོས་ཀྱི་དབྱིངས་ནི་གང་ཡིན་པ་དེ་ཡང་དག་པའི་དབྱེར་མེད་དབྱེར་མེད་པ་དང་ལྡན་པ་དང་ནི། གནས་སུ་ཡོད་མེད་པ་དབྱེར་མེད་པ་སྟོང་པ་ཉིད་གནས་པ་ཡིན་སོགས་ཆོས་མེད་པ་རིག་པ་ཉིད་པ་དང་མེད་གནས་སུ་རྣམ་པར་རྟོག་པ་མེད་པ་ནི་དབྱེར་མེད་པ་དམན་པ་མེད་པ་གནས་སུ་མེད་ལ་འདུས་པ་དབྱེར་མེད་པ་དེ་ཉིད་པ་སེམས་ཅན་ངོ་བོ་ཉིད་མེད་ཅིང་དབྱེར་མེད་པ་རྣམ་པར་གནས་སུ་ཡིན་པ་དབྱེར་མེད་ཡོད་པའི་ངོ་བོ་དབྱེར་མེད་པ་དེ་ཉིད་གནས་སུ་གྱུར་པ་དབྱེར་མེད་པ་བྱང་ཆུབ་གནས་སུ་ཉེ་བར་གྱུར་པ་ནི་དབྱེར་མེད་པ་མྱ་ངན་ལས་འདས་པ་གནས་སུ་ངེས་པར་གྲུབ་པ་དབྱེར་མེད་པའོ། དེ་ལྟར་དབྱེར་མེད་པ་དང་གནས་པ་ཙམ་གྱིས་དེ་དག་གོང་དུ།